ཐུགས་རྗེ་ཆེན་པོས་རྩོད་ལྡན་སྙིགས་མའི་ཞིང་། གསུམ་ནི་སྨོན་ལམ་ཆེན་པོ་500་དང་། པད་དཀར་དང་ང་མཚན་ལྡན་ཆོས་མིག་ཏུ། སྟོན་པ་ཐུགས་རྗེ་ཅན་ལ་ཕྱག་འཚལ་ལོ། ཡ་ལགས་སོ། ད་མདོ་མཛངས་བླུན་ནང་ལས་ད་རེས་ཀྱི་འདི་ནང་ལུ་ལེའུ་བརྒྱད་པ་གསེར་དབྱིག་གི་ལེའུ་ཟེར་མི་འདི་ཞུ་ནི། ད་དེ་ཡང་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་མཉན་ཡོད་ནང་ལུ་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་ཏེ་དགེ་སློང་གི་དགེ་འདུན་113་དང་གཅིག་ཁར་བཞུགས་ཅི་ཟེར་ཨིན་པས། ད་113་ཟེར་བ་ཅིན་དགེ་སློང་1250་ཨིན་པས། ཨ་ནེམ་ཅིག་དང་གཅིག་ཁར་ལུ་བཞུགས་པའི་སྐབས་ལུ་ད་ཨ་ནི་གྲོང་ཁྱེར་ནང་ལུ་ཁྱིམ་བདག་ཅིག་གི་ཨམ་སྲུ་ལུ་ཏེ་ཨ་ལུ་ཅིག་སྐྱེས་ཡི་ཟེར་མས། ཨ་ནི་ཨ་ལུ་འདི་སྐྱེཝ་ད་ལུ་ཨ་ལུ་འདི་གི་མིང་འདི་ཡང་གསེར་གྱི་དབྱིག་ཟེར་བཏགས་ཅི་ཟེར་ཨིན་པས། ཏེ་ཨ་ལུ་འདི་གནམ་མེད་ས་མེད་ངོ་རིས་འཇའ་ཆི་ཆི། ཏེ་འཇིག་རྟེན་ནང་ལུ་འགྲན་ཟླ་མེདཔ། ཏེ་ཨ་ལུ་འདི་སྐྱེས་ཡི་ག་ལས་ལགཔ་གཉིས་འདི་མཛོ་རྐྱངམ་འདི་སྦེ་ཨིན་པས་ཟེར་མས། ཏེ་ཨ་ལུ་གཉིས་མཛོ་རྐྱངམ་འདི་སྦེ་སྐྱེཝ་ད་ལུ་ཨ་ནི་ཨ་ལུ་གཉིས་ཀྱི་ཨའི་དང་ཨ་པ་ཧ་ལས་ཏེ་སྦེ་ད་མཛོ་རྐྱངམ་སྐྱེ་མི་འདི་ད་བཀྲ་མ་ཤིས་པའི་གི་རྟགས་མཚན་ཅིག་འོང་པས་ཟེར་མནོ་སྟེ་སྦེ་ཨ་ནི་ཨ་ལུ་འདི་གི་ཏེ་ལགཔ་མཛོ་རྐྱངམ་ཡོད་མི་གཉིས་འདི་ཕར་ཁ་ཕྱེ་སྟེ་སྦེ་བལྟཝ་ད་ལུ་ཨ་ནི་ཨ་ལུ་འདི་གི་ལག་པའི་པར་སྦུག་ལུ་གསེར་གྱི་དོང་ཙེ་ཟེར་གསེར་གྱི་ཏི་རུ་རེ་བཤེད་འདུག་ཟེར་མས། འདི་གིས་སྦེ་ཨའི་དང་ཨ་པ་གཉིས་གནམ་མེད་ས་མེད་དགའ་ར་སྟེ་ཟེར་ཨ་ནི་ཁོ་གི་ལག་པའི་ལགཔ་གཡས་དང་གཡོན་གྱི་པར་སྦུག་ལུ་ཡོད་པའི་གི་གསེར་གྱི་ཏི་རུ་འདི་ཚུ་ལེན་ཚརཝ་ད་ལུ་དོ་རུང་ད་ཨ་ནི་ལག་པའི་པར་སྦུག་ལུ་གསེར་གྱི་ཏི་རུ་ཅིག་ཁོ་ར་རང་བཞིན་གྱིས་བྱུང་ཡི་ཟེར་མས། དོ་རུང་འདི་ཚུ་ལེན། ཏེ་ཨ་ནི་སྦེ་ཨའི་དང་ཨ་པ་གཉིས་ཆ་ཨ་ལུ་འདི་གི་ལག་པའི་པར་སྦུག་ལུ་གསེར་གྱི་ཏི་རུ་ལེན་ཡི་ན་བཟུང་ནི་མེད་པར་ཁོ་ལག་པའི་པར་སྦུག་ལུ་ཏེ་གསེར་གྱི་ཏེ་ཏི་རུ་ཨ་རྟག་ཁ་ལུ་ག་ཨིནམ་སྦེ་བྱུང་སྟེ་དེ་སྦེ་ཏེ་ཡུདཔ་ཅིག་ཁ་ལས་ཨའི་དང་ཨ་པ་གཉིས་ཀྱིས་ནོར་བཞག་སའི་གི་བང་མཛོད་དེ་ད་ཨ་ནི་ཨ་ལུ་འདི་གི་ལག་པའི་པར་སྦུག་ལས་ཐོན་མི་གི་གསེར་གྱི་ཏི་རུ་གིས་གང་སྟེ་ཡི་ཟེར་མས། ཨ་ནི་ཨའི་དང་ཨ་པ་དེ་གི་བང་མཛོད་དེ་གང་སྟེ་འབད་ས་ཅིག་རུང་དོ་རུང་ཁོ་ལག་པའི་པར་སྦུག་ལས་ཏེ་གསེར་གྱི་ཏི་རུ་བྱུང་ནི་འདི་རྫོགས་ནི་མིན་འདུག་ཟེར་མས། ཏེ་ཨ་ནི་ཨ་ལུ་འདི་གནམ་མེད་ས་མེད་བསོད་ནམས་ཀྱི་སྟོབས་ཅན་ཨ་ནི་བཟུམ་ཅིག་བྱུང་བྱུངམ་ཨིན་པས། ཏེ་དེ་ལས་ཨ་ལུ་འདི་སྦོམ་འགྱོ་འབད་ཞིནམ་ལས་ཏེ་ཨའི་དང་ཨ་པ་ལུ་ང་དགེ་སློང་འཛུལ་ནི་རབ་ཏུ་བྱུང་ནི་ཨིན་ཟེར་སླབ་ད་ལུ་ཏེ་ཨའི་དང་ཨ་པ་ཆ་དེ་ཏེ་བཏུབ་ཟེར་ཆ་ར་གིས་ཏེ་མནོ་བསམ་བཏང་དོ་བཟུམ་སྦེ་འབད་ད་ཟེར་གནང་བ་བྱིན་ཡི་ཟེར་མས། དེ་ལས་ཨ་ནི་ཨ་ལུ་འདི་གི་མིང་འདི་གསེར་དབྱིག་ཟེར་སླབ་མས། ཁོ་ལག་པའི་པར་སྦུག་ལས་གསེར་ཐོན་ཨ་ནི་འབད་ནི་འདི་གིས་ཨ་ནི་ཨ་ལུ་གསེར་དབྱིག་གིས་ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་སོང་སྟེ་སྦེ་སངས་རྒྱས་བཅོམ་ལྡན་འདས་ལུ་ཕྱག་ཕུལ་སྦེ་སངས་རྒྱས་ལུ་དེ་སྦེ་ཞུ་ཡི་ཟེར་མས། བཅོམ་ལྡན་འདས་ང་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ཏེ་ང་རབ་ཏུ་བྱུང་ཆོགཔ་ཅིག་དགེ་སློང་འབད་ཆོགཔ་ཅིག་བཀའ་དྲིན་བསྐྱང་གནང་ཟེར་སངས་རྒྱས་ལུ་ཨ་ནི་སྦེ་ཞུཝ་ད་ལུ་ཏེ་སངས་རྒྱས་གནམ་མེད་ས་མེད་ཐུགས་མཉེས་ཏེ་སྦེ་ཁྱེའུ་གསེར་དབྱིག་ཟེར་གསུངས་ཏེ་སྦེ་ཏེ་ཁྱོད་རབ་ཏུ་བྱུང་ད་ཟེར་ཏེ་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་སངས་རྒྱས་ཀྱིས་ཏེ་དགེ་སློང་འབད་ཆོག་པའི་རབ་ཏུ་བྱུང་ཆོག་པའི་གནང་བ་གནང་ཞིནམ་ལས་ཨ་ནི་ཁྱེའུ་གསེར་དབྱིག་གིས་ཏེ་སྐྲ་དང་ཁ་འདི་ཚུ་ཁ་ཡི་གི་སྤུ་རྒྱཝ་འདི་ཚུ་ག་ར་ཕར་བཏོག་སྦེ་གཟུགས་ཁ་ལུ་ཁྱིམ་པའི་གི་གོ་ལ་འདི་ཕར་སྤང་། དེ་ལས་སངས་རྒྱས་ཀྱི་ན་བཟའ་ཆོས་གོས་རྣམ་གསུམ་འདི་ཚུ་གྱོན་སྦེ་ཏེ་དགེ་སློང་སྦེ་འབད་ཡི་ཟེར་མས། ཕྱིས་སུ་ལུ་ཏེ་དེ་ལས་ད་ལོ་20་ལང་སྟེ་སྦེ་ད་ང་བཅས་དགེ་སློང་བསྙེན་རྫོགས་ཟེར་མི་གི་སྡོམ་པ་ཞུ་དགོ་པ་ཅིན་ལོ་20་ལང་དགོ་པས། ལོ་20་མ་ལང་པ་ཅིན་ཨ་ནི་བསྙེན་རྫོགས་ཀྱི་སྡོམ་པ་ཞུ་མི་ཆོག་པས། དེ་འབད་ནི་འདི་གིས་ཕྱིས་སུ་ལུ་ཨ་ལུ་འདི་ཨ་ནི་ཁྱེའུ་གསེར་དབྱིག་འདི་ལོ་གྲངས་ཚང་ལོ་20་ལང་སྦེ་ཏེ་བསྙེན་རྫོགས་ཀྱི་སྡོམ་པ་ཞུ་རན་ཏེ་སྦེ་ཏེ་དགེ་འདུན་ལུ་ཏེ་དེ་ལས་གསོལཝ་བཏབ་སྟེ་སྦེ་ང་ལུ་བསྙེན་རྫོགས་ཀྱི་སྡོམ་པ་གནང་གནང་ཟེར་ཏེ་གསོལཝ་བཏབ། དེ་ལས་ཡང་བསྙེན་རྫོགས་ཀྱི་སྡོམ་པ་གནང་མི་དགེ་སློང་འདི་ཚུ་ལུ་རིམ་པ་བཞིན་དུ་ཕྱག་འཚལ་ཏེ་སྦེ་འབདཝ་ད་ལུ་ཏེ་ཨ་ནི་ཨ་ལུ་འདི་གི་ལགཔ་གཉིས་མར་ས་ཁ་ལུ་རེག་ས་ལུ་ཏེ་གསེར་གྱི་ཏི་རུ་རེ་བྱུང་ཡི་ཟེར་མས་དོ་རུང་། དེ་ལས་ཨ་ནི་ཨ་ལུ་འདི་གིས་བསྙེན་རྫོགས་ཀྱི་སྡོམ་པ་གནང་མི་དགེ་སློང་10་དེ་ཅིག་གུ་ཨ་ནི་ག་ར་ལུ་རིམ་པ་བཞིན་དུ་ཕྱག་འཚལཝ་ད་ལུ་ཨ་ནི་ཕྱག་འཚལ་སའི་གི་ས་གོ་དེ་ནང་ལུ་གསེར་གྱི་ཏི་རུ་རེ་གསེར་གྱི་ཏི་རུ་རེ་ཨ་ནི་སྦེ་བྱུང་ཡི་ཟེར་མས། ཏེ་ཁོ་བསྙེན་རྫོགས་ཀྱི་སྡོམ་པ་ཞུ་སྦེ་འབད་ཚར་ཞིནམ་ལས་ཏེ་བརྩོན་འགྲུས་ཀྱིས་དེ་སྦེ་སྒོམ་ད་ལུ་ཏེ་དེ་ལས་ད་ཉོན་མོངས་པ་ཕར་སྤངས་ཏེ་སྦེ་དགྲ་བཅོམ་པའི་གི་གོ་འཕང་ཐོབ་ཅི་ཟེར་མས། ཏེ་དེ་ལས་འཕགས་པ་ཀུན་དགའ་བོ་ཨ་ནི་ཨ་ལུ་ཁྱེའུ་གསེར་དབྱིག་གི་གནས་སྟངས་ལུ་བལྟ་སྟེ་སྦེ་ཧ་ལས་ཏེ་སྦེ་ཏེ་སངས་རྒྱས་ལུ་དེ་སྦེ་ཞུ་ནུག། སངས་རྒྱས་བཅོམ་ལྡན་འདས་ཨ་ནི་དགེ་སློང་གསེར་དབྱིག་འདི་ཧེ་མ་འབད་བ་ཅིན་ཁྱེའུ་གསེར་དབྱིག་ཟེར་དོ་ཨ་ལུ་འབད་སྡོད་པའི་སྐབས་ད་དགེ་སློང་འཛུལ་ཚར་ཞིནམ་ལས་དགེ་སློང་གསེར་དབྱིག་ཟེར་མི་ཁོ་གི་མཚན་འདི། ཨ་ནི་དགེ་སློང་གསེར་དབྱིག་འདི་ཧེ་མ་ཏེ་དེ་ལས་བསོད་ནམས་དགེ་བ་ག་བཟུམ་ཅིག་སྒྲུབ་ལས་བརྟེན་ཏེ་སྦེ་ད་རེས་ཁོ་ ཏེ་དེ་ལས་སྐྱེས་ཚརཝ་ཅིག་ཏེ་ཁོ་གི་ལག་པའི་པར་སྦུག་ལས་གསེར་གྱི་ཏི་རུ་མ་ཆད་པར་ཐོན་མི་འདི་གི་རྒྱུ་རྐྱེན་ག་ཅི་ཨིན་ན་ཨ་ནི་གསུངས་གནང་ཟེར་སངས་རྒྱས་ལུ་ཨ་ནི་སྦེ་ཞུ་ནུག། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ནུག། ད་ཁྱོད་ཀྱིས་ཉན་ཏེ་སྦེ་སེམས་ཕམ་བཞག་སྨ་རེ་ཟེར། ཏེ་ཁོ་ཚེ་རབས་སྔོན་མ་ལུ་བསོད་ནམས་ག་བཟུམ་ཅིག་བསགས་བསགསཔ་ཨིན་ན་ཨ་ནི་གི་སྐོར་ལས་ང་གིས་ཁྱོད་ལུ་གསུང་གེ་ཟེར་ཨ་ནི་སྦེ་བཀའ་གནང་སྟེ་སྦེ་འབདཝ་ད་ཏེ་ཀུན་དགའ་བོ་གིས་ཏེ་སངས་རྒྱས་ཀྱིས་གསུང་དོ་བཟུམ་སྦེ་ར་ང་བཅས་ཉན་ནི་གི་དང་འདོད་ཡོད་ཟེར་སངས་རྒྱས་ལུ་དེ་སྦེ་ཞུ་ནུག། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ད་ཨ་ནི་དགེ་སློང་གསེར་འོད་ཀྱིས་ཚེ་རབས་སྔོན་མ་བསོད་ནམས་ཀྱི་ལཱ་ག་ཅི་བཟུམ་ཅིག་བསགསཔ་ལས་བརྟེན་ཏེ་སྦེ་ད་རེས་ཏེ་ཁོ་གི་ལག་པའི་པར་སྦུག་ལས་རང་བཞིན་གྱིས་ཏེ་གསེར་གྱི་དོང་ཙེ་གསེར་གྱི་ཏི་རུ་ཐོན་ཏེ་སྦེ་འོངམ་ཨིན་ན་ཨ་ནི་གི་ཏེ་རྒྱུ་རྐྱེན་གྱི་སྐོར་ལས་དེ་སྦེ་གསུངས་གནང་ནུག། བསྐལ་པ་91་དེ་ཅིག་གི་ཧེ་མ་ལུ་ཏེ་སངས་རྒྱས་གསེར་ཐུབ་ཟེར་མི་འདི་འཇིག་རྟེན་ཁམས་ནང་ལུ་བྱོན་ཡི་ཟེར་གསུངས་ནུག། ད་སངས་རྒྱས་གསེར་ཐུབ་ཟེར་མི་འདི་ད་ལྟོ་བསྐལ་བཟང་གི་དུས་ཚོད་འདི་ནང་ལུ་སངས་རྒྱས་1001་བྱོན་ནི་འབདཝ་ད་ལུ་སངས་རྒྱས་དང་པོམ་འདི་འཁོར་བ་འཇིག། གཉིས་པམ་འདི་གསེར་ཐུབ། གསུམ་པ་འདི་འོད་སྲུང་། བཞི་པ་འདི་ཏེ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འབད་དོ། ཨ་ནི་འབདཝ་ད་བསྐལ་བཟང་གི་སངས་རྒྱས་གཉིས་པ་འདི་ཨིན་པས་གསེར་ཐུབ། ཨ་ནི་བསྐལ་བཟང་གི་སངས་རྒྱས་གཉིས་པ་གསེར་ཐུབ་འཇིག་རྟེན་གྱི་ཁམས་ནང་ལུ་བྱོན་པའི་སྐབས་ལུ་ཏེ་སངས་རྒྱས་གསེར་ཐུབ་ཀྱིས་དམ་པའི་ཆོས་ཀྱི་སྒོ་ལས་སྦེ་ཏེ་སེམས་ཅན་གྱི་དོན་མཛད་མི་འདི་ལོ་རྒྱུས་སླབ་དགོ། ལོ་རྒྱུས་སླབ་མི་ཚར་ཟེར་གསུངས་ནུག། ད་ཨ་ནི་སངས་རྒྱས་གསེར་ཐུབ་འཇིག་རྟེན་ནང་ལུ་བྱོན་ཏེ་སྦེ་སེམས་ཅན་གྱི་དོན་མཛད་དེ་སྦེ་བཞུགས་པའི་གི་སྐབས་ཅིག་ནང་ལུ་ད་སངས་རྒྱས་གསེར་ཐུབ་དགེ་འདུན་དང་བཅས་པ་སྦེ་ཏེ་མར་གྲོང་ནང་ལུ་བྱོནམ་ད་ལུ་ཨ་ནི་གྲོང་ཁྱེར་འདི་ནང་ལུ་གཡུས་འདི་ནང་ལུ་ཁྱིམ་བདག་ཏེ་གནམ་མེད་ས་མེད་རིགས་མཐོ་དྲགས་ཏེ་རྒྱུ་ནོར་ལོངས་སྤྱོད་དཔལ་འབྱོར་གནམ་མེད་ས་མེད་ཕྱུག་དྲགས་འབད་མི་གི་འབྱོར་ལྡན་ཅིག་གིས་ཏེ་བཞེས་སྒོ་འདྲ་མི་འདྲ་ཅིག་གི་གྲ་སྒྲིག་སྦེ་བཞེས་སྒོ་འདྲ་མི་འདྲ་ཅིག་བཤམས་ཏེ་སྦེ་ད་སངས་རྒྱས་གསེར་ཐུབ་དང་ཏེ་དེ་ལས་ཉེ་གནས་འཕགས་པའི་དགེ་འདུན་ག་ར་ཨ་ནི་ཁྱིམ་བདག་ཕྱུགཔོ་འདི་གི་ཁྱིམ་ནང་ལུ་སྤྱན་འདྲེན་ཏེ་སྦེ་ཏེ་ཉིནམ་གི་བསོད་སྙོམས་གུང་ཚིགས་འདི་ཚུ་ཕུལ་ཡི་ཟེར། ཨ་ནི་ཁྱིམ་བདག་འབྱོར་ལྡན་འདི་གིས་སངས་རྒྱས་འཁོར་དང་བཅས་པ་ལུ་ཏེ་བསོད་སྙོམས་ཀྱི་མཆོད་པ་ཕུལ་བའི་སྐབས་འདི་ནང་ལུ་མི་སྤྱང་ཀ་ག་ནི་མེད་མི་ཅིག་ཡོདཔ་ཨིན་ཟེར། ཨ་ནི་མི་སྤྱང་ཀ་ག་ནི་མེད་མི་འདི་ཏེ་དུས་རྒྱུན་དུ་ཏེ་ཡར་རི་ཁ་ལུ་ཤིང་འཐུ་སྟེ་སྦེ་ཨ་ནི་ཤིང་འཐུ་ཤིང་གཞན་ལུ་བཙོང་ད་ཨ་ནི་སྦེ་ཁོ་གི་ཏེ་འཚོ་བ་འདི་ཨ་ནི་ཤིང་འཐུ་ཤིང་བཙོང་སྦེ་ད་ཨ་ནི་ལུ་བརྟེན་ཏེ་སྦེ་སྡོད་མི་གི་མི་སྤྱང་ཀ་ཅིག་ཡོདཔ་མས། ཨ་ནི་མི་སྤྱང་ཀ་ཤིང་འཐུ་སྟེ་སྦེ་བཙོང་སྡོད་མི་འདི་གིས་ཏེ་དེ་ལས་ད་ཤིང་བཙོང་པའི་གི་རིན་ཏེ་ཏི་རུ་གསེར་གྱི་ཏི་རུ་གཉིས་འབད་མི་ཅིག་ཐོབ་སྟེ་སྦེ་ཨ་ནི་མི་དབུལ་པོ་ག་ནི་མེད་མི་ཤིང་འཐུ་བཙོང་སྡོད་མི་འདི་གིས་ཏེ་སངས་རྒྱས་དགེ་འདུན་དང་བཅས་པ་རྒྱལ་པོའི་གི་ཕོ་བྲང་ནང་ལུ་སྤྱན་འདྲེན་ཏེ་སྦེ་རྒྱལ་པོའི་ཕོ་བྲང་ནང་ལུ་བྱོན་ས་མཐོང་སྟེ་སྦེ་འདི་གིས་ཨ་ནི་མི་དབུལ་པོ་ག་ནི་མེད་མི་འདི་ཏེ་གནམ་མེད་ས་མེད་སེམས་ཁ་ལུ་དད་པ་དང་དགའ་བ་ཚད་མེད་པ་སྐྱེས་ཏེ་སྦེ་ཏེ་ཁོ་ལུ་ཡོད་རུང་མེད་རུང་ཏེ་གསེར་གྱི་ཏི་རུ་ཕུད་རྡོག་གཉིས་པོ་འདི་མ་གཏོགས་མིན་འདུག། ཏེ་ཁོ་གིས་མི་ཚེ་གཅིག་ཤིང་འཐུ་བཙོང་འབད་བའི་གི་བསགས་བསགས་པའི་གི་རྒྱུ་ནོར་བཟུམ་ཏེ་ཨ་ནི་གསེར་གྱི་དོང་ཙེ་གཉིས་འདི་ཨིན་པས། གསེར་གྱི་ཏི་རུ་གཉིས་འདི་ཨིན་པས། ཏེ་ཨ་ནི་ལུ་ཆགས་པ་དང་ཞེན་པ་མེད་པར་སངས་རྒྱས་ལུ་དད་པའི་གི་སེམས་དཔག་ཏུ་མེད་ཤུགས་ཆེ་དྲགས་ཅིག་གི་སྒོ་ལས་སྦེ་ད་ཨ་ནི་གསེར་གྱི་དོང་ཙེ་གཉིས་འདི་སངས་རྒྱས་དང་དགེ་འདུན་ལུ་ཏེ་དད་པའི་སེམས་ཀྱི་སྒོ་ལས་སྦེ་ཕུལ་ཕུལཝ་ཨིན་ཟེར་མས། ཨ་ནི་མི་སྤྱང་ཀ་ག་ནི་མེད་མི་ཤིང་འཐུ་བཙོང་སྡོད་མི་འདི་གིས་གསེར་གྱི་ཏི་རུ་གཉིས་འདི་སངས་རྒྱས་དགེ་འདུན་དང་བཅས་པ་ལུ་ཕུལ་བའི་སྐབས་འདི་ནང་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཐུགས་ཀྱི་བརྩེ་བ་ཨ་ནི་མི་སྤྱང་ཀ་འདི་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ཏེ་གསེར་གྱི་ཏི་རུ་གཉིས་བཞེས་ཅི་ཟེར་མས། ཏེ་ཨ་ནི་ད་མི་སྤྱང་ཀ་ཤིང་བཙོང་སྡོད་མི་ག་ནི་མེད་མི་སངས་རྒྱས་དགེ་འདུན་དང་བཅས་པ་ལུ་ཏེ་དད་པའི་གི་སེམས་སྐྱེས་ཏེ་སྦེ་གསེར་གྱི་ཏི་རུ་ཕུལ་མི་གི་མི་འདི་ཏེ་ད་ལྟོ་སངས་རྒྱས་ཤཱཀྱ་ཐུབ་པའི་གི་སྐབས་ལུ་ཨ་ནི་ཨ་ལུ་ཏེ་ཁྱེའུ་གསེར་གྱི་དོང་ཙེ་ཟེར་ཨ་ལུ་སྐྱེཝ་ཅིག་ལག་པ་ལུ་ཏེ་གསེར་གྱི་ཏི་རུ་ཁོ་ར་རང་བཞིན་གྱིས་སྦེ་བྱུང་སྟེ་སྦེ་འབད་མི་ཨ་ལུ་འདི་གིས་ཏེ་སྐྱེ་བ་ལེན་ལེནམ་མས། ཏེ་དེ་ལས་ད་ཨ་ནི་གི་སྐོར་ལས་གསུངས་ཚར་བའི་ཤུལ་ལས་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཁོ་རའི་ཕྱག་ཞུ་མི་ཀུན་དགའ་བོ་ལུ་དེ་སྦེ་གསུངས་ནུག། ཨ་ནི་ཧེ་མ་སངས་རྒྱས་གསེར་ཐུབ་འཇིག་རྟེན་གྱི་ཁམས་ནང་བྱོན་པའི་སྐབས་ལུ་མི་དབུལ་པོ་ཏེ་ག་ནི་མེད་མི་ཏེ་ད་ཤིང་འཐུ་བཙོང་སྦེ་འབད་ཞིནམ་ལས་གསེར་གྱི་ཏི་རུ་གཉིས་ཐོབ་སྟེ་སྦེ་ཏེ་སངས་རྒྱས་དགེ་འདུན་དང་བཅས་པ་ལུ་ཕུལཝ་ལས་བརྟེན་ཏེ་སྦེ་ཨ་ནི་མི་སྤྱང་ཀ་འདི་གིས་ཏེ་དེ་ལས་ཁོ་བསྐལ་པ་91་ཚུན་ཚོད་ཀྱི་རིང་ལུ་ཏེ་ལག་པ་ལུ་དུས་རྒྱུན་དུ་ཨ་ནི་སྔོན་སངས་རྒྱས་དགེ་འདུན་དང་བཅས་པ་ལུ་དད་པའི་སེམས་ཀྱི་སྒོ་ལས་སྦེ་གསེར་གྱི་ཏི་རུ་གཉིས་ཁོ་ར་ལུ་ཡོད་རུང་མེད་རུང་གསེར་གྱི་ཏི་རུ་གཉིས་མ་གཏོགས་མིན་འདུག། ཨ་ནི་ཕུལ་བའི་གི་བསོད་ནམས་འདི་ལུ་བརྟེན་ཏེ་སྦེ་ཏེ་ཁོ་ག་ཏེ་སྐྱེས་ཏེ་སྦེ་ཟེར་ཅི་རུང་ཏེ་ཁོ་དཀའཝ་སྤྱད་མ་དགོ་པར་ཁོ་ར་གི་བསོད་ནམས་ཀྱི་སྟོབས་ལས་ཁོ་རའི་ལག་པ་ལུ་གསེར་གྱི་ཏི་རུ་བྱུང་སྟེ་སྦེ་ཨ་ནི་སྦེ་འབད་ཡི་ཟེར། ཏེ་ཨ་ནི་སྦེ་གསེར་གྱི་ཏི་རུ་བྱུང་ཞིནམ་ལས་ཨ་ནི་ཨ་ལུ་འདི་ རྒྱུ་ནོར་ལོངས་སྤྱོད་གསེར་དངུལ་གཡུ་བྱུ་རུ་དེ་ལས་བཟའ་ནི་འཐུང་ནི་འདི་ཚུ་རྫོགས་ནི་མེདཔ་ད་ཨ་ནི་སྦེ་བྱུང་ཡི་ཟེར་ད་ཨ་ནི་སྦེ་གསུངས་ནུག། ད་ཨ་ནི་སྔོན་སངས་རྒྱས་འོད་སྲུང་གསེར་ཐུབ་མས། སྔོན་སངས་རྒྱས་གསེར་ཐུབ་ཀྱི་སྐབས་ཀྱི་མི་དབུལ་པོ་མི་སྤྱང་ཀ་ཤིང་འཐུ་སྟེ་སྦེ་བཙོང་སྡོད་མི་སངས་རྒྱས་གསེར་ཐུབ་དགེ་འདུན་དང་བཅས་པ་ལུ་དད་པའི་སེམས་བསྐྱེད་དེ་སྦེ་ད་ཨ་ནི་གསེར་གྱི་ཏི་རུ་ཕུལ་མི་འདི་ཏེ་ ད་ལྟོ་ག་སྨོ་ཟེར་བ་ཅིན་ཨ་ནི་ཁྱེའུ་གསལ་ཡི་ཟེར་ཏེ་མ་དགེ་སློང་ཟེར་ཏེ་སྦེ་འབད་བའི་སྐབས་ལུ་དགེ་སློང་གསལ་ཡི་ཟེར་སླབ་མི་ཨ་ནི་འདི་ཨིན་ཟེར། ཏེ་སྔོན་མ་ཁོ་གིས་སངས་རྒྱས་གསེར་ཐུབ་དང་དགེ་འདུན་ལུ་དད་པའི་སེམས་བསྐྱེད་དེ་སྦེ་ཏེ་ཁོ་ལུ་ཡོད་རུང་མེད་རུང་གསེར་གྱི་ཏི་རུ་གཉིས་མ་གཏོགས་མིན་འདུག། ཏེ་ཨ་ནི་དད་པའི་སེམས་ཀྱི་སྒོ་ལས་སྦེ་ཕུལ་ནི་འདི་གིས་ཁོ་ག་ཏེ་སྐྱེས་ཏེ་འབད་ས་ཅི་རུང་ཨ་ནི་བསྐལ་པ་91ཚུན་ཚོད་ཀྱི་རིང་ལུ་སངས་རྒྱས་གསེར་ཐུབ་དགེ་འདུན་དང་བཅས་པ་ལུ་གསེར་གྱི་ཏི་རུ་ཕུལ་བའི་གི་བསོད་ནམས་འདི་ལུ་བརྟེན་ཏེ་སྦེ་ཁོ་ག་ཏེ་སྐྱེས་ཏེ་འབད་ས་ཅི་རུང་ལག་པ་ལུ་ཏེ་ཁྱི་གུ་སྟེར་མ་དགོ་པར་རང་བཞིན་གྱིས་གསེར་གྱི་ཏི་རུ་འདི་ཚུ་བྱུང་། ག་ཏེ་སྐྱེས་ཏེ་འབད་ས་ཅི་རུང་བཟའ་ནི་འཐུང་ནི་རྫོགས་ནི་མེད། ཏེ་གསེར་དངུལ་གཡུ་བྱུ་རུ་ལ་སོགས་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་ཏེ་རྫོགས་ནི་མེདཔ་སྦེ་བྱུང་ཡི་ཟེར་ཨ་ནི་སྦེ་གསུངས་ནུག། ཏེ་སངས་རྒྱས་ཀྱིས་ཀུན་དགའ་བོ་ལུ་ཨ་ནི་དགེ་སློང་གསལ་ཡི་གི་ཁོ་སྐྱེ་བའི་སྒོ་ལས་ལག་པ་ལུ་གསེར་གྱི་ཏི་རུ་བྱུང་སྟེ་སྦེ་འབད་མི་གི་རྒྱུ་རྐྱེན་ག་ཅི་ཨིན་ན་ཨ་ནིའི་སྐོར་ལས་གསལ་ཏོག་ཏོ་སྦེ་ཏེ་ཚེ་རབས་སྔོན་མ་གི་ལོ་རྒྱུས་འདི་ཚུ་གསུངས་གནང་སྦེ་འབད་ཚརཝ་ད་ལུ་དོ་རུང་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཀུན་དགའ་བོ་ལུ་དེ་སྦེ་གསུངས་ནུག། ད་དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་སེམས་ཅན་འདི་ཚུ་གིས་སྦྱིན་པ་བཏང་ནི་གི་ལཱ་ལུ་བརྩོན་འགྲུས་བསྐྱེད་དགོ་ཟེར། ཏེ་སྦྱིན་པ་བཏང་ནི་གི་ལཱ་ལུ་བརྩོན་འགྲུས་བསྐྱེད་དེ་སྦེ་སྦྱིན་པ་ཚར་གཅིག་བཏང་སྟེ་སྦེ་འབདཝ་འདྲཝ་འབད་བ་ཅིན་ཏེ་སྦྱིན་པ་བཏང་སའི་གི་ཡུལ་ཞིང་འདི་ཏེ་མཆོག་ཏུ་གྱུར་པ། ཏེ་སངས་རྒྱས་འདྲཝ་ཨ་ནི་བཟུམ་སྦེ་གི་ཏེ་ཞིང་ཁྱད་པར་དུ་འཕགས་པ་ཅིག་དང་ཁ་ཐུག་རྐྱབ། དེ་ལས་རང་སྦྱིན་པ་བཏང་པའི་སྐབས་འདི་ནང་ལུ་ཏེ་སྦྱིན་པ་བཏང་མི་གི་མི་དེ་དགེ་བའི་གི་སེམས་དད་པ། ཏེ་བྱང་ཆུབ་ཀྱི་སེམས་བྱམས་པ་སྙིང་རྗེ་ཨ་ནི་བཟུམ་སྦེ་གི་དགེ་བའི་སེམས་ཀྱི་སྒོ་ལས་སྦེ་ཏེ་བཏངམ་འདྲཝ་འབད་བ་ཅིན་དེ་ལས་བརྟེན་ཏེ་སྦེ་ཏེ་སྦྱིན་པའི་གི་རྣམ་སྨིན་ཏེ་རྫོགས་ནི་ཚུ་མེད་པར་བྱུང་སྟེ་སྦེ་ཨ་ནི་སྦེ་སྡོད་འོང་ཟེར་ད་ཨ་ནི་སྦེ་སྦྱིན་པ་བཏང་ལུགས་སྐོར་ལས་གསུངས་གནང་ནུག། ད་ཨ་ནི་སྦེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་གིས་གཙོས་པའི་གི་དགེ་སློང་འདི་ཚུ་ལུ་ཨ་ནི་དགེ་སློང་གསལ་ཡི་འདི་ལག་པ་ལུ་ཏི་རུ་བྱུང་སྟེ་སྦེ་འབད་མི་འདི་གི་རྒྱུ་རྐྱེན་ག་ཅི་ཨིན་ན། དེ་ལས་སྦྱིན་པའི་གི་ལཱ་ལུ་བརྩོན་དགོ་པའི་གི་སྐོར་ལས་ཆོས་ཨ་ནི་སྦེ་གསུངས་གནངམ་ད་ལུ་ཏེ་སངས་རྒྱས་ཁོ་རའི་གི་སློབ་མ་ཀུན་དགའ་བོ་དེ་ལས་སངས་རྒྱས་ལུ་ཆོས་ཞུ་མི་འདི་ཚུ་ག་ར་ཏེ་སངས་རྒྱས་ཀྱིས་གསུངས་མི་གི་ཆོས་འདི་གོ་སྟེ་སྦེ་སེམས་ལུ་དད་པ་དང་མོས་གུས་སྐྱེས་ཏེ་སྦེ་ཏེ་ལ་ལུ་ཅིག་གིས་རྒྱུན་དུ་ཞུགས་པའི་གི་འབྲས་བུ་ཐོབ་འགྱོ། ལ་ལུ་ཅིག་གིས་ལན་གཅིག་ཕྱིར་མི་འོང་གི་གོ་འཕང་ཐོབ་འགྱོ། ལ་ལུ་ཅིག་གིས་དགྲ་བཅོམ་པའི་གོ་འཕང་ཐོབ་འགྱོ། ལ་ལུ་ཅིག་གིས་ཏེ་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ནང་ལུ་སེམས་བསྐྱེད། ཏེ་ཨ་ནི་འབད་མི་ཏེ་གྱངས་ཁ་གིས་མ་ཆོད་པའི་དོན་ཨིན་ཟེར་ཨིན་པས། ཏེ་ཨ་ནི་གི་གསེར་གྱི་ལེའུ་ད་བརྒྱད་པ་འདི་ཞུ་ཚརཝ་ཨིན། ཏེ་ཨ་ནི་ནཱ་མདོ་མཛངས་བླུན་ནང་ལུ་ད་ད་ལྟོ་ནཱ་གི་ལོ་རྒྱུས་ནང་ལུ་གསུངས་གནང་དོ་བཟུམ་སྦེ་ད་ང་བཅས་ར་འདི་ཚུ་གིས་ཏེ་ད་སྦྱིན་པ་ཕུལ་སྐབས་འདི་ནང་ལུ་ཏེ་སེར་སྣ་མེད་པ། ད་ཨ་ནི་ཤིང་བཙོང་སྡོད་མི་གི་མི་འདི་ཁོ་ལུ་ག་ནི་མིན་འདུག། ཁོ་གིས་མི་ཚེ་གཅིག་ལཱ་འབད་བའི་གི་ཏེ་གླ་འདྲཝ་ཅིག་ཁོ་གིས་བསགས་བསགསཔ་འདི་གསེར་གྱི་ཏི་རུ་ཕུད་རྡོག་གཉིས་མ་གཏོགས་མིན་འདུག། ཏེ་མི་འདི་འབད་ས་ཅིག་རུང་ཁོ་ལུ་གི་ཨ་ནི་གསེར་གྱི་ཏི་རུ་གཉིས་འདི་ལུ་ཆགས་པ་དང་ཞེན་པ་ཟེར་མི་རྩ་ལས་མེད་པ། ཏེ་སངས་རྒྱས་དགེ་འདུན་དང་བཅས་པ་ལུ་དད་པའི་གི་སེམས་ཀྱི་སྒོ་ལས་སྦེ་ཕུལ་ལུ་བརྟེན་ཏེ་སྦེ་དེའི་བསོད་ནམས་འདི་གིས་ཏེ་ཁོ་བསྐལ་པ་91ཚུན་ཚོད་ཀྱི་རིང་ལུ་ག་ཏེ་སྐྱེས་ཏེ་འབད་ས་ཅིག་རུང་ལག་པ་ལས་ཏེ་ཁྱི་གུ་ཏེ་མི་དགོ་པར་གསེར་གྱི་ཏི་རུ་འདི་ཚུ་ཐོན། དེ་མ་ཚད་ག་ཏེ་སྐྱེས་ཏེ་འབད་ས་ཅིག་རུང་ཏེ་བཟའ་ནི་འཐུང་ནི་རྫོགས་ནི་མེད། གསེར་དངུལ་གཡུ་བྱུ་རུ་ལ་སོགས་པའི་གི་ཏེ་རྒྱུ་ནོར་ལོངས་སྤྱོད་འདི་ཚུ་རྫོགས་ནི་མེད་པར་ཨ་ནི་སྦེ་ཏེ་གནམ་མེད་ས་མེད་ཕྱུགཔོ་སྦེ་ཏེ་སྐྱེས། དེ་ལས་དེ་སྦེ་སྐྱེཝ་གིས་མ་ཚད་མཐའ་མཇུག་ལུ་ཏེ་སངས་རྒྱས་ཤཱཀྱ་ཐུབ་པ་དང་ཞལ་མཇལ། སངས་རྒྱས་ཤཱཀྱ་ཐུབ་པའི་གི་ལས་ཆོས་ཉན་ཏེ་སྦེ་ཏེ་དེ་ལས་རབ་ཏུ་བྱུང་དགེ་སློང་བརྫུས། དེ་ལས་ལམ་སྒྲུབ་སྟེ་སྦེ་ཏེ་ད་ཚེ་འདི་ལུ་ར་དགྲ་བཅོམ་ཐོབ་སྟེ་སྦེ་འཁོར་བ་ནང་ལུ་སྐྱེ་མ་དགོ་པར་ཏེ་ཨ་ནི་སྦེ་འགྱོ་ནུག། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་སྦྱིན་པ་ཅིག་བཏང་སྟེ་འབད་ས་ཅིག་རུང་དང་པ་ཏེ་སྦྱིན་པ་བཏང་བའི་སྐབས་ལུ་སྦྱིན་པ་བཏང་སའི་གི་ཞིང་ཡུལ་དེ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་མཆོག་ཏུ་གྱུར་པ་ཅིག་དགོཔ་འབད་བ་ཅིན་དེ་ལས་བརྟེན་ཏེ་སྦེ་ཏེ་ཕན་པ་དེ་རྒྱ་ཆེན་པོ་ཐོབ། ད་ཡུལ་འདི་ལུ་ཏེ་རང་གི་ཨའི་དང་ཨ་པ་ལུ་སྦྱིན་པ་བཏང་སྟེ་འབད་ས་ཅིག་རུང་ཏེ་ཨའི་དང་ཨ་པ་དེ་རང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་འབད་ནི་དེ་གིས་ཏེ་སྦྱིན་པའི་གི་ཡུལ་ག་བོ་མཆོག་ཏུ་གྱུར་ཤོས་དྲག་ཤོས་ཏེ་དེ་ལས་བསོད་ནམས་ཏེ་རྒྱ་ཆེན་པོ་སྦེ་ཐོབ་སའི་གི་ཡུལ་ཅིག་ཨིན། དེ་ལས་དེ་བཟུམ་སྦེ་རང་ལུ་བཀའ་དྲིན་ཅན་གྱི་བླ་མ་དགེ་བའི་བཤེས་གཉེན་དམ་པའི་ཆོས་བསྟན་གནང་བའི་མི་ཨ་ནི་ཚུ་ལུ་ཕུལ་ཏེ་འབད་ས་ཅིག་རུང་ཏེ་སྦྱིན་པའི་གི་ཞིང་མཆོག་ཏུ་གྱུར་པ་ཨིན། དེ་ལས་ཏེ་དེ་ལས་འཕགས་པ་ས་ཐོབ་ཀྱི་གང་ཟག་ཏེ་སྐྱེས་བུ་དམ་པ་ཨ་ནི་ཚུ་ལུ་ཕུལ་ཏེ་འབད་ས་ཅིག་རུང་ཏེ་སྦྱིན་པའི་གི་ཞིང་མཆོག་ཏུ་གྱུར་པ་ཨིན། དེ་བཟུམ་སྦེ་དགེ་འདུན་དཀོན་མཆོག་ང་བཅས་ར་འཕགས་པའི་དགེ་འདུན། དེ་ལས་དེ་བཟུམ་སྦེ་ང་བཅས་ར་ནདཔ་ན་ཚ་གིས་གདུང་སྡོད་མི་ཏེ་སྡུག་བསྔལ་གྱིས་གདུང་སྡོད་མི་ཏེ་ཨ་ནི་ཆ་ཁྱབ་ག་ར་སྦྱིན་པའི་ཞིང་མཆོག་ཏུ་གྱུར་པ་ཨིན། ཏེ་དེ་ལས་བརྟེན་ཏེ་སྦེ་ ཏེ་ཕན་པ་དེ་ཕན་པ་རྒྱ་ཆེན་པོ་ཐོབ་འོང་ནི། སྦྱིན་པའི་ཞིང་མཆོག་ཏུ་གྱུར་པ་ཅིག་ལུ་སྦྱིན་པ་བཏངམ་འདྲཝ་འབད་བ་ཅིན། ད་དཔེ་བཞག་པ་ཅིན་ང་བཅས་ར་ས་ནང་ལུ་སོན་བཏབ་ད་ལུ་ས་འདི་གི་ལེགས་ཤོམ་ལུ་བརྟེན་ཏེ་སྦེ་ས་ལེགས་ཤོམ་ལུད་དང་འདི་ཚུ་ལེགས་ཤོམ་སྦེ་ཡོད་མི་ས་འདི་ནང་ལུ་ཏེ་ག་ཅི་ལོ་ཐོག་བཏབ་སྟེ་འབད་ས་ཅིག་རུང་དེ་ནང་ལས་ལོ་ཐོག་ལེགས་ཤོམ་སྦེ་སྐྱེ་འོང་སྨོ། ས་ལེགས་ཤོམ་སྦེ་མེད་མི་ས་རྡོ་རོ་ཡོད་མི་བྱེ་ས་འབད་མི་ཏེ་ས་བཅུད་མེད་མི་ནང་ལུ་སོན་བཏབ་པ་ཅིན་ལོ་ཐོག་སྐྱེ་སྟེ་འབད་ས་ཅིག་རུང་ཏེ་ཐར་ཐོར་ཅིག་མ་གཏོགས་ལེགས་ཤོམ་སྦེ་ཕུན་སུམ་ཚོགས་ཏོག་ཏོ་སྦེ་མི་སྐྱེ། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་སྦྱིན་པ་བཏང་བའི་སྐབས་དེ་ལུ་སྦྱིན་པའི་ཞིང་དེ་ལུ་བརྟེན་ཏེ་སྦེ་ཏེ་ཏི་རུ་བརྒྱ་ཅིག་ཕར་སྦྱིན་པ་བཏང་བ་ཅོག་ར་འཐད་དེ་འབད་ས་ཅིག་རུང་སྦྱིན་པའི་གི་ཞིང་ལུ་བརྟེན་ཏེ་སྦེ་ཏེ་བསོད་ནམས་རྒྱ་ཆེ་ཆུང་གི་ཁྱད་པར་ཞིང་བཟང་པོ་ལུ་ཕུལ་མི་འདི་བསོད་ནམས་རྒྱ་ཆེན་པོ་ཐོབ། ཞིང་ངན་པ་ལུ་ཨིན་པ་ཅིན་ཏེ་བསོད་ནམས་ཆུང་སུ་ཅིག་མ་གཏོགས་མི་ཐོབ་པས། ཨ་ནི་སྦེ་ཏེ་འགྱོ་ནི་ཨིན་པས། དེ་འབད་ནི་འདི་གིས་ཕར་སྦྱིན་པ་བཏང་ས་གི་ཡུལ་ལུ་བརྟེན་ཏེ་སྦེ་ཏེ་ཕན་ཡོན་བསོད་ནམས་རྒྱ་ཆེ་ཆུང་གི་ཁྱད་པར་ལེ་ཤ་འབྱུངམ་ཨིན། དེ་ལས་དེ་ར་མ་ཚད་གཙོ་བོ་ང་བཅས་སྦྱིན་པ་བཏང་བའི་སྐབས་ནང་ལུ་སྦྱིན་པ་བཏང་མི་མི་འདི་གི་སེམས་འདི་དགེ་བ་དད་པ་སྙིང་རྗེ་བྱང་ཆུབ་ཀྱི་སེམས་བྱམས་པ་ཨ་ནི་བཟུམ་དགེ་བའི་གི་སེམས་ཤུགས་ཆེ་དྲགས་ཅིག་གི་སྒོ་ལས་སྦེ་སྦྱིན་པ་བཏངམ་འདྲཝ་ཅིག་དེའི་ཕན་ཡོན་ཏེ་བསམ་གྱིས་མི་ཁྱབ་པ་སྦེ་ཐོབ། དེ་སྦེ་མེན་པར་དགེ་བའི་གི་སེམས་མེད་པར་སྦེ་སྦྱིན་པ་བཏངམ་འདྲཝ་ཅིག་དེ་གིས་ཕན་པ་ཆུང་ཀུ་ཅིག་མ་གཏོགས་ཕན་ཡོན་ཆུང་ཀུ་ཅིག་མ་གཏོགས་མི་ཐོབ། ང་བཅས་ར་གཏམ་སྙན་གྲགས་ཀྱི་དོན་དག་ཤུལ་ལས་ཁོ་གིས་ང་ལུ་ལེགས་ཤོམ་འབད་དགོ་པས་ཟེར་མནོ་བ་བཟུམ་སྦེ་སྦྱིན་པ་བཏང་པ་ཅིན་ཕན་ཡོན་ཆུང་ཀུ་ཅིག་མ་གཏོགས་མི་ཐོབ། ཏེ་དད་པ་ཡོད་དེ་འབད་ས་ཅིག་རུང་དད་པའི་གི་སེམས་ཆུང་ཀུ་ཅིག་མ་གཏོགས་མེད་པ་ཅིན་དེ་ལས་ཏེ་ཕན་ཡོན་རྒྱ་ཆེན་པོ་མི་ཐོབ། ད་ཨ་ནི་འབདཝ་ད་གཙོ་བོ་དེ་རང་གི་སེམས་ཏེ་དགེ་བའི་གི་སེམས་ཤུགས་དྲག་པོ་སྦེ་ཡོདཔ་འདྲཝ་འབད་བ་ཅིན་དེ་ལས་ཏེ་ཕན་པ་དེ་ཏེ་རྒྱ་ཆེན་པོ་སྦེ་འབྱུང་ནི། ཨ་ནི་འབདཝ་ད་ལུ་ད་ཕན་པ་རྒྱ་ཆེན་པོ་འབྱུང་དགོ་པ་ཅིན་གཅིག་རང་གི་ཏེ་དེ་ལས་སེམས་དེ་རྒྱ་ཆེན་པོ་ཅིག་དགོཔ་ཁག་ཆེ། གཅིག་དེ་ཡུལ་ཞིང་དེ་ཏེ་མཆོག་ཏུ་གྱུར་པ་ཅིག་དགོཔ་དེ་ཏེ་ཁག་ཆེ་ཟེར་ཞུ་ནི། ད་ཨ་ནི་རང་གི་སེམས་དེ་དད་པ་དང་བྱང་ཆུབ་ཀྱི་སེམས་ལ་སོགས་པའི་གི་སེམས་དེ་རྒྱ་ཆེན་པོ་ཤུགས་དྲག་པོ་སྦྱིན་པ་བཏང་ས་གི་ཞིང་དེ་མཆོག་ཏུ་གྱུར་པ་ཅིག་ཨིནམ་འདྲཝ་འབད་བ་ཅིན་དེ་ལས་བརྟེན་ཏེ་སྦེ་ད་ལྟོ་ནཱ་མདོ་མཛངས་བླུན་ནང་ལུ་གསུངས་གནང་དོ་བཟུམ་སྦེ་ཏེ་ད་ཨ་ནི་ཤིང་བཙོང་སྡོད་མི་མི་དེ་གིས་ཏི་རུ་ཀ་ཤ་པ་ན་གཉིས་ཏི་རུ་གཉིས་མ་གཏོགས་མ་ཕུལ་ཏེ་མ་ཕུལ་ཏེ་འབད་ས་ཅིག་རུང་དེ་གིས་ཁོ་ག་ཏེ་སྐྱེས་ཏེ་འབད་ས་ཅིག་རུང་དེ་ནང་ལུ་ཕྱུགཔོ་ཏེ་ལག་པ་ལས་ཁོ་ར་རང་བཞིན་གྱིས་ཏི་རུ་བྱུང་སྟེ་སྦེ་ད་ཨ་ནི་སྦེ་སྐྱེས་ནུག་ཟེར་ཞུ་ནི། དེ་འབད་ནི་དེ་གིས་ཏེ་ང་བཅས་ག་ར་གིས་ད་སྦྱིན་པ་བཏང་བའི་སྐབས་དེ་ལུ་གཙོ་བོ་བསམ་པ་དེ་ལས་ཕར་སྦྱིན་པ་བཏང་ས་གི་ཡུལ་དེ་ཚུ་ཏེ་བཟང་པོ་ཅིག་དགོཔ་ཁག་ཆེ་ཟེར་ཞུ་དོ། ད་ལྷ་ཡི་མེ་ཏོག་གི་ལེའུ་དེ་ཞུ་ནི། ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་རྒྱ་གར་མཉན་ཡོད་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་མི་དེ་ནང་བཞུགས་པའི་གི་སྐབས་ལུ་ད་དེ་ནང་ལུ་སངས་རྒྱས་དང་མཉམ་དགེ་སློང་ད་བརྒྱ་ཕྲག་13་ཟེར་དགེ་སློང་101250་ཡོད་ཟེར་ཨིན་པས། ད་དུས་ཚོད་ཨ་ནི་གི་སྐབས་འདི་ནང་ལུ་ཨ་ནི་མཉན་ཡོད་ཀྱི་ཡུལ་འདི་ནང་ལུ་ཁྱིམ་བདག་ཏེ་གནམ་མེད་ས་མེད་རིགས་མཐོ་དྲགས་ཅིག་གི་ཨམ་སྲུ་ལུ་ཏེ་ཨ་ལུ་ཅིག་སྐྱེས་ཏེ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ཨ་ལུ་དེ་ངོ་རིས་ཕྱིའི་ངོ་རིས་འབད་ས་ཅིག་རུང་གནམ་མེད་ས་མེད་འཇའ་རིསམོ་མཛེས་ཏོག་ཏོ་ཏེ་ལྟ་ན་སྡུག་པ་ལྟ་ཡི་ར་ལྟ་དགོ་མནོ་སི་སི་འབད་མི་གི་ཨ་ནི་ཨ་ལུ་འཇའ་རིསམོ་ཅིག་ཏེ་སྐྱེས་བཀོ་ཡི་ཟེར་མས། ཨ་ནི་ཨ་ལུ་དེ་སྐྱེཝ་ཅིག་ཏེ་ཡར་ནམ་མཁའ་ལས་ཏེ་ལྷ་ཡི་གི་མེ་ཏོག་ཏེ་ཆརཔ་སྦེ་བབས་ཏེ་སྦེ་ཨ་ནི་ཨ་ལུ་དེ་སྐྱེས་ས་གི་ཁྱིམ་དེ་ད་ཨ་ནི་ལྷ་ཡི་མེ་ཏོག་གིས་གང་སོ་ཡི་ཟེར་མས། དེ་འབད་ནི་དེ་གིས་ད་ཨ་ནི་ཁོ་སྐྱེས་པའི་སྐབས་ལུ་ནམ་མཁའ་ལས་མེ་ཏོག་གི་ཆརཔ་བབས་ཏེ་སྦེ་འོང་ནི་དེ་གིས་ཁོ་གི་མིང་དེ་གིས་ཨ་ནི་ཨ་ལུ་དེ་གི་མིང་ཡང་ལྷ་ཡི་མེ་ཏོག་ཟེར་དེ་སྦེ་བཏགས་ཅི་ཟེར་མས། དེ་ལས་ཨ་ལུ་དེ་སྦོམ་འགྱོ་ཞིནམ་ལས་ཏེ་ད་སངས་རྒྱས་བཞུགས་ས་ལུ་འགྱོ་སྟེ་སྦེ་འབདཝ་ད་ལུ་ཏེ་སངས་རྒྱས་ཀྱི་སྐུ་གཟུགས་མཚན་དང་དཔེ་བྱད་འདི་ཚུ་གིས་ཏེ་བརྒྱན་ཏེ་སྦེ་ད་སངས་རྒྱས་དགའཝ་གཟི་བརྗིད་ཆེཝ་སྦེ་ད་ཨ་ནི་སྦེ་འགྲན་ཟླ་མེདཔ་སྦེ་དགའཝ་ངོ་མཚར་ཆེཝ་སྦེ་ཨ་ནི་སྦེ་མཐོངམ་གོ་ལས་ཏེ་ཨ་ལུ་དེ་གནམ་མེད་ས་མེད་སེམས་ལུ་དགའ་བ་སྐྱེས་ཏེ་སྦེ་ཏེ་ཨ་ལུ་དེ་གིས་དེ་སྦེ་མནོ་བསམ་བཏང་ཡི་ཟེར་མས། ད་ང་ད་རེས་འཇིག་རྟེན་འདི་ནང་ལུ་སྐྱེ་བོ་ག་ཡང་མིན་འདུག། ཏེ་འདི་ནང་ལུ་སྐྱེས་ཏེ་སྦེ་འབདཝ་ད་ལུ་ཏེ་ད་སངས་རྒྱས་བཅོམ་ལྡན་འདས་དང་ཕྱད་སྦེ་ཏེ་འབད་ཡི། ད་ང་གིས་སངས་རྒྱས་དང་སངས་རྒྱས་ཀྱི་སློབ་མ་དགེ་སློང་གི་དགེ་འདུན་འདི་ཚུ་ངེ་གི་ཁྱིམ་ནང་ལུ་གདན་འདྲེན་ཏེ་སྦེ་ཏེ་འབད་དགོ་པས་ཟེར་མནོ་སྟེ་སྦེ་ཏེ་ཨ་ནི་ཨ་ལུ་དེ་གིས་སངས་རྒྱས་ལུ་དེ་སྦེ་ཞུ་ཡི་ཟེར་ཨིན་པས། ད་ག་དེ་སྦེ་ཞུ་ཡི་གོ་ཟེར་བ་ཅིན་ཨ་ལུ་དེ་གིས་བཅོམ་ལྡན་འདས་ཟེར་སངས་རྒྱས་ཀྱི་མཚན་བཏོན་ཞུ་ཞིནམ་ལས་ཏེ་ད་སངས་རྒྱས་བཅོམ་ལྡན་འདས་ཁྱོད་དང་འཕགས་པའི་དགེ་འདུན་ག་ར་ནངས་པ་ ཏེ་ཉི་མ་གི་གུང་ཚིགས་བཞེས་པར་ཉི་མ་གི་བཞེས་སྒོ་བཞེས་པར་ཏེ་ངེ་གི་ཏེ་ཁྱིམ་ནང་ལུ་ཏེ་ང་གིས་བསོད་སྙོམས་ད་གནམ་མེད་ས་མེད་གཞན་བཟུམ་སྦེ་མ་ཐོབ་ཐོབ་སྦེ་དྲང་མ་ཚུགས། དེ་སྦེ་ས་ཅིག་རེ་བསོད་སྙོམས་ཏེ་ངན་པ་ཏེ་ཨ་ནེམ་ཅིག་ཕུལ་ནི་ཨིན། ཏེ་ཨ་ནི་ང་གིས་བསོད་སྙོམས་ཕུལ་ནི་འབདཝ་ད་ལུ་ངེ་གི་བསོད་ནམས་བསག་ནི་གི་དོན་དག་ལུ་ཏེ་སངས་རྒྱས་ཀྱིས་ངེ་གི་ཁྱིམ་ནང་ལུ་བསོད་སྙོམས་བཞེས་པར་ཏེ་བྱོན་ནི་ཅིག་སྦེ་བཀའ་དྲིན་བསྐྱང་གནང་ཟེར་ཨ་ནི་ཨ་ལུ་འདི་གིས་སངས་རྒྱས་བཅོམ་ལྡན་འདས་ལུ་ཨ་ནི་སྦེ་ཞུཝ་ད་ལུ་ཏེ་སློབ་དཔོན་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་ཨ་ལུ་འདི་ད་སེམས་ཀྱི་གཏིང་ལས་ར་དད་པ་དང་མོས་གུས་བསམ་པ་དག་པའི་སྒོ་ལས་སྦེ་ཏེ་སངས་རྒྱས་ཁོ་གི་ཁྱིམ་ནང་ལུ་བསོད་སྙོམས་དྲང་ནི་སྦེ་གདན་འདྲེནམ་ཨིནམ་མཁྱེན་ཏེ་སྦེ་ཏེ་དེ་ལས་སངས་རྒྱས་ཀྱིས་ཏེ་བཏུབ་ང་བཅས་ནངས་པ་ཁྱོད་ཀྱི་ཁྱིམ་ནང་ལུ་གུང་ཚིགས་བཞེས་པར་བྱོན་འོང་ཟེར་ཞལ་བཞེས་གནང་ཡི་ཟེར་ཨིན་པས། དེ་ལས་ཨ་ནི་ཨ་ལུ་ད་ལྷ་ཡི་མེ་ཏོག་ཟེར་མི་སྨོ་ལགས་ཁོ་གི་མིང་འདི། ཨ་ནི་ལྷ་ཡི་མེ་ཏོག་ཁོ་རའི་གི་ཁྱིམ་ནང་ལྷོད་ཡོད་པས། ཏེ་འབད་ཡི་གི་དེའི་ནངས་པ་ལུ་ད་སངས་རྒྱས་དགེ་འདུན་དང་བཅས་པ་ཏེ་ཁོ་གི་ཁྱིམ་ནང་ལུ་བྱོན་ཡི་ཟེར་མས། ཏེ་ཨ་ནི་ལྷ་ཡི་མེ་ཏོག་གི་ཁྱིམ་གྱི་ནང་སྒོ་ནང་ལུ་ཏེ་གསེར་དངུལ་གཡུ་བྱུ་རུ་གི་གདན་ལེ་ཤ་ཅིག་ཏེ་ཁོ་རའི་བསོད་ནམས་ཀྱི་སྟོབས་ལས་སྦེ་དེ་ནང་ད་མི་གཞན་གྱིས་གཅིག་གིས་ཕར་སྤྲུལ་ཏེ་སྦེ་བཟོ་བཟོཝ་བཟུམ་སྦེ་ཏེ་ཁོ་ར་གི་བསོད་ནམས་ཀྱི་སྟོབས་ཀྱིས་རང་བཞིན་གྱིས་བྱུང་བྱུངམ་མས། ཏེ་དེ་བཟུམ་མའི་གི་གདན་ད་རིན་པོ་ཆེ་གི་གདན་རྒྱན་གྱིས་བརྒྱན་མི་གི་གདན་འདི་ལུ་ད་སངས་རྒྱས་དང་དགེ་འདུན་འདི་ཚུ་རིམ་པ་བཞིན་དུ་བཞུགས་སྦེ། དེ་ལས་ཏེ་ད་ལྷ་ཡི་མེ་ཏོག་གིས་མནོ་བསམ་བཏང་ནུག། ད་སངས་རྒྱས་འཁོར་དང་བཅས་པ་ལུ་ཉི་མ་གི་གུང་ཚིགས་བསོད་སྙོམས་དྲང་ནི་གི་དོན་དག་ལུ་ཏེ་བཞེས་སྒོ་ད་རྣམ་པ་སྣ་ཚོགས་ཅིག་དགོ་པས་ཟེར་ད་ཨ་ནི་སྦེ་མནོ་བསམ་བཏངམ་ཅིག་ཏེ་ཁོ་རའི་བསོད་ནམས་ཀྱི་མཐུ་ལས་བརྟེན་ཏེ་སྦེ་ཨ་ནི་སངས་རྒྱས་དགེ་འདུན་དང་བཅས་པ་ལུ་དྲང་ནི་གི་བཞེས་སྒོ་འདི་ཚུ་དཀའཝ་སྤྱད་དེ་སྦེ་འབད་མི་དགོ་པས། ཏེ་གྲ་སྒྲིག་རྐྱབ་མི་དགོ་པས། ཁོ་ར་རང་བཞིན་གྱིས་སངས་རྒྱས་དགེ་འདུན་དང་བཅས་པ་ལུ་ཕུལ་ནི་གི་བཞེས་སྒོ་འདི་ཚུ་ཁོ་རའི་བསོད་ནམས་ཀྱི་སྟོབས་ཀྱིས་བྱུང་ཡི་ཟེར་ཨིན་པས། ཏེ་ང་བཅས་ར་མི་གནམ་མེད་ས་མེད་བསོད་ནམས་ཤུགས་ཆེ་དྲགས་བསོད་ནམས་སྟོབས་ཆེན་འདི་ཚུ་ཏེ་ཁྱི་གུ་སྟེར་མི་དགོ་པར་ཏེ་འབད་རྩོལ་བསྐྱེད་མི་དགོ་པར་ཏེ་ཁོ་ར་གིས་མནོ་བསམ་བཏང་སྦེ་ཨ་ནི་སྦེ་འབདཝ་ཅིག་བསོད་ནམས་ཀྱི་མཐུ་ལས་ཨ་ནི་སྦེ་གྲུབ་སྟེ་སྦེ་ཏེ་འོང་དོ་མས། ཏེ་ང་བཅས་ར་མི་བསོད་ནམས་ཅན་འདི་ཚུ་རང་གིས་མནོ་མི་གི་བསམ་པའི་དོན་འདི་ཚུ་འགྲུབ་པས་ཟེར་མི་འདི་དཔེ་ཨ་ནི་བཟུམ་ཨིན་པས། ཏེ་ཨ་ནི་ལྷ་ཡི་མེ་ཏོག་འདི་ཚེ་རབས་སྔོན་མ་ལུ་སངས་རྒྱས་དགེ་འདུན་དང་བཅས་པ་ལུ་བསོད་སྙོམས་ཕུལ། ཏེ་ཨ་ནི་བཟུམ་འབད་བའི་གི་ཏེ་བསོད་ནམས་སྟོབས་ཆེན་འབདཝ་ལས་བརྟེན་ཏེ་སྦེ་ཚེ་ད་རེས་ལུ་ཏེ་ཁོ་སྐྱེ་བའི་སྒང་ལས་ཁོ་རའི་ཁྱིམ་ནང་མེ་ཏོག་འདི་གི་ཆརཔ་བབས། དེ་ལས་ཏེ་སངས་རྒྱས་དགེ་འདུན་དང་བཅས་པ་ཁོ་གི་ཁྱིམ་ནང་ལུ་གདན་དྲངས་པའི་སྐབས་ལུ་ཡང་ཏེ་སངས་རྒྱས་དགེ་འདུན་དང་བཅས་པ་བཞུགས་ས་གི་བཞུགས་ཁྲི་འདི་ཚུ་དེ་ལས་ཧ་སྦེ་བཟོ་མི་དགོ་པར་ཁོ་ར་རང་བཞིན་གྱིས་བྱུང་། དེ་ལས་སངས་རྒྱས་དགེ་འདུན་དང་བཅས་པ་ལུ་དྲང་ནི་བཞེས་སྒོ་འདི་ཚུ་ཏེ་ཁོ་ར་གིས་མནོ་བསམ་བཏངམ་ཅིག་ད་ང་གིས་སངས་རྒྱས་དགེ་འདུན་དང་བཅས་པ་ལུ་དྲང་ནི་བཞེས་སྒོ་ད་ཨ་ནི་སྦེ་དགོ་པས་ཟེར་མནོ་བསམ་བཏངམ་ཅིག་ཏེ་ཁོ་རའི་བསོད་ནམས་ཀྱི་མཐུ་ལས་བརྟེན་ཏེ་སྦེ་ལྟོ་སྦེ་ཚོདམ་བཙུགས་ཨ་ནི་བཟུམ་སྦེ་འབད་མི་དགོ་པར་ཁོ་ར་རང་བཞིན་གྱིས་བྱུང་སྦེ་ཏེ་ཨ་ནི་སྦེ་འབདཝ་ཨིན་པས། ཏེ་དེ་ལས་ཨ་ནི་ལྷ་ཡི་མེ་ཏོག་གིས་ཏེ་སངས་རྒྱས་དགེ་འདུན་དང་བཅས་པ་ལུ་ཏེ་བསོད་སྙོམས་མ་བཏུབ་བཏུབ་སྦེ་དྲངས། ཏེ་དེ་ལས་སངས་རྒྱས་དགེ་འདུན་དང་བཅས་པ་ད་ཨ་ནི་ལྷ་ཡི་མེ་ཏོག་གི་ཁྱིམ་ནང་ལས་ཉི་མ་གི་གུང་ཚིགས་བསོད་སྙོམས་འདི་ཚུ་བཞེས་སྦེ་འབད་ཚརཝ་ད་ལུ་ཏེ་སངས་རྒྱས་ཀྱིས་ཨ་ནི་ལྷ་ཡི་མེ་ཏོག་ལུ་ཆོས་ལེ་ཤ་ཅིག་གསུངས་གནང་ཡི་ཟེར་མས། ད་ཨ་ནི་སྦེ་ཆོས་ལེ་ཤ་གསུངས་གནངམ་ད་ལུ་ཏེ་ལྷ་ཡི་མེ་ཏོག་གིས་ཏེ་ང་བཅས་ར་འཕགས་པའི་གི་འབྲས་བུ་བཞི་ཟེར་ཡོད་པའི་གི་ནང་ལས་ཏེ་རྒྱུན་དུ་ཞུགས་པ་ཟེར་བའི་འབྲས་བུ་དེ་ཐོབ་ཅི་ཟེར་མས། ཏེ་དེ་ལས་ལྷ་ཡི་མེ་ཏོག་གིས་དེ་ལས་ཁོ་རའི་ཨའི་དང་ཨ་པ་གཉིས་ལུ་གནང་བ་ཞུ་ནུག། ད་ང་དགེ་སློང་འབད་ནི་ཨིན། རབ་ཏུ་བྱུང་ནི་ཨིན། རབ་ཏུ་བྱུང་སྟེ་སྦེ་སངས་རྒྱས་ཤཱཀྱ་ཐུབ་པའི་གི་ཕྱག་ཞུ་སྦེ་ཉན་ནི་སྦེ་འབད་ནི་ཨིན་ཟེར་ཨའི་དང་ཨ་པ་ལུ་ཨ་ནི་སྦེ་གནང་བ་ཞུཝ་ད་ལུ་ཏེ་ཨའི་དང་ཨ་པ་གིས་ཏེ་བཏུབ། ད་ཁྱོད་ར་དགེ་སློང་འབད་ད་སངས་རྒྱས་ཀྱི་ཉན་ནི་སྦེ་འབད་ད་ཟེར་ཏེ་གནང་བ་གནང་ཡི་ཟེར་མས། དེ་ལས་ཨ་ནི་ཨ་ལུ་ད་ལྷ་ཡི་མེ་ཏོག་གིས་སངས་རྒྱས་བཞུགས་ས་ལུ་འགྱོ་སྦེ་ཏེ་སངས་རྒྱས་ཀྱི་ཞབས་ལུ་ཁོ་གི་མགུ་ཏོ་གིས་ཏེ་ཕྱག་འཚལ་འབད་ཞིནམ་ལས་ད་ང་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ནི་ཨིན། ང་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ཆོགཔ་ཅིག་བཀའ་དྲིན་བསྐྱང་གནང་ཟེར་ད་ཨ་ནི་ལྷ་ཡི་མེ་ཏོག་གིས་ཏེ་སངས་རྒྱས་བཅོམ་ལྡན་འདས་ལུ་ཨ་ནི་སྦེ་ཞུ་ཡི་ཟེར་མས། ལྷ་ཡི་མེ་ཏོག་གིས་སངས་རྒྱས་བཅོམ་ལྡན་འདས་ལུ་ཨ་ནི་སྦེ་ཞུ་ཅི། སངས་རྒྱས་ཀྱིས་ཏེ་ལྷ་ཡི་མེ་ཏོག་ལུ་ཏེ་ཐུགས་མཉེས་ཏེ་སྦེ་ལེགས་པར་འོངས་སོ་ཟེར། ཁྱོད་ལེགས་ཤོམ་སྦེ་འོང་ནུག་ཟེར། དྲག་དྲག་ཁྱོད་རབ་ཏུ་བྱུང་ནི་འབད་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཨ་ནི་སྦེ་གསུངས་ཅི། ཏེ་ཁོ་གི་སྐྱ་ཁ་ཡི་སྤུ་འདི་ཚུ་ཁོ་ར་རང་བཞིན་གྱིས་ཕར་ཏེ་བྱི་འགྱོ་སྟེ་སྦེ་ ཏེ་གཟུགས་ཁ་ལུ་དགེ་སློང་གི་སངས་རྒྱས་ཀྱི་ན་བཟའ་ཏེ་གོ་ལ་ཁ་དོག་དམར་སེར་ཁ་དོག་དམརཔོ་ཨ་ནི་བཟུམ་མའི་གི་གོ་ལ་ངུར་སྨྲིག་གྱོན་སྦེ་ཏེ་ཨ་ནི་སྦེ་འབད་ཡི་ཟེར་མས། དེ་ལས་ཁོ་ལུ་སངས་རྒྱས་ཀྱིས་ཆོས་གསུངམ་ད་ལུ་སངས་རྒྱས་ཀྱིས་གསུངས་གནང་མི་གི་ཆོས་ལྟར་དུ་ཏེ་སྒོམ་ཉམས་ལེན་འདི་ཚུ་འབད། སངས་རྒྱས་ཀྱིས་གསུངས་མི་ཆོས་ཉམས་སུ་ལེན་སྦེ་འབདཝ་ལས་བརྟེན་ཏེ་སྦེ་ཏེ་ཨ་ནི་ཨ་ལུ་ལྷའི་མེ་ཏོག་འདི་ཏེ་དགྲ་བཅོམ་པའི་གོ་འཕང་ཐོབ་སྟེ་སྦེ་ཨ་ནི་སྦེ་ཡར་སོ་ཡི་ཟེར་མས། དེ་ལས་ད་སངས་རྒྱས་ཀྱི་ཉེ་གནས་ཀུན་དགའ་བོ་ཧ་ལས་ད་དོ་ཡ། ཨ་ནི་ཨ་ལུ་ལྷའི་མེ་ཏོག་འདི་སྐྱེ་བའི་སྒང་ལས་ཁྱིམ་ནང་ལུ་མེ་ཏོག་གི་ཆརཔ་བབས། ཏེ་དེ་ལས་ཁོ་གིས་སངས་རྒྱས་དགེ་འདུན་དང་བཅས་པ་ལུ་བསོད་སྙོམས་དྲང་ནི་ཨིན་ཟེར་མནོཝ་ཅིག་ཁོ་གིས་ཁྱིམ་ནང་ལུ་སངས་རྒྱས་དགེ་འདུན་དང་བཅས་པ་བཞུགས་ས་གི་ཁྲི་དེ་ལས་འདི་ཚུ་ལས་དྲང་ནི་བཞེས་སྒོ་འདི་ཚུ་ཏེ་རང་བཞིན་གྱིས་བྱུང་སྦེ་ཏེ་འབད་མི་འདི་ད་ཁོ་ཚེ་རབས་སྔོན་མ་ལུ་བསོད་ནམས་ཅིག་དང་མ་འདྲཝ་ཏེ་བསགས་བསགསཔ་ཅིག་འོང་པས་ཟེར། ད་ཨ་ནི་ཀུན་དགའ་བོ་གིས་ད་ཨ་ནི་ལྷའི་མེ་ཏོག་འདི་སྐྱེ་བའི་སྒང་ལས་མེ་ཏོག་གི་ཆརཔ་བབས་པའི་ལོ་རྒྱུས། སངས་རྒྱས་དགེ་འདུན་དང་བཅས་པ་ལུ་བསོད་སྙོམས་དྲང་བའི་སྐབས་ལུ་བཞེས་སྒོ་འདི་ཚུ་ཁོ་ར་རང་བཞིན་གྱིས་བྱུང་བའི་ལོ་རྒྱུས། དེ་ལས་རྟིང་མ་ལུ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་། དེ་ལས་དགྲ་བཅོམ་ཐོབ་འབད་མི་འདི་ཚུ་མཐོང་སྟེ་སྦེ་ཧ་ལས་ཏེ་སྦེ་ཏེ་སངས་རྒྱས་ཀྱི་སྐུ་མདུན་འགྱོ་སྦེ་ཏེ་སངས་རྒྱས་ཀྱི་སྐུ་མདུན་ལུ་ཀུན་དགའ་བོ་གིས་པུས་མོ་ས་ལ་བཙུགས་སྦེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར་མས། ཨ་ནི་དགེ་སློང་ལྷའི་མེ་ཏོག་འདི་གིས་ཚེ་རབས་སྔོན་མ་བསོད་ནམས་དགེ་བའི་ལཱ་ག་བཟུམ་བསགས་བསགསཔ་ཨིན་ན་ཟེར། ཚེ་རབས་སྔོན་མ་བསོད་ནམས་དགེ་བའི་ལཱ་ག་བཟུམ་བསགསཔ་ལས་བརྟེན་ཏེ་སྦེ་ཚེ་ད་རེས་ལུ་ཁོ་སྐྱེཝ་ཅིག་ཁོ་གི་ཁྱིམ་ནང་ལུ་མེ་ཏོག་གི་ཆརཔ་བབས། དེ་ལས་ཁོ་གི་ཁྱིམ་ནང་ལུ་གསེར་དངུལ་གཡུ་བྱུ་རུ་ལ་སོགས་པའི་གི་རིན་པོ་ཆེ་གི་གདན། དེ་ལས་བཞེས་སྒོ་འདི་ཚུ་ཁོ་ར་གིས་མནོ་བསམ་བཏངམ་ཅིག་ཁོ་གིས་མནོ་བསམ་བཏང་མི་དང་མཐུན་པ་སྦེ་ད་ཨ་ནི་སྦེ་བྱུང་མི་འདི་གི་རྒྱུ་རྐྱེན་ག་ཅི་ཨིན་ན། ཨ་ནི་འདི་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ལུ་གསུངས་གནང་ཟེར། ད་ཨ་ནི་སྦེ་སངས་རྒྱས་ལུ་ད་ཨ་ནི་དགེ་སློང་ལྷའི་མེ་ཏོག་གིས་ཚེ་རབས་སྔོན་མ་གི་ཏེ་དེ་ལས་ལཱ་དགེ་བ་བསོད་ནམས་ག་བཟུམ་བསགས་ཅི་ག་ཨ་ནི་གི་སྐོར་ལས་སངས་རྒྱས་ལུ་ཞུཝ་ད་ལུ་ཏེ་སངས་རྒྱས་ཟེར་མི་འདི་མ་མཁྱེནམ་དང་མ་གཟིགསཔ་ཟེར་མི་འདི་ཏེ་ག་ནི་མེད་ནི་འདི་གིས་ག་ནི་མེད་ནི་འདི་གིས་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ཡི་ཟེར་མས། ད་ཁྱོད་དགེ་སློང་ལྷའི་མེ་ཏོག་གིས་ཚེ་རབས་སྔོན་མ་བསོད་ནམས་ག་བཟུམ་བསགས་བསགསཔ་ཨིན་ན། ཚེ་ད་རེས་ལུ་ཁོ་སྐྱེ་བའི་སྒང་ལས་ཁྱིམ་ནང་ལུ་མེ་ཏོག་གི་ཆརཔ་བབས། ཁོ་གི་ཁྱིམ་ནང་ལུ་ཏེ་དེ་ལས་རིན་པོ་ཆེ་ལས་གྲུབ་གྲུབ་པའི་གི་གདན། དེ་ལས་བཞེས་སྒོ་འདི་ཚུ་ཁོ་གིས་མནོ་བསམ་བཏངམ་ཅིག་བྱུང་སྟེ་འབད་མི་གི་ཚེ་རབས་སྔོན་མ་གི་རྒྱུ་རྐྱེན་ག་ཅི་བསགས་བསགསཔ་ཨིན་ན། ཨ་ནིའི་སྐོར་ལས་ཁྱོད་ཉན་ནི་གི་མནོ་བསམ་ ད་ཁྱོད་དགེ་སློང་ལྷའི་མེ་ཏོག་གིས་ཚེ་རབས་སྔོན་མ་བསོད་ནམས་ག་བཟུམ་བསགས་བསགསཔ་ཨིན་ན། ཚེ་ད་རེས་ལུ་ཁོ་སྐྱེ་བའི་སྒང་ལས་ཁྱིམ་ནང་ལུ་མེ་ཏོག་གི་ཆརཔ་བབས། ཁོ་གི་ཁྱིམ་ནང་ལུ་ཏེ་དེ་ལས་རིན་པོ་ཆེ་ལས་གྲུབ་གྲུབ་པའི་གི་གདན། དེ་ལས་བཞེས་སྒོ་འདི་ཚུ་ཁོ་གིས་མནོ་བསམ་བཏངམ་ཅིག་བྱུང་སྟེ་འབད་མི་གི་ཚེ་རབས་སྔོན་མ་གི་རྒྱུ་རྐྱེན་ག་ཅི་བསགས་བསགསཔ་ཨིན་ན། ཨ་ནིའི་སྐོར་ལས་ཁྱོད་ཉན་ནི་གི་མནོ་བསམ་ཡོད་པ་ཅིན་ཁྱོད་ར་ལེགས་ཤོམ་སྦེ་ཉན་སྨ་རེ། ང་གིས་དེའི་སྐོར་ལས་གསུང་གེ་ཟེར་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་ཨ་ནི་སྦེ་གསུངས་གནང་ཡི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་ཨ་ནི་དགེ་སློང་ལྷའི་མེ་ཏོག་གིས་ཚེ་རབས་སྔོན་མ་གི་ཏེ་ལས་ག་བཟུམ་བསགས་ཅི་ག་ཨ་ནི་སྐོར་ལས་གསུངས་གནང་ནུག། ཧེ་མ་ཧེ་མ་ད་ལོ་ལེ་ཤ་ཅིག་གི་སྔོན་མ་ལུ་ད་སངས་རྒྱས་གསེར་ཐུབ་འཇིག་རྟེན་གྱི་ཁམས་ནང་ལུ་བྱོན་ཏེ་སྦེ་ཏེ་སེམས་ཅན་གྱི་དོན་མཛད་དེ་སྦེ་བཞུགས་ཡི་ཟེར་གསུངས་ནུག་སངས་རྒྱས་བཅོམ་ལྡན་འདས། ད་སངས་རྒྱས་གསེར་ཐུབ་ཟེར་མི་འདི་ཨ་ནི་བསྐལ་བཟང་གི་སངས་རྒྱས་སངས་རྒྱས་ཤཱཀྱ་ཐུབ་པ་འདི་སངས་རྒྱས་བཞི་པ་ཨིན། ཨ་ནི་འབདཝ་ད་དང་པ་འཁོར་བ་འཇིག། གཉིས་པ་གསེར་ཐུབ། གསུམ་པ་འོད་སྲུང་། བཞི་པ་ཤཱཀྱ་ཐུབ་ཟེར་ཨིན། ཨ་ནི་འབད་ནི་འདི་གིས་ད་གསེར་ཐུབ་ཟེར་མི་འདི་བསྐལ་བཟང་གི་སངས་རྒྱས་གཉིས་པ་འདི་ཨིན། ཨ་ནི་སངས་རྒྱས་གཉིས་པ་ཏེ་གསེར་ཐུབ་འཇིག་རྟེན་གྱི་ཁམས་ནང་ལུ་བྱོན་པའི་གི་སྐབས་འདི་ནང་ལུ་ཏེ་དགེ་འདུན་དགེ་སློང་ལེ་ཤ་ཅིག་ཏེ་མར་གྲོང་ཁྱེར་ནང་ལུ་ཕར་བྱོན་ཏེ་སྦེ་ཨིན་ཟེར་མས། དེའི་སྐབས་ལུ་ཁྱིམ་བདག་ཏེ་གནམ་མེད་ས་མེད་རིགས་མཐོ་དྲགས་ཏེ་ཕྱུགཔོ་འདི་ཚུ་གིས་སངས་རྒྱས་གསེར་ཐུབ་དང་སངས་རྒྱས་གསེར་ཐུབ་ཀྱི་སློབ་མ་དགེ་སློང་འདི་ཚུ་ལུ་ཏེ་དེ་ལས་མཆོད་པ་ཕུལ་ཏེ་སྦེ་ད་ཨ་ནི་སྦེ་ཞབས་ཏོག་བསྙེན་བཀུར་ཞུ་ཞུཝ་ཨིན་ཟེར་མས། དེའི་སྐབས་འདི་ནང་ལུ་ཨ་ནི་དགེ་སློང་ལྷའི་མེ་ཏོག་འདི་མི་ག་ནི་མེད་མི་མི་སྤྱང་ཀ་ཅིག་མས། མི་སྤྱང་ཀ་ཁོ་ལུ་ལོངས་སྤྱོད་རྒྱུ་ནོར་ལོངས་སྤྱོད་ག་ཅི་མེད་པས་ཨིན་ཟེར་མས། ཏེ་ཁོ་སྤྱང་ཀ་སྦེ་ཁོ་ལུ་རྒྱུ་ནོར་ལོངས་སྤྱོད་ག་ནི་མིན་འདུག། ཏེ་སངས་རྒྱས་གསེར་ཐུབ་དགེ་འདུན་དང་བཅས་པ་རུང་ཏེ་མི་ཕྱུགཔོ་འདི་ཚུ་གིས་ཁོང་རའི་ཁྱིམ་ནང་ལུ་བཞུགས། ཏེ་བསོད་སྙོམས་ཕུལ་གུང་ཚིགས་ཕུལ་ཨ་ནི་སྦེ་ཏེ་གནམ་མེད་ས་མེད་ཞབས་ཏོག་བསྙེན་བཀུར་ཞུ་མཆོད་པ་ཕུལ་སྦེ་འབད་དེ་ད་ཨ་ནི་འབདཝ་ད་ལུ་མི་སྤྱང་ཀ་འདི་གིས་ཏེ་མཐོང་སྟེ་སྦེ་ཁོ་སེམས་ལུ་གནམ་མེད་ས་མེད་སངས་རྒྱས་ལུ་དད་པ་དང་མོས་གུས་སེམས་ལུ་གནམ་མེད་ས་མེད་དགའ་བ་སྐྱེས་ཏེ་སྦེ་ཏེ་དེ་ལས་ད་རོགས་མི་ཕྱུགཔོ་འདི་ཚུ་གིས་སངས་རྒྱས་དགེ་འདུན་དང་བཅས་པ་ལུ་ཞབས་ཏོག་བསྙེན་བཀུར་མཆོད་པ་ཚུ་མ་བཏུབ་བཏུབ་སྦེ་ཞུ་སྟེ་ཏེ་ང་ལུ་རྒྱུ་ནོར་ལོངས་སྤྱོད་ག་ནི་མེད། དེ་འབད་ནི་འདི་གིས་ང་གིས་ཏེ་སངས་རྒྱས་དགེ་འདུན་དང་བཅས་པ་ལུ་ག་ནི་མཆོད་པ་ཕུལ་མི་ཚུགས་པས་ཟེར་ཏེ་ཁོ་ར་ཨ་ནི་སེམས་ཕམ་སྟེ་སྦེ་ཏེ་ཁོ་གིས་སངས་རྒྱས་དགེ་འདུན་དང་བཅས་པ་ལུ་ག་ནི་ཕུལ་མ་ཚུགས་འདི་གིས་ཁོ་ག་ནི་མེད་ནི་འདི་གིས་ཨ་ནི་གིས་སེམས་ཕམ་སྟེ་སྦེ་ཏེ་སྤང་ཅིག་ནང་ཕར་འགྱོཝ་ད་ལུ་སྤང་ནང་ལུ་ཏེ་མེ་ཏོག་དཀར་སེར་དམར་ལྗང་མེ་ཏོག་རྣམ་པ་སྣ་ཚོགས་ཤར་ཡོད་དོ་མས། ཏེ་དེ་ལས་ཁོ་རའི་དད་པའི་སེམས་ཀྱིས་སྦེ་ཨ་ནི་སྤང་འདི་ནང་ལས་མེ་ཏོག་དཀར་སེར་དམར་ལྗང་འདི་ཚུ་བཏོག་སྟེ་སྦེ་ཏེ་ཁོ་རའི་དད་པའི་སེམས་ཀྱིས་སྦེ་སངས་རྒྱས་གསེར་ཐུབ་དགེ་འདུན་དང་བཅས་པ་ལུ་ཏེ་མེ་ཏོག་འདི་གཏོར་ཏེ་སྦེ་མེ་ཏོག་གི་མཆོད་པ་ཕུལ་ཏེ་སྦེ་ཏེ་དེ་ལས་སངས་རྒྱས་གསེར་ཐུབ་དང་དགེ་འདུན་འདི་ཚུ་ལུ་ཕྱག་འཚལ་སྦེ་ད་ཨ་ནི་སྦེ་འགྱོ་འགྱོཝ་ཨིན་ཟེར་ཨིན་པས། ད་ཨ་ནི་མི་ག་ནི་ཡང་མེད་པའི་མི་སྤྱང་ཀ་འདི་ད་ལྟོ་ཨ་ནི་ད་དགེ་སློང་ལྷའི་མེ་ཏོག་ཟེར་ཁོ་སྐྱེས་པའི་སྒང་ལས་ཏེ་ནམ་མཁའ་ལས་མེ་ཏོག་གི་ཆརཔ་འབབ་འབད་མི་གི་མི་འདི་ཨ་ནི་ཏེ་ཧེ་མ་སངས་རྒྱས་གསེར་ཐུབ་ཀྱི་སྐབས་ལུ་མི་ག་ནི་ཡང་མེད་པར་སྤྱང་ཀ་སྦེ་སྐྱེས་ཞིནམ་ལས་ཏེ་སངས་རྒྱས་དགེ་འདུན་དང་བཅས་པ་ལུ་ཏེ་གནམ་མེད་ས་མེད་དད་པའི་གི་སེམས་ཀྱིས་དེ་ལས་ག་ནི་མཆོད་པ་ཕུལ་ནི་མེད་པར་མེ་ཏོག་སྤང་ནང་ལས་བཏོག་སྟེ་སྦེ་ཨ་ནི་མཆོད་པ་ཕུལ་མི་འདི་ཏེ་ད་ལྟོ་དགེ་སློང་ལྷའི་མེ་ཏོག་འདི་ཨིན་དོ་མས། དེ་འབད་ནི་འདི་གིས་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ནུག། ད་ཨ་ནི་སྔོན་སངས་རྒྱས་གསེར་ཐུབ་འཇིག་རྟེན་གྱི་ཁམས་ནང་བྱོན་པའི་སྐབས་ལུ་མི་སྤྱང་ཀ་ག་ནི་ཡང་མེད་མི་སངས་རྒྱས་ལུ་མཆོད་པ་ཕུལ་ནི་གི་མནོ་བསམ་བཏང་སྟེ་སྦེ་ས་ཅི་རུང་ག་ནི་ཡང་མེད་པར་འབད་ཞིནམ་ལས་སྤང་ནང་ལས་མེ་ཏོག་བཏོག་སྟེ་སྦེ་ཏེ་སངས་རྒྱས་གསེར་ཐུབ་དང་དགེ་འདུན་དང་བཅས་པ་ལུ་ཏེ་དད་པ་དང་མོས་གུས་ཀྱི་སྒོ་ལས་སྦེ་མེ་ཏོག་བཏོག་སྟེ་སྦེ་མེ་ཏོག་གི་མཆོད་པ་ཕུལ་ཕྱག་འཚལ་འབད་མི་གི་ཨ་ནི་མི་སྤྱང་ཀ་འདི་ད་ལྟོ་ཨ་ནི་དགེ་སློང་ལྷའི་མེ་ཏོག་འདི་ཨིན་ཟེར། ཏེ་ཁོ་གིས་ད་ཨ་ནི་སངས་རྒྱས་གསེར་ཐུབ་ཀྱི་སྐབས་ལུ་སངས་རྒྱས་གསེར་ཐུབ་དགེ་འདུན་དང་བཅས་པ་མཇལཝ་ད་ལུ་ཏེ་དད་པའི་སྒོ་ལས་སྦེ་ཏེ་ག་ནི་ཕུལ་ནི་མེད་དེ་སྦེ་ས་ཅི་རུང་མེ་ཏོག་བཏོག་སྟེ་སྦེ་སྤང་ནང་ལས་མེ་ཏོག་བཏོག་སྟེ་སྦེ་ཨ་ནི་མེ་ཏོག་འདི་སངས་རྒྱས་དགེ་འདུན་དང་བཅས་པ་ལུ་གཏོར་སྟེ་སྦེ་མཆོད་པ་ཕུལ་སྨོན་ལམ་བཏབ་སྦེ་འབདཝ་ལས་བརྟེན་ཏེ་སྦེ་ཨ་ནི་ཨ་ལུ་ལྷའི་མེ་ཏོག་འདི་བསྐལ་པ་91ཚུན་ཚོད་ཀྱི་རིང་ལུ་ག་ཏེ་སྐྱེས་ཏེ་སྦེ་ས་ཅི་རུང་ཏེ་སངས་རྒྱས་དགེ་འདུན་དང་བཅས་པ་ལུ་མེ་ཏོག་ཕུལ་ནི་འདི་གིས་ཁོ་ངོ་རིས་གནམ་མེད་ས་མེད་འཇའ་རིསམོ་མཛེས་ཏོག་ཏོ། ད་ཁོ་མནོ་སོ་སོ། དེ་ལས་སངས་རྒྱས་དགེ་འདུན་དང་བཅས་པ་ལུ་ཏེ་དེ་ལས་མེ་ཏོག་བཏོག་སྟེ་སྦེ་ཕུལ་མཆོད་པ་ཕུལ་ལས་བརྟེན་ཏེ་སྦེ་ཏེ་ཁོ་རའི་གི་བསམ་པ་བཞིན་དུ་ཁོ་ར་གིས་མནོ་བསམ་བཏང་དོ་བཟུམ་སྦེ་ཏེ་དེ་ལས་ག་ཏེ་སྐྱེས་ཏེ་སྦེ་ས་ཅི་རུང་དེ་ནང་ལུ་བཟའ་ནི་འཐུང་ནི་སྡོད་ས་གི་ཁྲི་འདི་ཚུ་ཏེ་ཁོ་རའི་གི་མནོ་བསམ་བཏངམ་ཅིག་ཏེ་གྲུབ་སྟེ་སྦེ་ཨ་ནི་སྦེ་བྱུང་ཡི་ཟེར། དེ་ལས་ད་ལྟོ་སྐྱེས་པའི་སྒང་ལུ་ཡང་ཏེ་ཁོ་སྐྱེཝ་ཅིག་ནམ་མཁའ་ལས་ཏེ་མེ་ཏོག་གི་ཆརཔ་འབབ། ཁོ་གི་ཁྱིམ་མེ་ཏོག་གིས་གང་འབད་མི་འདི་ཏེ་ཚེ་རབས་སྔོན་མ་སངས་རྒྱས་གསེར་ཐུབ་དང་དགེ་འདུན་དང་བཅས་པ་ལུ་དད་པའི་སེམས་ཀྱི་སྒོ་ལས་སྦེ་ཏེ་མེ་ཏོག་བཏོག་སྟེ་སྦེ་སངས་རྒྱས་ལུ་མཆོད་པ་ཕུལ་བའི་བསོད་ནམས་ཀྱི་མཐུ་ལས་བརྟེན་ཏེ་སྦེ་ཨིན་ཟེར། ཏེ་དེ་ལས་བསོད་ནམས་དེ་གིས་སྦེ་ཏེ་ཚེ་ད་རེས་ལུ་ཁོ་དགྲ་བཅོམ་པའི་གི་གོ་འཕང་ཐོབ་སྟེ་སྦེ་ཚེ་ད་རེས་ལུ་འཁོར་བ་ནང་ལུ་སྐྱེ་མ་དགོ་པར་འཁོར་བ་ལས་ཏེ་ཐར་ཏེ་སྦེ་འཁོར་བ་ལས་གྲོལ་ཏེ་སྦེ་དེ་སྦེ་འགྱོ་ཡི་ཟེར། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་ཨ་ནི་དགེ་སློང་ལྷའི་མེ་ཏོག་གི་ཚེ་རབས་སྔོན་མ་གི་ལས་ག་བཟུམ་བསགས་སོ་པས་ན་དགེ་བ་ག་བཟུམ་སྒྲུབ་སྒྲུབ་ཨིན་ན། ཏེ་དགེ་བ་ག་བཟུམ་སྒྲུབ་ལས་བརྟེན་ཏེ་སྦེ་ཚེ་ད་རེས་ཁོ་སྐྱེཝ་ཅིག་ག་ཏེ་སྐྱེ་ས་ལུ་མེ་ཏོག་གི་ཆརཔ་འབབ། དེ་ལས་ཁོ་གིས་མནོ་བསམ་བཏངམ་ཅིག་ཁོ་གི་མནོ་བསམ་བཟུམ་སྦེ་ཏེ་སྒྲུབ་ཚུགས་པའི་མི་གི་རྒྱུ་རྐྱེན་ག་ཅི་ཨིན་ན་འདི་ཚུ་གི་སྐོར་ལས་ཏེ་གསལ་ཏོག་ཏོ་སྦེ་གསུངས་གནང་ནུག། ཏེ་ཨ་ནི་སྦེ་གསུངས་ཞིནམ་ལས་དོ་རུང་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཀུན་དགའ་བོ་ལུ་དེ་སྦེ་གསུངས་ནུག། ཀུན་དགའ་བོ་ང་བཅས་ར་སེམས་ཅན་ག་ཨིན་ཏེ་འབད་ས་ཅིག་རུང་སྦྱིན་པ་ཆུང་ཀུ་ཅིག་བཏང་ནི་ལུ་ང་གིས་ཏེ་སྦྱིན་པ་ཆུང་ཀུ་ཅིག་མ་གཏོགས་ཕུལ་ནི་མེད། དེ་གིས་ང་ལུ་བསོད་ནམས་ག་ནི་བསགས་མི་ཚུགས་མནོ་སྟེ་སྦེ་དེ་སྦེ་མནོ་བསམ་མ་བཏང་ཟེར། ད་དཔེ་བཞག་པ་ཅིན་ང་བཅས་ཀྱིས་ཏེ་དེ་ལས་ང་བཅས་ལུ་ག་ནི་མེད་པར་ཏེ་བཞེས་སྒོ་ཁམ་ཏོག་ཅིག་རོགས་ཅིག་ལུ་སྦྱིན་པ་བཏང་ནི་ཨིན་རུང་འདྲ། ཡང་སྐྱེས་བུ་དམ་པ་རང་གི་ཕམ། ཏེ་དེ་ལས་བླ་མ་སངས་རྒྱས་དང་བྱང་ཆུབ་སེམས་དཔའ་འཕགས་པའི་དགེ་འདུན་རང་སོ་ལུ་ཏེ་དེ་ལས་ད་མཆོད་པ་དེ་བཟུམ་ཅིག་ཕུལ་ཏེ་སྦེ་ཏེ་རོགས་ཀྱིས་ཁ་གཏང་དེ་ཅིག་ཏེ་ཕུལ་མི་དགོ་པས། ད་མཆོད་པ་ཕུལ་དགོ་ཞབས་ཏོག་བསྙེན་བཀུར་ཞུ་དགོ་པ་ཅིན་ཏེ་ད་མ་བཏུབ་བཏུབ་སྦེ་ར་ད་ཏི་རུ་འགྲོ་སོང་ལེ་ཤ་བཏང་སྟེ་ར་འབད་དགོ། ད་ཏི་རུ་གཅིག་དང་གཉིས་གཞན་ལུ་བྱིན་བྱིནམ་གི་དགེ་བ་གིས་དེ་ལས་དགེ་བ་ག་ནི་མི་འོང་མནོ་སྟེ་སྦེ་ཨ་ནི་སྦེ་མནོ་བསམ་མ་བཏང་ཟེར་གསུངས་ནུག་སངས་རྒྱས་ཀྱིས་ཀུན་དགའ་བོ་ལུ། ཏེ་ང་བཅས་ར་སྦྱིན་པ་ཆུང་ཀུ་ཅིག་མ་གཏོགས་མ་བཏང་སྟེ་འབད་ས་ཅིག་རུང་མཆོད་པ་ཆུང་ཀུ་ཅིག་མ་གཏོགས་མ་ཕུལ་ཏེ་འབད་ས་ཅིག་རུང་ཏེ་དེ་ལས་བརྟེན་ཏེ་སྦེ་རང་གི་སེམས་དག་པ་སེམས་དགེ་བའི་གི་སྒོ་ལས་སྦེ་ཏེ་འབདཝ་འདྲ་བ་ཅིན་ཨ་ནི་མཆོད་པ་ཆུང་ཀུ་ཅིག་སྦྱིན་པ་ཆུང་ཀུ་ཅིག་མ་གཏོགས་མ་བཏང་སྟེ་འབད་ས་ཅིག་རུང་དེ་གིས་ད་ཨ་ནི་དགེ་སློང་ལྷའི་མེ་ཏོག་བཟུམ་སྦེ་ཏེ་རང་གི་མནོ་མི་གི་དོན་དག་འདི་ཚུ་ག་ར་འགྲུབ་སྟེ་སྦེ་ཨ་ནི་སྦེ་ཐོན་འོང་ཟེར། ཏེ་ཨ་ནི་སྦེ་གསུངས་གནང་སྟེ་འབད་བའི་སྐབས་ལུ་ཏེ་ཀུན་དགའ་བོ་དང་དེའི་སྐབས་ལུ་སངས་རྒྱས་ལུ་ཆོས་གསུང་མི་ཆོས་ཞུ་མི་ད་ཀུན་དགའ་བོ་དང་ཀུན་དགའ་བོ་གིས་གཙོས་པའི་གི་སངས་རྒྱས་ལུ་ཆོས་ཞུ་མི་འདི་ཚུ་ག་ར་ཏེ་སེམས་ལུ་རྗེས་སུ་ཡི་རང་སྐྱེས་ཏེ་སྦེ་ཏེ་སེམས་ལུ་དགའ་བ་བྱུང་ཡི་ཟེར་ཨིན་པས། ཏེ་ང་བཅས་ར་འདི་འབདཝ་ད་ད་ཡ་ཆོས་དཀོན་མཆོག་ལུ་མཆོད་པ་ཕུལ་ནི་ཨིན་རུང་འདྲ། ངན་སློང་ལུ་སྦྱིན་པ་བཏང་ནི་ཨིན་རུང་འདྲ། ད་ རོགས་མི་ཕྱུགཔོ་འདི་ཚུ་འབད་བ་ཅིན་ཏི་རུ་ཡོད་ནི་འདི་གིས་ཏེ་ཁོང་གིས་རྒྱ་ཆེ་ཏོག་ཏོ་སྦེ་སྒྲུབ་ཚུགས་པས། ང་བཅས་ག་ནི་ཡང་མེད། ང་བཅས་ཀྱིས་ག་ནི་ཡང་ཕུལ་མི་ཚུགས། ཏེ་ང་བཅས་ཀྱིས་ཕུལ་མི་འདི་ཏེ་ཆུང་ཀུ་ཅིག་མ་གཏོགས་ཕུལ་མི་ཚུགས། འདི་གིས་ཏེ་ག་ནི་ཡང་ཕན་མི་ཐོགས་ཟེར། ཏེ་ཨ་ནི་བཟུམ་སྦེ་མནོ་བསམ་བཏང་ནི་མི་འོང་གསུངམ་ཨིན་མས། ད་གཙོ་བོ་རྒྱུ་དེ་བ་ཏེ་ང་བཅས་ར་གི་སེམས་དད་པ་མོས་གུས་སེམས་དག་པ་གཞན་ལུ་ཕན་ཐོགས་པའི་གི་མནོ་བསམ་ཨ་ནི་བསམ་པ་འདི་ཁག་ཆེ་ཟེར། ད་ཨ་ནི་བསམ་པ་བཟང་པོ་སེམས་དག་པ་ཏེ་དད་པ་དང་མོས་གུས་ཏེ་ཨ་ནི་སྒོ་ལས་ཨིན་པ་ཅིན་ད་ལྟོ་དགེ་སློང་ལྷའི་མེ་ཏོག་གིས་ཏེ་ཚེ་རབས་སྔོན་མ་ལུ་སངས་རྒྱས་གསེར་ཐུབ་དང་ཏེ་དགེ་འདུན་འདི་ཚུ་མཇལ་ཏེ་འབད་བའི་སྐབས་ཏེ་ཁོ་མི་སྤྱང་ཀ་ཨིན་པས། ཁོ་གིས་ག་ནི་ཡང་ཕུལ་ནི་མིན་འདུག། ཏེ་མེད་དེ་འབད་ས་ཅིག་རུང་སྤང་ནང་གི་མེ་ཏོག་བཏོག་སྟེ་སྦེ་ཨ་ནེམ་ཅིག་ཏེ་བཏོག་སྟེ་སྦེ་ཨ་ནི་གི་མཆོད་པ་མ་གཏོགས་མ་ཕུལ་སྨོ་ཤིག་ལགས། ཏེ་ཁོ་སེམས་དག་པ་དད་པ་དང་མོས་གུས་ཤུགས་ཆེ་དྲགས་ཅིག་གི་སྒོ་ལས་འབད་ནི་དེ་གིས་ད་ཨ་ནི་གི་བསོད་ནམས་ཀྱི་མཐུ་ལས་བརྟེན་ཏེ་སྦེ་ཁོ་ག་ཏེ་སྐྱེས་ཏེ་འབད་ས་ཅིག་རུང་ཁོ་སྐྱེཝ་ཅིག་དེ་ནང་མེ་ཏོག་འདི་ཚུ་ནམ་མཁའ་ལས་ཆརཔ་རྐྱབ། དེ་ལས་ཁོ་ར་གིས་ཏེ་མནོ་བསམ་བཏངམ་ཅིག་ཏེ་ཁོ་ར་གིས་མནོ་བསམ་བཏང་དོ་བཟུམ་སྦེ་ཏེ་ཁོ་རའི་གི་བསམ་པའི་གི་དོན་དེ་འགྲུབ་ཚུགས་པས། ཏེ་ཨ་ནི་སྦེ་བྱུང་ནུག། ད་ཨ་ནི་འབདཝ་ད་ང་བཅས་ཆ་ཁྱབ་སྦེ་ཏེ་ད་ཡང་དཀོན་མཆོག་ལུ་མཆོད་པ་ཕུལ་ནི་ཨིན་རུང་ངན་སློང་ལུ་སྦྱིན་པ་བཏང་ནི་ཨིན་རུང་ཏེ་ད་བཞེས་སྒོ་ཁམ་ཏོག་ཅིག་མ་གཏོགས་སྦྱིན་པ་བཏང་ནི་མེད་དེ་འབད་ས་ཅིག་རུང་ཨ་ནི་སེམས་དག་པའི་ཐོག་ལས་བཏང་རོགས་འབད་བ་ཅིན་ཏེ་ཏི་རུ་ཕུད་རྡོག་ཅིག་མ་གཏོགས་ཡང་དཀོན་མཆོག་ལུ་མཆོད་པ་ཕུལ་ནི་མེད། ཏེ་དེ་ལུ་སྦྱིན་པ་བཏང་ནི་མེད་དེ་འབད་ས་ཅིག་རུང་ཨ་ནི་བསམ་པ་དག་པའི་སྒོ་ལས་སྦེ་འབད་རོགས་འབད་བ་ཅིན་དེ་ལུ་ཕན་ཡོན་འདི་ཏེ་རྒྱ་ཆེན་པོ་སྦེ་འབྱུང་ནི་ཨིན་པས། ཨ་ནི་འབདཝ་ད་གཙོ་བོ་ང་བཅས་ར་ཏེ་རྒྱུ་འདི་ཁག་མི་ཆེ། ཏེ་གཙོ་བོ་སེམས་དག་པ་སེམས་བཟང་པོ་དད་པ་དང་མོས་གུས་ད་ཨ་ནི་གི་ཐོག་ལས་སྦེ་འབད་དགོཔ་འདི་ཁག་ཆེ། ཏེ་ང་བཅས་ར་མི་རྒྱུ་ནོར་ལོངས་སྤྱོད་ཡོད་མི་འདི་ཚུ་འདི་ཏེ་རོགས་ཁོང་རའི་རྒྱུ་ནོར་ལོངས་སྤྱོད་སྒོ་ལས་སྦེ་ཏེ་དཀོན་མཆོག་ལུ་མཆོད་པ་ངན་སློང་ལུ་སྦྱིན་པ་འདི་ཚུ་ཁོང་ར་དང་བསྟུན་ཏེ་སྦེ་ཏེ་འབད་ཚུགས་པས། ཨ་ནི་འབདཝ་ད་ང་བཅས་ར་ཏེ་རྒྱུ་ནོར་ལོངས་སྤྱོད་དང་འདི་ཚུ་མེད་མི་ཏེ་མི་ཏེ་ང་བཅས་ར་བཟུམ་མའི་གི་དཔལ་འབྱོར་ཉམ་ཆུང་ཨ་ནི་གི་རིགས་འདི་ཚུ་ད་ང་གིས་ཏེ་དགེ་བ་ཅིག་སྒྲུབ་ནི་ཟེར་ང་གིས་ཏི་རུ་ཁྲི་དང་འབུམ་སྦེ་ཕུལ་མི་ཚུགས་པས། ཏེ་ང་གིས་དགེ་བ་རྒྱ་ཆེན་པོ་སྒྲུབ་མི་ཚུགས་པས། ད་ག་ཅི་འབདཝ་དྲག་ག་ཟེར་ཨ་ནི་སྦེ་ཏེ་ཐུགས་ཚ་གྱང་བཞེས་ཏེ་སྦེ་བཞུགས་དགོཔ་མིན་འདུག། ཏེ་ད་རང་གིས་ག་འབད་ཚུགས་ཚུགསཔ་ཅིག་འབད། ཏེ་འབད་བའི་སྐབས་ལུ་བསམ་པ་དག་པའི་སྒོ་ལས་སྦེ་འབད་ད་པ་ཅིན་ཏེ་དེ་ལུ་ཕན་པ་རྒྱ་ཆེན་པོ་ཏེ་འབྱུང་ཚུགས་ནི་ཨིན་པས། དེ་འབད་ནི་དེ་དགེ་བ་ཟེར་མི་འདི་སྒྲུབ་ནི་ལུ་ད་ང་བཅས་དགེ་བ་ཆུང་ཀུ་ཅིག་མ་གཏོགས་སྒྲུབ་མ་ཚུགས་ཏེ་འབད་ས་ཅིག་རུང་ཨ་ནི་ཏེ་རྩ་འགེངས་ཏེ་སྦེ་ཏེ་སྒྲུབ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། འོ་ལགས། ད་ཏེ་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་ནི་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ད་གཙུག་ལག་ཁང་ལྷ་ཁང་ནང་བཞུགས་པའི་སྐབས་ལུ་ཏེ་རྒྱ་གར་མཉན་ཡོད་ནང་གི་ཨཔ་ཅིག་གི་ཨམ་སྲུ་ལུ་ཏེ་ཨ་ལུ་ཅིག་སྐྱེས་སྐྱེསཔ་ཨིན་པས། ཨ་ནི་ཨ་ལུ་འདི་སྐྱེ་བའི་སྐབས་ལུ་ཏེ་ཨ་ལུ་འདི་གི་བསོད་ནམས་ཀྱི་མཐུ་ལུ་བརྟེན་ཏེ་སྦེ་ཏེ་ཡར་ནམ་མཁའ་ལས་གསེར་དངུལ་གཡུ་བྱུ་རུ་གི་ཆརཔ་རྐྱབ་རྐྱབཔ་ཨིན་ཟེར་མས། ཨ་ནི་ཁྱིམ་འདི་ནང་ལུ། ཨ་ནི་ཨ་ལུ་འདི་སྐྱེ་བའི་སྐབས་ནམ་མཁའ་ལས་གསེར་དངུལ་ལ་སོགས་པའི་གི་ཆརཔ་རྐྱབ་སྟེ་སྦེ་འདི་གིས་ཏེ་ཁྱིམ་འདི་ལྟེམ་ལྟེ་གང་སོང་པས་ཟེར་མས། ཏེ་ཨ་ནི་ཨ་ལུ་འདི་སྐྱེཝ་ད་ལུ་ནམ་མཁའ་ལས་གསེར་དང་དངུལ་གྱི་ཆརཔ་རྐྱབ་ནི་འདི་གིས་ཏེ་ཁོང་ར་ཧ་ལས་སྦེ་ཏེ་ད་མཚན་མཁན་ཟེར་ང་བཅས་ར་ལག་རིས་བལྟ་མི་རྩིསཔ་བཟུམ་ཨ་ནེམ་ཅིག་འབོ་སྟེ་སྦེ་ཏེ་ང་བཅས་ཀྱི་ཨ་ལུ་འདི་ཏེ་རྟགས་མཚན་བཟང་པོ་ཅིག་ན་ག་ཅི་ན་ཟེར་བལྟ་བཅུགཔ་ད་ལུ་ཏེ་ཨ་ལུ་འདི་གནམ་མེད་ས་མེད་ཏེ་རྟགས་མཚན་ལེགས་ཤོམ་འདུག་ཟེར། ད་ཨ་ནི་ལག་རིས་བལྟ་མི་འདི་གིས་ཨཔ་འདི་དང་ཨམ་འདི་ལུ་ཨ་ནི་སྦེ་སླབ་སླབ་ཨིན་ཟེར་ཨིན་པས། དེ་ལས་ཨཔ་འདི་དང་ཨམ་འདི་གནམ་མེད་ས་མེད་དགའ་ར་འདི་ཏེ་ད་ཁྱོད་ཀྱིས་ར་ཏེ་ང་བཅས་ཀྱི་ཨ་ལུ་འདི་ལུ་མིང་ཅིག་བཏགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཏེ་སླབ་ད་ལུ་ཏེ་དེ་ལས་ཨ་ནི་རྩིསཔ་འདི་གིས་ཕམ་གཉིས་ལུ་དེ་སྦེ་དྲིས་ནུག། ད་ཁྱེད་ཀྱི་ཨ་ལུ་འདི་སྐྱེ་བའི་སྐབས་ལུ་ཏེ་རྟགས་མཚན་ག་ཅི་སྦེ་ར་ག་དེ་སྦེ་ར་བྱུང་ཡི་གོ་ཟེར་དྲིཝ་ད། ཏེ་ཨ་ནི་ཨ་ལུ་འདི་གིས་ད་ང་བཅས་ཀྱི་ཨ་ལུ་འདི་སྐྱེ་བའི་སྐབས་ཏེ་རྟགས་མཚན་འདི་ཏེ་ནམ་མཁའ་ལས་ད་གསེར་དངུལ་གཡུ་བྱུ་རུ་ལ་སོགས་པའི་གི་ཏེ་རིན་པོ་ཆེ་སྣ་བདུན་གྱི་ཆརཔ་རྐྱབ་སྟེ་སྦེ་ཁྱིམ་ང་བཅས་ར་གི་ཁྱིམ་འདི་ལྟེམ་ལྟེ་ཨ་ནི་རིན་པོ་ཆེ་གིས་གང་སོང་ཡི་ཟེར། ཏེ་ཨ་ནི་སྦེ་སླབ་ད་ལུ་ཏེ་དེ་ལས་མཚན་མཁན་འདི་གིས་ཏེ་ཁོ་སྐྱེ་བའི་སྐབས་ཏེ་རིན་པོ་ཆེ་གི་ཆར་བབས་བབསཔ་འབད་ནི་འདི་གིས་ཏེ་ཨ་ནི་ཨ་ལུ་འདི་གི་མིང་འདི་ལུ་ལྷ་ཡི་རིན་ཆེན་ཟེར་མིང་ཨ་ནི་སྦེ་བཏགས་ཏེ་སྦེ་འབད་ནུག། དེ་ལས་ནམ་ཅིག་ཚེ་ཨ་ལུ་འདི་སྦོམ་འགྱོ་བའི་སྒང་ལས་ཏེ་ཡོན་ཏན་སློབ་སྦྱོང་འབད་འབདཝ་ད་ལུ་ཏེ་གནམ་མེད་ས་མེད་རིག་པ་ཡང་ཁ་ཧོ་ཆེཝ་སྦེ་ཏེ་ཡོན་ཏན་གནམ་མེད་ས་མེད་བྱང་སོང་ཡི་ཟེར་མས། ཏེ་དེ་ལས་ལུས་ཀྱི་སྒྱུ་རྩལ་མདའ་རྐྱབ་ནི་གཟུགས་ཀྱི་མཆོང་ནི་འཛེག་ནི་ཨ་ནི་བཟུམ་མའི་གི་ལུས་ཀྱི་སྒྱུ་རྩལ་འདི་ཚུ་ཡང་ཏེ་སློབ་སྦྱོང་འབདཝ་ད་ལུ་ཏེ་དེ་ལུ་ཡང་གནམ་མེད་ས་མེད་ཁ་ཧོ་དྲག་སྦེ་ཐོན་ཏེ་སྦེ་ཏེ་ཁོ་དང་འགྲན་ཟླ་འབད་ཚུགས་མི་ག་ཡང་མེདཔ་སྦེ་ཡར་སོང་ཡི་ཟེར་མས། ཏེ་ཨ་ནི་ཨ་ལུ་འདི་སྦོམ་འགྱོཝ་ད་ལུ་ད་ཁྱིམ་ནང་ལུ་སྡོད་ནི་གི་མནོ་བསམ་མིན་འདུག། ད་ཨ་ལུ་འདི་རབ་ཏུ་བྱུང་སྟེ་སྦེ་ཏེ་དགེ་སློང་འབད་ནི་གི་ མནོ་ས་ཨིན་པས། དེ་འབད་ནི་འདི་གིས་ཕམ་གཉིས་ལུ་ད་ང་ཆོས་ཅིག་འབད་ནི་དགེ་སློང་འབད་ནི་ཟེར་སླབ་ད་ཏེ་ཕམ་གཉིས་ཀྱིས་བཏུབ་ཟེར་གནང་བ་བྱིན་སྦེ་འབད་ཞིནམ་ལས་ཨ་ནི་ཨ་ལུ་ལྷ་ཡི་རིན་ཆེན་འདི་ཏེ་སངས་རྒྱས་བཞུགས་ས་གི་ས་གོ་ནང་ལུ་སོང་ཡི་ཟེར་ཨིན་མས། དེ་ལས་སངས་རྒྱས་ཞལ་མཇལཝ་ཅིག་སངས་རྒྱས་ཀྱི་ཞབས་ལུ་ཏེ་ཕྱག་འཚལ་སྦེ་ཨ་ནི་ཨ་ལུ་འདི་གིས་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ནུག། སངས་རྒྱས་བཅོམ་ལྡན་འདས་ང་དགེ་སློང་འཛིན་ནི་ང་རབ་ཏུ་བྱུང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུཝ་ད་ཏེ་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་ཁྱོད་ལེགས་ཤོམ་སྦེ་འོང་ནུག། ཁྱོད་དགེ་སློང་འཛིན་ནི་རབ་ཏུ་བྱུང་ནི་ཟེར་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། དྲག་དྲག་ཟེར་ཨ་ནི་སྦེ་ཏེ་གསུངམ་ཅིག་ཏེ་ཨ་ལུ་འདི་གི་མགུ་ཏོ་ཁ་གི་སྐྱ་ཁ་ཡི་གི་སྤུ་འདི་ཚུ་ཁོ་ར་རང་བཞིན་གྱིས་བྱི་འགྱོ་སྟེ་སྦེ་ཏེ་གཟུགས་ཁ་ལུ་སངས་རྒྱས་ཀྱི་ན་བཟའ་ཏེ་ཆོས་གོས་རྣམ་པ་གསུམ་ཏེ་བཞེས་ཏེ་སྦེ་ཡར་སོ་ཡི་ཟེར་མས། དེ་ལས་ཨ་ནི་ཨ་ལུ་འདི་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ལེ་ཤ་གསུངས་གནངམ་ད་ལུ་ཆོས་བསྟན་གནངམ་ད་ལུ་ཏེ་ཨ་ལུ་འདི་ཉོན་མོངས་སེམས་ཁ་ལུ་ཡོད་པའི་གི་ཉོན་མོངས་པ་འདི་ཚུ་ག་ར་ཕར་སྤངས་ཏེ་སྦེ་ཏེ་དགྲ་བཅོམ་པའི་གི་གོ་འཕང་ཐོབ་སྟེ་སྦེ་ཡར་སོ་ཡི་ཟེར་ཨིན་པས། དེ་ལས་སངས་རྒྱས་ཀྱི་ད་ཕྱག་ཞུ་སྡོད་མི་ཏེ་ཀུན་དགའ་བོ་གནམ་མེད་ས་མེད་ཧ་ལས་ད་དོ་ཡ། ཨ་ལུ་འདི་ག་དེ་ཚུན་ཚོད་ཀྱི་བསོད་ནམས་བསགས་སོཔ་ཨིན་ན། སྐྱེ་བོ་དང་ནམ་མཁའ་ལས་ཏེ་གསེར་དངུལ་ལ་སོགས་པའི་གི་རིན་པོ་ཆེ་གི་ཆརཔ་རྐྱབ་སྟེ་ཆརཔ་རྐྱབ་སྟེ་སྦེ་ཁྱིམ་ག་ར་རིན་པོ་ཆེ་གིས་གང་སོ་ཡི། ཏེ་སྐྱེས་ཚར་ཏེ་སྦེ་སྦོམ་འགྱོ་ཚརཝ་ད་ཏེ་སངས་རྒྱས་དང་མཇལ། སངས་རྒྱས་ལུ་དད་པ་སྐྱེས། དེ་ལས་རབ་ཏུ་བྱུང་དགེ་སློང་ནང་འཛུལ། ཏེ་རབ་ཏུ་བྱུང་དགེ་སློང་ནང་འཛུལཝ་ཙམ་ཅིག་གིས་མི་དོ་བར་དེ་ལས་ཏེ་ད་སངས་རྒྱས་ལས་ཆོས་ཉན་ལམ་སྒྲུབ་པའི་སྒང་ལས་ཏེ་ཉོན་མོངས་པ་ག་ར་ཕར་སྤངས་ཏེ་སྦེ་ཏེ་ད་དགྲ་བཅོམ་པའི་གོ་འཕང་ཐོབ་ཡར་སོ་ཡི། ད་ཁོ་ཚེ་རབས་སྔོན་མ་ལུ་ཏེ་རྒྱུ་སྦོམ་ཅིག་བསགས་སོང་པས། ད་ག་ཅི་བསགས་སོང་ཨིན་ན་མནོ་སྟེ་སྦེ་ཏེ་དེ་ལས་ཀུན་དགའ་བོ་གིས་སངས་རྒྱས་ལུ་དེ་སྦེ་ཞུ་ཡི་ཟེར་ཨིན་མས། བཅོམ་ལྡན་འདས་ཟེར་ཡར་སངས་རྒྱས་ལུ་ཞུ་ཞིན་ན་ཏེ་ཨ་ནི་དགེ་སློང་ལྷ་ཡི་རིན་ཆེན་ཟེར་མི་འདི་ཚེ་རབས་སྔོན་མ་ལུ་བསོད་ནམས་དགེ་བའི་ལཱ་ག་བཟུམ་ཅིག་བསགས་སོཔ་ཨིན་ན་ཟེར། ད་བསོད་ནམས་དགེ་བའི་ལཱ་ག་བཟུམ་ཅིག་བསགས་པ་ལུ་བརྟེན་ཏེ་སྦེ་ཁོ་ད་རིས་སྐྱེ་བོ་ཅིག་ཏེ་ཁོ་གི་ཁྱིམ་ནང་ལུ་ཡར་ནམ་མཁའ་ལས་གསེར་དངུལ་ལ་སོགས་པའི་གི་རིན་པོ་ཆེ་གི་ཆརཔ་རྐྱབ། དེ་ལས་ཁོ་ཁྱིམ་ནང་ལུ་ཨ་ལུ་སྦེ་སྡོད་པའི་སྐབས་ལུ་ཡང་ཏེ་གོ་ལ་འབད་རུང་བཞེས་སྒོ་འབད་རུང་ག་ཅི་འབད་རུང་ཏེ་ལཱ་ཁག་བཏང་མ་དགོ་པར་གནམ་མེད་ས་མེད་འབྱོར་པ་ལྡན་ཏོག་ཏོ་ཕུན་སུམ་ཚོགས་ཏོག་ཏོ་སྦེ་འོང་འབད་མི་འདི་ཏེ་ཁོ་གི་རྒྱུ་རྐྱེན་ག་ཅི་འགྲོ་འགྲོ་ཨིན་ན། ཚེ་རབས་སྔོན་མ་བསོད་ནམས་ག་ཅི་བསགས་བསགསཔ་ཨིན་ན་ཟེར། ད་ཨ་ནི་སྦེ་ཀུན་དགའ་བོ་གིས་སངས་རྒྱས་ལུ་ཨ་ནི་སྦེ་ཞུཝ་ད་ལུ་ཏེ་སངས་རྒྱས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ཡི་ཟེར་མས། ད་ལོ་ལེ་ཤ་གི་ཧེ་མ་ལུ་ཏེ་སངས་རྒྱས་གསེར་ཐུབ་ཟེར་ཏེ་ད་ང་བཅས་ར་བསྐལ་པ་འདི་ཆགས་ཞིནམ་ལས་ཏེ་སངས་རྒྱས་དང་པོ་འདི་འཁོར་བ་འཇིག། གཉིས་པ་འདི་གསེར་ཐུབ། གསུམ་པ་འདི་འོད་སྲུང་། བཞི་པ་འདི་ཤཱཀྱ་ཐུབ་པ་ཨིན། ད་ཨ་ནི་འབདཝ་ད་བསྐལ་བཟང་གི་སངས་རྒྱས་གཉིས་པ་གསེར་ཐུབ་ཟེར་མི་འདི་འཇིག་རྟེན་ནང་ལུ་བྱོན་པའི་སྐབས་འདི་ནང་ལུ་ཏེ་བསྐལ་བཟང་གི་སངས་རྒྱས་གསེར་ཐུབ་ཀྱིས་སེམས་ཅན་གྱི་དོན་མཛད་ཚུལ་འདི་སླབ་དགོ་པ་ཅིན་སླབ་མི་ཚར་ཟེར། གྱངས་ཁ་གིས་མ་ཆོདཔ་སྦེ་ཡོད་ཟེར། ད་ཨ་ནི་སངས་རྒྱས་གསེར་ཐུབ་འཇིག་རྟེན་ནང་ལུ་བྱོན་ཏེ་སྦེ་ཏེ་སེམས་ཅན་གྱི་དོན་མཛད་སྦེ་བཞུགསཔ་ད་ལུ་ཏེ་ཚར་གཅིག་འབདཝ་ད་ཨ་ནི་སངས་རྒྱས་གསེར་ཐུབ་ཏེ་དགེ་སློང་ལེ་ཤ་ཕྱག་ཞུ་འཁྱིད་སྦེ་ཏེ་མར་གཡུས་དང་ཁྲོམ་ད་ཨ་ནི་གྲོང་ཁྱེར་ནང་ལས་ཕར་ཏེ་བྱོན་བྱོནམ་ཨིན་ཟེར། ཏེ་དེའི་སྐབས་ལུ་ཨ་ནི་གྲོང་ཁྱེར་ཟེར་མི་འདི་ང་བཅས་ར་ཁྲོམ་བཟུམ་གཡུས་བཟུམ་ཨ་ནཱ་ལུ་སྡོད་མི་གི་ཏེ་མི་ལེ་ཤ་ཅིག་གིས་ཏེ་སངས་རྒྱས་དགེ་འདུན་དང་བཅས་པ་ཁོང་ར་གི་ཁྱིམ་ནང་ལུ་སྤྱན་འདྲེན། ཁྱིམ་ནང་ལུ་གདན་འདྲེན་ཞུ། དེ་ལས་སངས་རྒྱས་ལུ་ཏེ་ད་མཆོད་པ་རྣམ་པ་སྣ་ཚོགས་ཅིག་ཕུལ་ཏེ་སྦེ་ད་སངས་རྒྱས་ལུ་ཉི་མ་གི་གསོལཝ་བཞེས་ནི་ཏེ་གུང་ཚིགས་དྲང་ནི་ཨ་ནི་བཟུམ་མའི་གི་མཆོད་པ་རྣམ་པ་སྣ་ཚོགས་ཅིག་ཏེ་ཕུལ་ཡི་ཟེར། ད་ཨ་ནི་རུང་མི་གཞན་མི་འདི་ཚུ་གིས་སངས་རྒྱས་ལུ་མཆོད་པ་རྣམ་པ་སྣ་ཚོགས་ཕུལ་ཏེ་སྦེ་ཞབས་ཏོག་བསྙེན་བཀུར་ཞུ་བའི་སྐབས་འདི་ནང་ལུ་ཏེ་མི་དབུལ་པོ་སྤྱང་ཀ་ཅིག་ག་ནི་མེད་པར་ཏེ་ཁོ་སེམས་ལས་ཏེ་སངས་རྒྱས་ལུ་གནམ་མེད་ས་མེད་དད་པ་ཅིག་སྐྱེས། དེ་ལས་ཁོ་གིས་སངས་རྒྱས་ལུ་ཏེ་གནམ་མེད་ས་མེད་ཅིག་དད་པ་སྐྱེས་ཞིནམ་ལས་ཏེ་རུང་མི་སྦྱིན་བདག་གཞན་དང་གཞན་གྱིས་སངས་རྒྱས་ཁོང་རའི་གི་ཁྱིམ་ནང་ལུ་ཞུ་སྟེ་སྦེ་ཏེ་ཞབས་ཏོག་བསྙེན་བཀུར་ཞུ་བསོད་སྙོམས་ཕུལ་མཆོད་པ་ཕུལ་སྦེ་འབད་ས་ལུ་མཐོང་སྟེ་སྦེ་གནམ་མེད་ས་མེད་སེམས་ཁ་ལུ་ཏེ་རྗེས་སུ་ཡི་རང་སེམས་ལུ་དགའ་བ་རྗེས་སུ་ཡི་རང་ཏེ་ཨ་ནི་སྐྱེས་ཏེ་སྦེ་ཏེ་ད་ང་ལུ་རྒྱུ་ནོར་ལོངས་སྤྱོད་ག་ནི་མིན་འདུག། དེ་འབད་ནི་འདི་གིས་ང་གིས་སངས་རྒྱས་ལུ་མཆོད་པ་ག་ནི་ཕུལ་མི་ཚུགས་པས། ཏེ་ཞབས་ཏོག་བསྙེན་བཀུར་ག་ནི་ཞུ་མི་ཚུགས་པས། ཨིན་རུང་ཁོ་ལུ་ཨ་ནི་རྡོ་ཏེ་དེ་ལས་རྡོ་ཡི་གི་ནོར་བུ་ད་ང་བཅས་འབད་བ་ཅིན་ཨ་ནི་འདི་འགྲོན་བུ་སེར་པོ་ཨ་ནི་རྡོ་ནང་ལས་བྱུང་བྱུངམ་ཨ་ནི་བཟུམ་མའི་གི་ནོར་བུ་སྤར་གང་ཡོད་རུང་མས། ཏེ་ཁོ་ལུ་ང་ལུ་ཨ་ནི་མ་གཏོགས་མིན་འདུག། ཏེ་ད་ང་གིས་ཨ་ནི་སངས་རྒྱས་ལུ་ཕུལ་ནི་ཨིན་མནོ་སྟེ་སྦེ་སེམས་གནམ་མེད་ས་མེད་དད་པ་གི་སྒོ་ལས་སྦེ་ཁོ་ལུ་ཡོད་པའི་གི་ཨ་ནི་རྡོ་དཀརཔོ་ རྡོ་ཡི་ནོར་བུ་དཀརཔོ་སྤར་གང་འདི་ཏེ་སངས་རྒྱས་ལུ་གཏོར་བཏང་སྟེ་སྦེ་སྨོན་ལམ་བཏབ་བཏབཔ་ཨིན་ཟེར་མས། ཏེ་ཁོ་གིས་སངས་རྒྱས་ལུ་སྨོན་ལམ་ག་དེ་སྦེ་བཏབ་ཅི་ག་ཟེར་བ་ཅིན་ཨ་ནི་ཁོ་དད་པའི་སེམས་གནམ་མེད་ས་མེད་སྐྱེས་ཏེ་སྦེ་ཏེ་དེ་ལས་རྡོ་ཡི་གི་ནོར་བུ་སྤར་གང་འདི་སངས་རྒྱས་ལུ་གཏོར་ཞིནམ་ལས་ཏེ་མ་འོངས་པ་ན་ང་ཡང་ནམ་ཅིག་ཚེ་ད་ཨ་ནི་ད་ལྟོ་སངས་རྒྱས་ང་གིས་མཇལ་མི་གི་སངས་རྒྱས་གསེར་གསུམ་བཟུམ་མའི་གི་ཡོན་ཏན་ཡོད་མི་གི་སྤངས་རྟོགས་ཨ་ནི་ད་ལྟོ་གི་སངས་རྒྱས་དང་འདྲན་འདྲ་འབད་མི་གི་སངས་རྒྱས་མཇལ། ད་ཨ་ནི་སངས་རྒྱས་འདི་ལུ་ང་གིས་ཏེ་ཞལ་མཇལ། དེ་ལས་སངས་རྒྱས་ལས་ཏེ་ཆོས་ཞུ་ལམ་སྒྲུབ་སྟེ་སྦེ་ང་ཨ་ནི་གི་ལུས་རྟེན་འདི་ནང་ར་དགྲ་བཅོམ་པ་ཐོབ་སྟེ་སྦེ་འཁོར་བ་ལས་ཏེ་ཐར་ཚུགསཔ་ཅིག་འགྱོ་བཅུག་ཟེར། ད་ཨ་ནི་སངས་རྒྱས་ལུ་ནོར་བུ་སྤར་གང་གི་མཆོད་པ་ཕུལ་འབད་ཞིནམ་ལས་ནོར་བུ་སྤར་གང་འདི་སངས་རྒྱས་གསེར་ཐུབ་ལུ་གཏོར་འབད་ཞིནམ་ལས་ཏེ་སྨོན་ལམ་ཨ་ནི་སྦེ་བཏབ་བཏབཔ་ཨིན་ཟེར་མས། ཏེ་ཨ་ནི་ཁོ་གིས་སངས་རྒྱས་གསེར་ཐུབ་མཇལ་བའི་སྐབས་ལུ་དད་པའི་གི་སེམས་སྐྱེས་ཏེ་སྦེ་ཁོ་ལུ་ཡོད་རུང་མེད་རུང་རྡོ་ཡི་གི་ནོར་བུ་སྤར་གང་མ་གཏོགས་མིན་འདུག། ཨ་ནི་སངས་རྒྱས་གསེར་ཐུབ་ལུ་གཏོར་ཏེ་སྦེ་འབད་བའི་གི་ཏེ་བསོད་ནམས་དགེ་བ་ཨ་ནི་ལས་བརྟེན་ཏེ་སྦེ་ཏེ་ཁོ་ག་ཏེ་སྐྱེས་ཏེ་འབད་ས་ཅིག་རུང་ཏེ་ཨ་ནི་སྤྱང་ཀ་སྦེ་མ་སྐྱེ་བར་ད་ཨ་ནི་སྦེ་ཁོ་ག་ཏེ་སྐྱེ་ས་ལུ་ཏེ་ཁོ་སྐྱེཝ་ཅིག་ནམ་མཁའ་ལས་ཏེ་དེ་ལུ་ནོར་བུ་གི་ཆརཔ་རྐྱབ་སྟེ་སྦེ་ཨ་ནི་སྦེ་ཏེ་བསྐལ་པ་91ཚུན་ཚོད་ལུ་ཏེ་ཨ་ནི་ཁོ་ཏེ་སངས་རྒྱས་གསེར་ཐུབ་ལུ་རྡོ་ཡི་ནོར་བུ་སྤར་གང་ཕུལ་བའི་གི་བསོད་ནམས་དེ་ལས་བརྟེན་ཏེ་སྦེ་ཁོ་ག་ཏེ་དང་ག་ཏེ་སྐྱེས་ཏེ་འབད་ས་ཅིག་རུང་ནམ་མཁའ་ལས་ནོར་བུ་གི་ཆརཔ་རྐྱབ་སྟེ་སྦེ་ཨ་ནཱ་ལུ་ཏེ་རྒྱུ་ནོར་ལོངས་སྤྱོད་བཟའ་ནི་འཐུང་ནི་གྱོན་ནི་བཀབ་གོ་ལ་འདི་ཚུ་ཏེ་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་འབྱོར་པ་ཆེ་ཏོག་ཏོ་སྦེ་ད་ཨ་ནི་སྦེ་བྱུང་ཡི་ཟེར་ཨིན། ཏེ་ཨ་ནི་ཁོ་ད་དགེ་སློང་ལྷ་ཡི་རིན་ཆེན་འདི་ཚེ་ད་རེས་ལུ་ཏེ་སྐྱེཝ་ཅིག་ཁྱིམ་ནང་ལུ་ནོར་བུ་གི་ཆརཔ་རྐྱབ། བཟའ་ནི་འཐུང་ནི་དང་བཀབ་གོ་ལ་ག་ཅི་འབད་རུང་ཁེ་ཀོ་སྟོན་མ་དགོ་པར་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་འབྱོར་པ་ཆེ་ཏོག་ཏོ་སྦེ་བྱུང་མི་འདི་ད་ཨ་ནི་སྔོན་མ་ད་སངས་རྒྱས་གསེར་ཐུབ་འཇིག་རྟེན་ནང་ལུ་བྱོན་པའི་སྐབས་ལུ་དད་པའི་གི་སེམས་བསྐྱེད་དེ་སྦེ་རྡོ་ཡི་ནོར་བུ་སྤར་གང་གཏོར་བའི་གི་བསོད་ནམས་ཨིན་ཟེར་གསུངས་སོ། ཨ་ནི་རྡོ་ཡི་ནོར་བུ་སྤར་གང་སངས་རྒྱས་གསེར་ཐུབ་ལུ་གཏོར་བའི་བསོད་ནམས་དེ་ལས་བརྟེན་ཏེ་སྦེ་ཁོ་ད་རེས་ཏེ་སྐྱེཝ་ཅིག་ཁྱིམ་ནང་ལུ་ནོར་བུའི་ཆརཔ་རྐྱབ། ཏེ་རྒྱུ་ནོར་ལོངས་སྤྱོད་འདི་ཚུ་ཕུན་ཚོགས་ཏོག་ཏོ་སྦེ་བྱུང་མི་འདི་དེ་ཨིན་ཟེར། འདི་གིས་མ་ཚད་ཏེ་ཁོ་གིས་སངས་རྒྱས་གསེར་ཐུབ་ལུ་བསམ་པ་དག་པའི་སྒོ་ལས་སྦེ་དད་པ་བསྐྱེད་ནི་འདི་གིས་ཏེ་ང་འཇིག་རྟེན་གྱི་ཁམས་སངས་རྒྱས་ཤཱཀྱ་ཐུབ་པ་ཁོ་འཇིག་རྟེན་གྱི་ཁམས་ནང་བྱོནམ་ད་མཇལ་ཏེ་སྦེ་ཏེ་སངས་རྒྱས་ལུ་ཆོས་ཞུ་ནི་གི་ཏེ་གོ་སྐབས་སྦེ་ཐོབ། སངས་རྒྱས་ལུ་ཆོས་ཞུ་སྟེ་འབདཝ་ད་ལུ་ཏེ་དེ་ལས་དགྲ་བཅོམ་པ་ཐོབ་སྟེ་སྦེ་འབད་མི་འདི་ཨ་ནི་ཚེ་རབས་སྔོན་མ་སངས་རྒྱས་གསེར་ཐུབ་དང་མཇལ། ནོར་བུ་སྤར་གང་སངས་རྒྱས་གསེར་ཐུབ་ལུ་གཏོར་སྨོན་ལམ་བཏབ་སྦེ་འབད་བའི་གི་ཏེ་བསོད་ནམས་དགེ་བ་དེ་ལས་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་གསུངས་གནང་ནུག། ཏེ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་ཀུན་དགའ་བོ་གིས་ཞུ་བའི་གི་ལན་ལུ་ཀུན་དགའ་བོ་གིས་ཞུ་དོ་བཟུམ་སྦེ་ཏེ་ད་ཨ་ནི་དགེ་སློང་ལྷ་ཡི་རིན་ཆེན་ཚེ་རབས་སྔོན་མ་ལུ་བསོད་ནམས་ག་བཟུམ་བསགས་ཅི་ག་ད་ཨ་ནི་ཚུ་གི་ཏེ་ལས་རྒྱུ་འབྲས་ཀྱི་སྐོར་ལས་ཏེ་ཆོས་གསུངས་གནངམ་ད་ལུ་དེ་ནང་ཡོད་མི་གི་འཁོར་ག་ར་ཏེ་སངས་རྒྱས་ཀྱིས་གསུངས་མི་འདི་གོ་སྟེ་སྦེ་ཏེ་ཁོང་ཡང་ཏེ་གནམ་མེད་ས་མེད་སེམས་ལུ་དད་པ་དང་མོས་གུས་སྐྱེས། ཏེ་ལས་རྒྱུ་འབྲས་ལུ་ཏེ་ཡིད་ཆེས་འདི་ཚུ་འཕེལ་ཏེ་སྦེ་ཏེ་དེ་ནང་ཆོས་ཞུ་མི་མང་ཤོས་ཅིག་ཏེ་ལ་ལུ་ཅིག་གིས་རྒྱུན་ཞུགས་ཀྱི་འབྲས་བུ་ཟེར་མི་འདི་ཐོབ་འགྱོ། ལ་ལུ་གིས་ཕྱིར་འོང་གི་འབྲས་བུ་ཟེར་མི་ཐོབ་འགྱོ། ལ་ལུ་མི་དགྲ་བཅོམ་པའི་འབྲས་བུ་ཟེར་མི་འདི་ཐོབ་འགྱོ། ལ་ལུ་ཅིག་ཏེ་ཕྱིར་མི་ལྡོག་པའི་ས་ཟེར་ཐོབ་འགྱོ་སྦེ་ད་ཨ་ནི་སྦེ་འབད་ཡི་ཟེར་ཨིན་མས། ཏེ་སངས་རྒྱས་ཀྱིས་ཆོས་ཨ་ནི་སྦེ་གསུངམ་ད་ལུ་དེ་ནང་ཡོད་མི་གི་འཁོར་ག་ར་ཏེ་སངས་རྒྱས་ལུ་རྗེས་སུ་ཡི་རང་སྟེ་སྦེ་སངས་རྒྱས་ཀྱིས་ཆོས་གསུངས་མི་འདི་ལུ་ཏེ་བསྔགས་བརྗོད་བསྟོད་པ་འདི་ཚུ་ཕུལ་ཡི་ཟེར་ཨིན་མས། ད་ཏེ་དྲང་སྲོང་བཟོད་པར་སྨྲ་བ་ཟེར་མི་གི་སྐོར་ལས་གསུངས་གནང་ནི་ཨིན་པས། ལུ་དོན་ཚན་འདི་གཙོ་བོ་ང་བཅས་ཆ་ཁྱབ་ད་བཟོད་པ་ག་དེ་སྦེ་སྒོམ་དགོ་ག། ཏེ་ཨ་ནི་གི་སྐོར་ལས་ཏེ་དེ་ལས་ཏེ་ང་བཅས་ར་ཏེ་ཚེ་ད་རེས་ལུ་ད་བཟང་པོ་ཅིག་ཨིན་རུང་ངན་པ་ཅིག་ཨིན་རུང་ག་ཅི་ཨིན་ཏེ་འབད་ས་ཅིག་རུང་འདི་ག་ར་ང་བཅས་ར་ཚེ་རབས་སྔོན་མ་གི་ཏེ་ལས་ཀྱི་འབྲེལ་བ་ལུ་བརྟེན་ཏེ་སྦེ་ཏེ་ཚེ་ད་རེས་ལུ་བཟང་པོ་ཅིག་མ་བྱུང་ཏེ་ཚེ་རབས་སྔ་མ་གི་ལས་བཟང་པོ་གི་འབྲེལ་བ་ལུ་བརྟེན་ཏེ་སྦེ་བྱུང་། ཚེ་ད་རེས་ལུ་ངན་པ་ཅིག་མ་བྱུང་འདི་ཚུ་ག་ར་ཚེ་རབས་སྔོན་མ་གི་ལས་ངན་པའི་གི་འབྲེལ་བ་འདི་ལས་བརྟེན་ཏེ་སྦེ་བྱུངམ་ཨིན་པས། ད་ཨ་ནི་ཚུ་གི་སྐོར་ལས་གསུངས་གནང་ནི་ཨིན་པས། ད་སངས་རྒྱས་བཅོམ་ལྡན་འདས་རྒྱལ་པོའི་ཁབ་ཡོད་མེད་ཚེ་བྱ་ཀ་ལན་ད་ཀ་ཟེར་མི་གི་གནས་ནང་བཞུགས་ཅི་ཟེར་མས། ད་བྱ་ཀ་ལན་ད་ཀ་ཟེར་མི་འདི་ས་གོ་ཅིག་གི་མིང་ཨིན་པས། རྒྱལ་པོའི་ཁབ་ཟེར་ད་ལྟོ་ང་བཅས་ར་ཅིག་གི་རི་ཟེར་ཡོདཔ་སྨོ་ལགས། ཨ་མི་གི་ས་གོ་དེ་ལུ་རྒྱལ་པོའི་ཁབ་ཟེར། ད་ཨ་ནཱ་ལུ་ཡོད་མེད་ཚལ་ཟེར་ཨ་ནི་ང་བཅས་ར་པག་ཤི་སྦ་ད་ཨ་ནི་བཟུམ་ལེ་ཤ་ཡོད་སའི་གི་ས་གོ་ཅིག་ཡོད་དོ་མས། ད་ཨ་ནཱ་ལུ་བཞུགས་པའི་སྐབས་ལུ་ཏེ་དེའི་སྐབས་ལུ་སངས་རྒྱས་བཅོམ་ལྡན་འདས་སངས་རྒྱས་ཏེ་སྦེ་ཡུན་རིངམོ་མ་ལེནམ་ཅིག་ཁར་ཨིན་དོ་མས། ཏེ་སངས་རྒྱས་བཅོམ་ལྡན་འདས་སངས་རྒྱས་ཏེ་སྦེ་ཡུན་རིངམོ་མ་ལེནམ་ཅིག་ཁར་དང་དང་པ་ར་ཏེ་འཁོར་ལྔ་སྡེ་བཟང་པོ་ཟེར་དགེ་སློང་ཀཽ་ཌི་ནྱ་ལོ་ རྟ་ཐུལ་ལོ། རླངས་པ་ལོ། མིང་ཆེན་ལོ། བཟང་ལྡན་ལོ་ཟེར། ད་དང་པ་ར་སངས་རྒྱས་ཀྱི་སློབ་མ་དགེ་སློང་འདི་ཚུ་མི་ཁོང་ལྔ་བྱུང་བྱུངམ་ཨིན། ཨ་ནི་འཁོར་ལྔ་དེ་ཚང་མ་རབ་ཏུ་བྱུང་ཡི་ཟེར་ཨིན་མས། དགེ་སློང་འབད་ཡི་ཟེར་ཨིན་མས། ད་སངས་རྒྱས་སངས་རྒྱས་ཚར་བའི་བསྟུད་མ་ལུ་དང་པ་ར་འཁོར་ལྔ་དེ་བཟང་པོ་རབ་ཏུ་བྱུང་། དེ་ལས་འོད་སྲུང་ཟེར་མི་གི་ཁོང་ཏེ་དགེ་སློང་སྟོང་ཕྲག་གཅིག་རབ་ཏུ་བྱུང་ཡི་ཟེར་མས། འཁོར་ལྔ་དེ་བཟང་པོ་གི་བསྟུད་མ་ལུ། ད་ཨ་ནི་འོད་སྲུང་སྤུན་ལ་སོགས་པ་དགེ་སློང་སྟོང་ཕྲག་གཅིག་རབ་ཏུ་བྱུང་ཚར་བའི་གི་བསྟུད་མ་ལུ་དོ་རུང་དེ་མེན་པའི་གི་ཏེ་དགེ་སློང་གཞན་དང་གཞན་ཏེ་སངས་རྒྱས་ཀྱི་སློབ་མ་སྦེ་དགེ་སློང་སྦེ་འཛུལ་མི་ལེ་ཤ་ཅིག་ཏེ་ཐོན་ཡི་ཟེར་མས། ད་ཨ་ནི་སྦེ་སངས་རྒྱས་ཀྱི་སློབ་མ་དགེ་སློང་ལེ་ཤ་ཅིག་ཐོནམ་ད་ལུ་ཏེ་རྒྱལ་པོའི་ཁབ་རཱཇ་གིར་ནང་ཡོད་མི་གི་མི་འདི་ཚུ་ག་ར་ནི་ཏེ་གནམ་མེད་ས་མེད་སེམས་ལུ་དགའ་བ་དང་སྤྲོ་བ་སྐྱེས་ཏེ་སྦེ་ད་སངས་རྒྱས་སངས་རྒྱས་སངས་རྒྱས་ཀྱི་འཁོར་སློབ་མ་ལེ་ཤ་ཅིག་ཐོན་སོང་ཡི་མནོ་སྟེ་སྦེ་ཁོང་གནམ་མེད་ས་མེད་སེམས་ལུ་དགའ་བ་སྐྱེས་ཏེ་སྦེ་ཏེ་སངས་རྒྱས་འཇིག་རྟེན་ནང་ལུ་བྱོན་མི་འདི་གནམ་མེད་ས་མེད་ངོ་མཚར་ཆེ་ཧ་ལས་པས། ད་སངས་རྒྱས་ཀྱིས་ང་བཅས་ར་སེམས་ཅན་སོ་སོ་སྐྱེ་བོ་ལེ་ཤ་ཅིག་གི་དོན་མཛད་དེ་སྦེ་གནང་ཡི་ཟེར་ཨ་ནི་སྦེ་ཏེ་བསྟོད་བསྔགས་ཕུལ་ཡི་ཟེར་ཨིན་པས། ཏེ་དེ་ལས་རྒྱལ་པོའི་ཁབ་ཀྱི་མི་འདི་ཚུ་གིས་དེ་སྦེ་མནོ་བསམ་བཏང་ནུག། སངས་རྒྱས་སངས་རྒྱས་ཚརཝ་ཅིག་འཁོར་ལྔ་སྡེ་བཟང་པོ་ཟེར་ཀུན་ཤེས་ཀཽ་ཎྜི་ནྱ་ལོ། རྟ་ཐུལ་ལོ། རླངས་པ་ལོ། མིང་ཆེན་ཟེར་མི་འདི་ཚུ་གི་དགེ་སློང་ལྔ་དང་དེ་ལས་འོད་སྲུང་ཟེར་མི་གི་འཁོར་ལེ་ཤ་ཏེ་རབ་ཏུ་བྱུང་མི་འདི་དགེ་སློང་ནང་འཛུལ་འབད་མི་འདི་སངས་རྒྱས་ཀྱི་སློབ་མ་འབད་མི་འདི་ཏེ་ཚེ་རབས་སྔོན་མ་ལུ་ད་སངས་རྒྱས་ཀྱིས་ཏེ་ག་ཅི་མཛད་གནང་ཡི་ག་ཟེར། སངས་རྒྱས་དང་ཁོང་ཆ་ཁྱབ་བར་ན་ཁོ་ལུ་ལས་ཀྱི་འབྲེལ་བ་ཏེ་ག་དེ་སྦེ་ཡོདཔ་ཨིན་ན་ཟེར། ཏེ་ཁོང་ཆ་ཁྱབ་དང་དང་པ་དགེ་སློང་འཛུལ་སངས་རྒྱས་ལུ་དང་པ་ཆོས་ཞུ་འབད་མི་འདི་ཚེ་རབས་སྔོན་མ་ཏེ་ལས་བཟང་པོ་ག་བཟུམ་ཅིག་གི་རྒྱུ་རྐྱེན་ལས་བརྟེན་ཏེ་སྦེ་ཨིན་ན་ཟེར་ད་ཨ་ནི་སྦེ་སླབ་ཅི་ཟེར་མས། ད་ཨ་ནི་འབདཝ་ད་ལུ་དགེ་སློང་འདི་ཚུ་གིས་ཨ་ནི་ལོ་རྒྱུས་འདི་གོ་སྟེ་སྦེ་ཏེ་ད་རྒྱལ་པོའི་ཁབ་ཀྱི་མི་འདི་ཚུ་གིས་ད་ཨ་ནི་དང་དང་པ་ར་ཏེ་འཁོར་ལྔ་སྡེ་བཟང་པོ་དེ་ལས་དེའི་རྟིང་མ་འོད་སྲུང་ལ་སོགས་པའི་གི་ཏེ་མི་ལེ་ཤ་ཅིག་དགེ་སློང་ནང་འཛུལ་སངས་རྒྱས་ཀྱི་སློབ་མ་སྦེ་འབད་སངས་རྒྱས་ལུ་ཆོས་ཞུ་བའི་གི་གོ་སྐབས་ཐོབ་འབད་མི་འདི་ཚེ་རབས་སྔོན་མ་སངས་རྒྱས་དང་ལས་ཀྱི་འབྲེལ་བ་ག་དེ་སྦེ་ཡོདཔ་ཨིན་ན་ཟེར་ཨ་ནི་བཟུམ་སྦེ་དྲིཝ་མས་ཟེར། ད་ང་ཚུ་གི་ལོ་རྒྱུས་ག་ར་སངས་རྒྱས་ལུ་ཏེ་དགེ་སློང་འདི་ཚུ་གིས་དགེ་བཤེས་རྒྱས་པ་ཞུཝ་ད་ལུ་ཏེ་སངས་རྒྱས་ཀྱིས་དགེ་སློང་འདི་ཚུ་ལུ་དེ་སྦེ་གསུངས་ཡི་ཟེར་ཨིན་མས། ད་ཧེ་མ་ཧེ་མ་ལོ་ལེ་ཤ་ཅིག་གི་ཧེ་མ་ལུ་ད་སངས་རྒྱས་ཀྱིས་ཨ་ནི་ད་ལྟོ་དགེ་སློང་འབད་མི་འཁོར་ལྔ་སྡེ་བཟང་པོ་ཟེར་མི་འདི་ཚུ་གི་ཏེ་དོན་དག་ལུ་ཏེ་ཐུགས་བསྐྱེད་དང་དམ་བཅའ་ཏེ་མཛད་དེ་སྦེ་གནང་ཡི་ཟེར། ག་དེ་སྦེ་ཐུགས་བསྐྱེད་དམ་བཅའ་མཛད་གནང་ཡི་གོ་ཟེར་བ་ཅིན་ཨ་ནི་སངས་རྒྱས་སངས་རྒྱས་ཚརཝ་ཅིག་དང་དང་པ་ར་ད་ཨ་ནི་འཁོར་ལྔ་སྡེ་བཟང་པོ་དང་ཚུ་ལུ་ཕན་ཐོགས་ཚུགསཔ་ཅིག་ཁོང་ལུ་དམ་པའི་ཆོས་བསྟན་ཏེ་སྦེ་ཏེ་ཁོང་གི་དོན་མཛད་ཚུགསཔ་ཅིག་སྦེ་ཁོང་གི་དོན་མཛད་ཚུགསཔ་ཅིག་སྦེ་ཏེ་འབད་བཅུག་ཟེར་ད་ཨ་ནི་སྦེ་ཐུགས་བསྐྱེད་སྨོན་ལམ་དམ་བཅའ་ད་འདི་ཚུ་ཨ་ནི་སྦེ་མཛད་གནང་ཡི་ཟེར་ཏེ་སངས་རྒྱས་ཁོང་དེ་སྦེ་གསུངས་ནུག། ད་སངས་རྒྱས་ཀྱིས་ཨ་ནི་གསུངམ་ད་ལུ་དགེ་སློང་འདི་ཚུ་གིས་ད་དེ་སྦེ་ཨིན་པ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་ད་ཨ་ནི་ང་བཅས་ད་འཁོར་ལྔ་སྡེ་བཟང་པོ་ལ་སོགས་པའི་གི་དགེ་སློང་འདི་ཚུ་གི་དོན་དག་ལུ་ཏེ་སངས་རྒྱས་ཀྱིས་ལོ་ལེ་ཤ་གི་ཧེ་མ་ལུ་ཐུགས་བསྐྱེད་སྨོན་ལམ་ག་དེ་སྦེ་མཛད་གནང་ཡི་དམ་བཅའ་ག་དེ་སྦེ་མཛད་གནང་ཡི་ཨ་ནི་གི་ལོ་རྒྱུས་འདི་ཚུ་ད་སངས་རྒྱས་ཁྱོད་མ་མཁྱེནམ་དང་མ་གཟིགསཔ་རྩ་དང་པོ་ལས་མེད། དེ་འབད་ནི་འདི་གིས་ཨ་ནི་གི་ལོ་རྒྱུས་འདི་ཚུ་སངས་རྒྱས་ཀྱིས་ང་བཅས་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ཏེ་རྒྱས་ཤིང་རྒྱས་པ་སྦེ་གསུང་གནང་ཟེར་ད་སངས་རྒྱས་ལུ་ཨ་ནི་སྦེ་ཞུཝ་ད་ལུ་དེ་ལས་སངས་རྒྱས་ཀྱིས་དགེ་སློང་འདི་ཚུ་ལུ་དེ་སྦེ་བཀའ་གནང་ཡི་ཟེར། ཁྱེད་སེམས་ཁ་ལུ་ཉན་ཏེ་སྦེ་འབད་སྨ་རེ་ཟེར། ཏེ་ང་གིས་དེ་གི་སྐོར་ལས་རྒྱས་ཤིང་རྒྱས་པ་སྦེ་བཤད་དེ་སྦེ་གནང་གེ་ཟེར་གསུངས་ནུག། ཏེ་ཧེ་མ་ཧེ་མ་བསྐལ་པ་གྱངས་ཁ་གིས་མ་ཆོདཔ་གི་ཏེ་ཧེ་མ་ལུ་ད་མར་རྒྱ་གར་ཝཱ་ར་ཎ་སི་ནང་ལུ་ཏེ་རྒྱལ་པོ་རྩོད་འཇོམས་ཟེར་མི་ཅིག་བྱོན་ཡི་ཟེར་མས། ད་ཨ་ནི་རྒྱལ་པོ་རྩོད་འཇོམས་ཝཱ་ར་ཎ་སིའི་རྒྱལཔོ་སྦེ་བྱོན་པའི་སྐབས་ལུ་ད་ཨ་ནི་རྒྱལ་པོ་རྩོད་འཇོམས་ཀྱི་རྒྱལ་ཁབ་ནང་ལུ་ཏེ་དྲང་སྲོང་བཟོད་པར་སྨྲ་བ་ཟེར་ཞུཝ་ཨིན་པས། དྲང་སྲོང་བཟོད་པ་ཅན་ཟེར་ཞུཝ་ཨིན་པས། ཁོ་བཟོད་པ་སྒོམ་སྟེ་འདི་གིས་ཨ་ནི་དྲང་སྲོང་བཟོད་པ་ཅན་དྲང་སྲོང་བཟོད་པར་སྨྲ་བ་ཟེར་མི་ཅིག་ཏེ་འཁོར་སློབ་མ་ཏེ་500་ཡོད་མི་ཅིག་ཨིན་པས། ཨ་ནི་འཁོར་སློབ་མ་500་དང་བཅས་པ་སྦེ་ཏེ་ཡར་རིའི་ནང་གནས་ཏེ་སྦེ་ཏེ་བཟོད་པ་སྒོམ་སྟེ་སྦེ་བཞུགས་ཡི་ཟེར་མས། ཨ་ནི་གི་སྐབས་འདི་ནང་ལུ་དུས་ཚོད་ཨ་ནི་གི་སྐབས་ལུ་ཏེ་རྒྱལཔོ་རྩོད་འཇོམས་ཀྱི་བཙུནམོ་དེ་ལས་ཕོ་བྲང་གི་བློན་ཟེར་ད་དེ་ལས་ཕོ་བྲང་ནང་གི་ཏེ་རྒྱལ་པོའི་གི་ཕྱག་ཞུ་མི་ཏེ་བཙུནམོ་གི་ཕྱག་ཞུ་མི་ཕྱག་གཡོག་ཕྱག་འགབ་དེ་ལས་སྲུང་སྐྱོབ་ཏེ་ཨ་ནི་ཚུ་ཏེ་བཙུནམོ་དང་རྒྱལ་པོའི་གི་གཉེན་ཉེ་འཁོར་ཨ་ནི་ཚུ་ཆ་ཁྱབ་ག་ར་བློན་པོ་དང་བཅས་ཏེ་སྦེ་ཏེ་ཡར་རི་ལུ་ཏེ་དེ་ལས་ཁམས་སངས་འདྲཝ་ཅིག་སྦེ་བྱོན་ཡི་ཟེར་མས། ད་ཨ་ནི་རི་ལུ་ནགས་ཚལ་ནང་ལུ་ཨ་ནི་སྦེ་བྱོན་ཏེ་སྦེ་ཏེ་འུ་སྡུག་སྟེ་སྦེ་ཏེ་གཟིམ་སྟེ་སྦེ་བཞུགས་བཞུགསཔ་ཨིན་པས། ཨ་ནི་སྦེ་རྒྱལ་པོ་འུ་སྡུག་སྟེ་སྦེ་སྐུ་ངལ་གནངམ་ད་ཏེ་གཟིམ་བཞུགས་འབདཝ་ད་ལུ་ ཏེ་ཕོ་བྲང་ནང་གི་བློན་ཟེར་ད་རྒྱལ་པོའི་གི་བཙུན་མོ་འདི་ཚུ་གིས་ད་གཉེན་ཉེ་འཁོར་ཨ་ནི་ཆ་ཁྱབ་འདི་ཚུ་ཧེ་མ་འགྱོ་སྟེ་སྦེ་ཏེ་སྡོད་ཅི་ཟེར་མས། དེ་ལས་ཁོང་ཆ་ཁྱབ་ཏེ་མེ་ཏོག་འདི་ཚུ་བལྟ། མེ་ཏོག་འདྲ་མི་འདྲ་ཡོད་དོ་མས་ནགས་ཚལ་ནང་འབད་ནི་དེ་གིས། ད་ཨ་ནི་མེ་ཏོག་འདི་ཚུ་བལྟ་སྦེ་ཏེ་འགྱོཝ་ད་ལུ་ཡུདཔ་ཅིག་ཁ་ལས་ཏེ་ཁོང་ཆ་ཁྱབ་ཡང་དྲང་སྲོང་བཟོད་པར་སྨྲ་བ་ཟེར་བཟོད་པ་ཅན་ཟེར་མི་འདི་ཏེ་ཐུགས་དམ་སྒོམ་ཉམས་ལེན་གནང་བཞུགས་སའི་ནང་ལུ་ལྷོད་ཅི་ཟེར་མས། ཏེ་ཁོང་ཨ་ནི་ས་གོ་འདི་ནང་ལྷོདཔ་ད་ལུ་ཏེ་དྲང་སྲོང་བཟོད་པར་སྨྲ་བ་འདི་ལུས་ཏེ་ཡར་བཏང་ད་སྦེ་ལུས་དྲང་པོ་སྦེ་བསྲང་སྦེ་ཨ་ནི་སྦེ་ཏེ་ཐུགས་དམ་གྱི་ངང་ལུ་ད་ཨ་ནི་སྦེ་བཞུགསཔ་ད་ལུ་ད་ཨ་ནི་རྒྱལ་པོའི་གི་བློན་གཉེན་ཉེ་འཁོར་དང་ཨ་ནི་ཆ་ཁྱབ་འདི་ཏེ་དེ་ལས་རྒྱལ་པོ་ལུ་གནམ་ག་ཅི་ལོ་དྲང་སྲོང་ལུ་གནམ་མེད་ས་མེད་སེམས་དད་པ་སྐྱེས་ཏེ་སྦེ་ཏེ་མེ་ཏོག་རྣམ་པ་སྣ་ཚོགས་ཀྱི་མཆོད་པ་ཕུལ་ཡི་ཟེར་མས། དེ་ལས་དེའི་ཅིག་བར་ན་ཏེ་རྒྱལ་པོའི་གི་བཙུན་མོ་འདི་ཚུ་ད་ཨ་ནི་དྲང་སྲོང་བཟོད་པར་སྨྲ་བ་བཞུགས་ས་ལུ་ལྷོད་དེ་སྦེ་ཏེ་ཁོང་ཡང་ཏེ་དྲང་སྲོང་སྐུ་དྲང་པོ་བསྲང་སྟེ་སྦེ་ཨ་ནི་སྦེ་ཐུགས་དམ་ཏིང་ངེ་འཛིན་ལུ་བཞུགསཔ་ད་ལུ་ཏེ་ཁོང་ཡང་ཧ་ལས་དད་པ་སྐྱེས་ཏེ་སྦེ་ཏེ་དྲང་སྲོང་གི་སྐུ་མདུན་ལུ་ཆོས་ཉན་ཏེ་སྦེ་སྡོད་ཅི་ཟེར་མས། ཏེ་ཡུདཔ་ཅིག་ཁ་ལས་རྒྱལ་པོ་གཉིད་སད་དེ་སྦེ་བལྟ་བའི་སྒང་ལས་རྒྱལ་པོའི་གི་སྦོ་ལོགས་ཁ་ལུ་བཙུན་མོ་འདི་ཚུ་ཡང་མིན་འདུག། ཏེ་དེ་ལས་ཨ་ནི་སྦེ་སྒང་ལས་རྒྱལཔོ་གིས་ཏེ་བློན་པོ་བཞི་འདུག། ཨ་ནི་བློན་པོ་བཞི་པོ་བློན་པོ་བཞི་ལུ་ཨ་ནི་ངེ་གི་བཙུནམོ་འདི་ཚུ་ནང་མིན་འདུག། ག་ཏེ་ཡར་སོང་མེན་ན་བཙུནམོ་འདི་ཚུ་འཚོལ་སོང་ཟེར། ཏེ་བཙུནམོ་འཚོལ་བར་བཏངམ་སྒང་ལས་ཏེ་ཨ་ནི་བཙུནམོ་བཞི་ཆ་ར་ཡང་དྲང་སྲོང་བཟོད་པར་སྨྲ་བ་གི་སྐུ་མདུན་ལུ་ཏེ་སྡོད་ནུག་ཟེར་མས། ཏེ་དེ་ལས་རྒྱལཔོ་དང་བློན་པོ་བཞི་ཆ་ར་ཏེ་དེ་ལས་བཙུནམོ་འདི་ཚུ་ཡང་དྲང་སྲོང་གི་སྐུ་མདུན་ལུ་ཡོད་ས་མཐོང་སྟེ་སྦེ་ཏེ་རྒྱལ་པོ་གིས་དྲང་སྲོང་ལུ་དེ་སྦེ་གསུངས་ནུག། ཁྱོད་ངེ་གི་བཙུནམོ་བཞིཔོ་འདི་ནཱ་ཁྱོད་ཀྱི་ཁྱིམ་ནང་ལུ་བཙུགས་ཏེ་སྦེ་ཏེ་ཁྱོད་དང་ངེ་གི་བཙུནམོ་བཞིཔོ་འདི་རྐྱངམ་གཅིག་ད་ཨ་ནི་སྦེ་སྡོད་དེ་སྦེ་ཏེ་ཨིན་པས། ཁྱོད་ཀྱིས་ངེའི་བཙུནམོ་བཞིཔོ་འདི་ལུ་བཀྲ་མ་ཤིས་མ་བཏུབ་ཏེ་འབདཝ་འོང་ནི་མས་ཟེར། ད་ཁྱོད་སྐྱེ་མཆེད་མཐའ་ཡས་ཟེར་མི་གི་ཏིང་ངེ་འཛིན་ཐོབ་ཐོབ་ཨིན་ན་ཟེར། ཨ་ནི་ཚུ་ང་བཅས་ར་ཉམས་ལེན་ཐུགས་དམ་གྱི་མིང་ད་ཨ་ནི་ཐོབ་ཐོབ་ཨིན་ན་ཟེར་ད་ཁོ་གིས་མ་ཐོབ་ཟེར་ཞུ་ནུག། དྲང་སྲོང་བཟོད་པར་སྨྲ་བ་གིས། དེ་འབད་བ་ཅིན་ཁྱོད་ཀྱི་སེམས་ལུ་བྱམས་པ་ཚད་མེད་སྙིང་རྗེ་ཚད་མེད་ཟེར་མི་གི་ཚད་མེད་བཞི་གི་ཡོན་ཏན་ཐོབ་ཐོབ་ཨིན་ན་ཟེར་ད་དེ་མ་ཐོབ་ཟེར་ཞུ་ནུག། ཏེ་ཁྱོད་ཀྱི་སེམས་ལུ་བསམ་གཏན་བཞི་གི་ཏེ་རྟོགས་པ་ཐོབ་ཐོབ་ཨིན་ན་ཟེར་ད་མ་ཐོབ་ཟེར་ཞུ་ནུག། ཨ་ནི་བསམ་གཏན་བཞི་ལོ་ཚད་མེད་བཞི་ལོ་སྐྱེ་མཆེད་མཐའ་ཡས་ཀྱི་ཏིང་ངེ་འཛིན་བཞི་འདི་ཚུ་ག་ར་ཏེ་དེ་ལས་ནང་ཁོག་ནང་གི་རྟོགས་པ་ཉམས་ལེན་ཨ་ནི་གི་མིང་ཨིན་པས། ད་ཨ་ནི་རྒྱལ་པོ་གིས་ཨ་ནི་ཐོབ་ཅི་ག་ཟེར་ད་དྲང་སྲོང་གིས་ང་ལུ་དེ་མེད་ཟེར། ཨ་ནི་ཐོབ་ཅི་ག་ཟེར་ད་དེ་མེད་ཟེར། ད་ཨ་ནི་སྦེ་ཞུ་སྦེ་འབདཝ་ད་ལུ་ཡུདཔ་ཅིག་ཁ་ལས་རྒྱལཔོ་དགོངསམ་ཁྲེལ་ཏེ་སྦེ་དེ་འབད་བ་ཅིན་ད་ཁྱོད་ནཱ་ནགས་ཚལ་ནང་ལུ་སྒོམ་ཉམས་ལེན་རྐྱབ་སྟེ་སྦེ་སྡོད་དེ་སྦེ་ཟེར་ཅི་རུང་ཁྱོད་སེམས་ལུ་ཡོན་ཏན་ག་ནི་ཐོབ་མ་ཚུགས་པས་ཟེར། ཁྱོད་མི་མ་རབས་ཏེ་སྐྱོ་དྲགས་ཐ་ཤལ་ཅིག་ཨིན་པས་ཟེར། ཏེ་ཁྱོད་ཨ་རྟག་ར་འདི་ནང་སྡོདཔ་འདྲ་བ་ཅིན་ཁྱོད་ཨ་ནཱ་གནས་མི་འདི་ཁྱོད་ག་ཟེར་མི་འདི་སྨོ་ཟེར། ཁྱོད་འདི་ནང་སྡོད་དེ་སྦེ་ལཱ་ག་ཅི་འབད་སྨོ་ཟེར། རྒྱལ་པོ་གིས་གནམ་མེད་ས་མེད་ཙི་ད་ད་རྒྱལཔོ་དགོངསམ་ཁྲེལ་ཏེ་སྦེ་ཨ་ནི་སྦེ་ཏེ་དྲང་སྲོང་བཟོད་པར་སྨྲ་བ་ལུ་དེ་སྦེ་གསུངམ་ད་ལུ་ཏེ་དེ་ལས་དྲང་སྲོང་གིས་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། ང་དྲང་སྲོང་བཟོད་པར་སྨྲ་བ་ཟེར་མི་འདི་ང་བཟོད་པ་སྒོམ་སྟེ་སྦེ་སྡོད་མི་ཅིག་ཨིན་ཟེར། རྒྱལ་པོ་ལུ་ཨ་ནི་སྦེ་ཞུ་བ་ཅིན་རྒྱལཔོ་གནམ་མེད་ས་མེད་དགོངསམ་ཁྲེལ་ཏེ་སྦེ་རྒྱལཔོ་གིས་ཏེ་དེ་ལས་གོས་ཆུང་ཤོག་ཁོག་ནང་ལུ་བཏོན་ཏེ་སྦེ་ཁྱོད་བཟོད་པ་སྒོམ་མི་ཨིནམ་འདྲ་བ་ཅིན་བཟོད་པ་སྒོམ་ག་མི་སྒོམ་ག་ང་གིས་བལྟ་གེ་ཟེར། ཏེ་དང་པ་ར་རྒྱལ་པོ་གིས་ཏེ་གོས་ཆུང་རྐྱབ་སྟེ་སྦེ་དྲང་སྲོང་གི་ཕྱག་གཉིས་ལགཔ་གཉིས་འདི་ཏེ་བཏོག་བཏང་སྟེ་སྦེ་འབདཝ་ད་ལུ་ཁྱོད་ག་སྨོ་ཟེར་དྲིས་ནུག་དོ་རུང་རྒྱལ་པོ་གིས། ཏེ་ཁྱོད་ག་སྨོ་ཟེར་དྲིས་ཏེ་སྦེ་ཟེར་ཅི་རུང་དྲང་སྲོང་གིས་ང་བཟོད་པ་སྒོམ་མི་བཟོད་པར་སྨྲ་བ་ཨིན་ཟེར་གསུངས་ཏེ་སྦེ་དྲང་སྲོང་གི་ཐུགས་ལུ་ཙིགཔ་ཟ་ནི་ཟེར་མི་གི་སེམས་འདི་ཆུང་ཀུ་ཅིག་ར་མ་བྱུང་པས། ཏེ་ང་བཅས་འབད་བ་ཅིན་ལགཔ་བཏོག་ནི་ཕར་བཞག་སྨོ། ང་བཅས་ཆུང་ཀུ་ཅིག་ང་བཅས་ལུ་གནོད་པ་ཆུང་ཀུ་ཅིག་བཀལ་ཏེ་སྦེ་གསེར་ཁྲོམ་ཅིག་ང་བཅས་ཀྱི་རྣམ་ཅོ་ཁར་དྲངས་ཏེ་སྦེ་ཟེར་ཅི་རུང་ཁྱོད་བཀྲ་མ་ཤིས་མི་ཟེར་ཨ་ནི་བཟུམ་མའི་གི་མ་བཏུབ་པའི་ཚིག་ཅིག་སླབ་སྟེ་སྦེ་ཟེར་ཅི་རུང་དེ་འཕྲོ་ལས་ནང་སེམས་ཁོག་ལས་ཏེ་མེ་འབར་ཏེ་འབར་ཏེ་སྦེ་ཏེ་ཞེ་སྡང་ལངས་ཏེ་སྦེ་ཐོན་འོང་། ཏེ་དྲང་སྲོང་ཨ་ནི་རྒྱལ་པོ་གིས་ཉེས་པ་ག་ནི་མེད་པར་ཕྱག་གཉིས་བཏོག་བཏང་སྟེ་སྦེ་ཟེར་ཅི་རུང་ང་བཟོད་པ་སྒོམ་ཨིན་ང་བཟོད་པར་སྨྲ་བ་ཨིན་ཟེར་གསུངས་ཏེ་སྦེ་ཏེ་སྒོམ་ཟེར་མི་འདི་ཆུང་ཀུ་ཅིག་ར་མ་ཁྲེལ། ལས་དེའི་རྟིང་མ་ལུ་དོ་རུང་རྒྱལ་པོ་གིས་ཕྱག་གཉིས་བཏོག་ཙམ་ཅིག་སྦེ་བཞག་མ་བཏུབ་པས། དེ་ལས་རྐངམ་གཉིས་བཏོག་བཏང་སྟེ་སྦེ་དོ་རུང་ཁྱོད་ག་སྨོ་ཟེར་ཁྱོད་ག་ཅི་འབདཝ་སྨོ་ཟེར་དྲིཝ་ད་ང་དྲང་སྲོང་བཟོད་པར་སྨྲ་བ་ཨིན་བཟོད་པ་སྒོམ་ཨིན་ཟེར་གསུངས། ད་ཨ་ནི་སྦེ་རྒྱལ་པོ་གིས་ཏེ་དྲང་སྲོང་གི་ཕྱག་བཏོག་བཏང་ལགཔ་རྐངམ་ཞབས་བཏོག་བཏང་ག་དེ་སྦེ་ཟེར་ཅི་རུང་ཏེ་ག་སྨོ་ཟེར་དྲིཝ་ད་ང་བཟོད་པ་སྒོམ་ཨིན་ཟེར། ག་སྨོ་ཟེར་དྲིཝ་ད་ང་བཟོད་པ་སྒོམ་ཨིན་ཟེར། ཏེ་དྲང་སྲོང་གི་ཐུགས་ལུ་ཙིགཔ་ཟ་མི་འདི་ཆུང་ཀུ་ཅིག་ར་མ་ཟ། ཨ་ནི་འབད་ནི་དེ་གིས་ད་ཨ་ནི་འབདཝ་ད་ལུ་ཏེ་དེ་ལས་དེ་ནང་ལུ་ས་ཁག་དྲུག་སྦེ་གཡོ་སྟེ་སྦེ་ད་ང་བཅས་ར་ས་ཡོམ་རྐྱབ་དོ་ཡོད་དོ་བཟུམ་སྦེ་ཏེ་ཨ་ནི་ས་ཁག་དྲུག་སྦེ་གཡོཝ་ད་ལུ་ཏེ་དྲང་སྲོང་གི་སློབ་མ་འདི་ཚུ་ག་ར་འཛུལ་ཞུགས་ཐོབ་མི་ཙང་ཙང་ཡོད་དོ་མས། ཏེ་དྲང་སྲོང་གི་སློབ་མ་འདི་ཚུ་ནགས་ཚལ་ནང་ཕར་ག་ར་རང་སོ་སོ་ཏེ་ཐུགས་དམ་གནང་སྟེ་སྦེ་བཞུགས་དོ་མས། ཏེ་ཨ་ནི་འབད་ཞིནམ་ལས་དྲང་སྲོང་གི་སློབ་མ་འདི་ཚུ་ག་ར་ནམ་མཁའ་ལུ་འཕུར་ཏེ་སྦེ་ཏེ་དེ་ལས་ཨ་ནི་ནཱ་དྲང་སྲོང་བཞུགས་ས་ལུ་འོང་ཡི་ཟེར་མས། ཏེ་ཁོང་སློབ་མ་ལྔ་བརྒྱ་འདི་དྲང་སྲོང་བཞུགས་སར་འོངམ་ལས་ ཏེ་ད་ཁོང་གིས་སློབ་དཔོན་དྲང་སྲོང་བཟོད་པར་སྨྲ་བ་རྒྱལ་པོ་གི་ཕྱག་གཡས་དང་གཡོན་མའི་ཏོག་དང་ཞབས་གཡས་དང་གཡོན་མའི་ཏོག་དང་སྦེ་ཨ་ནི་འབད་ནི་འདི་གིས་དེ་ནང་ལུ་གནམ་མེད་ས་མེད་ཏེ་དེ་ལས་ཕྱག་དང་ཞབས་ལས་ཁྲག་འཛག་ཟུག་རྐྱབ་སྦེ་ཨ་ནི་སྦེ་ཏེ་སྡུག་བསྔལ་མྱོང་སྟེ་སྦེ་བཞུགས་ནུག་ཟེར་མས། ཏེ་ཨ་ནི་འབདཝ་ད་སློབ་མ་འདི་ཚུ་གིས་ཏེ་སློབ་དཔོན་དྲང་སྲོང་བཟོད་པར་སྨྲ་བ་ལུ་ཞུ་ནུག། ད་སློབ་དཔོན་རྒྱལ་པོ་གི་ཕྱག་དང་ཞབས་ག་ར་ཏོག་བཏང་སྟེ་སྦེ་གནམ་མེད་ས་མེད་ཟུག་རྐྱབ་སྟེ་སྦེ་སྡུག་བསྔལ་མྱོང་སྟེ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སློབ་དཔོན་དྲང་སྲོང་བཟོད་པར་སྨྲ་བ་ད་ཁྱོད་ཐུགས་ལུ་བཟོད་པ་སྒོམ་ནི་གི་སེམས་འདི་མར་ཉམས་མ་འགྱོ་བར་བཟོད་པ་སྒོམ་ནི་གི་སེམས་འདི་ཉམས་ཏེ་སྦེ་སྒོམ་ཁྲི་ཞེ་སྡང་ལ་ཙིགཔ་ཟ་སྦེ་མ་འགྱོ་ག་ཟེར་ཞུཝ་ད་ལུ། ཏེ་དྲང་སྲོང་གིས་ཏེ་ཁོ་རའི་སློབ་མ་འདི་ཚུ་ལུ་ད་རྒྱལ་པོ་གིས་ཨ་ནི་ཚུན་ཚོད་ང་ལུ་གནོད་པ་བཀལ། ངེ་གི་ལགཔ་ཏོག་བཏང་རྐངམ་ཏོག་བཏང་ཨ་ནི་འབད་དེ་འབད་ས་ཅིག་རུང་ང་ལུ་ཙིགཔ་ཟ་བའི་སེམས་ཟེར་མི་འདི་ཆུང་ཀུ་ཅིག་ནང་མ་བྱུང་། ང་བཟོད་པ་ལས་མ་ཉམས་ཟེར་ཏེ་སློབ་མ་འདི་ཚུ་ལུ་དེ་སྦེ་གསུངས་གནང་ནུག། ཏེ་སློབ་མ་འདི་ཚུ་ཨ་ནི་སྦེ་གསུངམ་ད་ལུ་ཏེ་དེ་ལས་རྒྱལ་པོ་འདྲོག་ཅི་དོ། ཏེ་རྒྱལཔོ་འདྲོག་སྟེ་སྦེ་ཏེ་དྲང་སྲོང་ལུ་ཞུ་ནུག། ཏེ་ད་ཁྱོད་ང་གིས་ཁྱོད་ལུ་གནོད་པ་ཨ་ནི་ཚུན་ཚོད་བཀལ་མ་བཏུབ་པར་ཨ་ནི་ཚུན་ཚོད་འབད་དེ་འབད་ས་ཅིག་རུང་ཁྱོད་ཏེ་སྒོམ་རྩ་ལས་མ་ཁྲེལ་བར་བཟོད་པ་སྒོམ་སྟེ་སྦེ་ར་ཡོད་ཟེར་གསུངམ་ཨིན་པས། ཏེ་ཁྱོད་རྩ་ལས་སྒོམ་མ་ཁྲེལ་བར་བཟོད་པའི་གི་ཉམས་ལེན་ཐོག་ཏུ་ར་ཏེ་ད་གནས་མི་འདི་ལུ་ང་གིས་ག་དེ་སྦེ་ཡིད་ཆེས་ནི་ན་ཟེར་ད་ཨ་ནི་སྦེ་རྒྱལ་པོ་གིས་དྲང་སྲོང་ལུ་ཞུཝ་ད་ལུ་ཏེ་དྲང་སྲོང་བཟོད་པར་སྨྲ་བ་གིས་ཏེ་རྒྱལ་པོ་ལུ་དེ་སྦེ་བཀའ་གནང་ནུག། ད་ཁྱོད་ཀྱིས་ང་ལུ་ཨ་ནི་ཚུན་ཚོད་ལགཔ་ཏོག་བཏང་རྐངམ་ཏོག་བཏང་སྟེ་འབད་ས་ཅིག་རུང་ང་ཙིགཔ་ཟ་བའི་གི་སེམས་ཟེར་མི་འདི་ཆུང་ཀུ་ཅིག་ར་མ་སྐྱེས། དེ་ང་གིས་སླབ་མི་འདི་ཤོབ་མེན་པར་བདེནམ་འདྲ་བ་ཅིན་ཏེ་བདེན་ཚིག་འདི་ལས་བརྟེན་ཏེ་སྦེ་ཏེ་ངེ་གི་རྐངམ་དང་ལགཔ་ལས་འཛག་པའི་གི་ཁྲག་འདི་ཚུ་ཁྲག་སྦེ་མེན་པར་ཨོམ་སྦེ་འགྱོ་བཅུག་ཟེར། རྒྱལཔོ་ཁྱོད་ཀྱིས་ངེ་གི་རྐངམ་དང་ལགཔ་འདི་ཚུ་ཏོག་བཏང་སྟེ་སྦེ་ང་གནམ་མེད་ས་མེད་ཟུག་རྐྱབ་མི་འདི་ཏེ་དེ་ལས་ཟུག་མེདཔ་འགྱོ། རྐངམ་དང་ལགཔ་ཏོག་བཏང་བཏུབ་ལས་ཟེར། ཨ་རྟག་ཁ་ལུ་སྦེ་ཆུ་གུ་སྦྱར་ཏེ་སྦེ་ཏེ་ཨ་རྟག་ཁ་ལུ་ག་ཨིནམ་སྦེ་ཏེ་འགྱོ་བཅུག་ཟེར། ད་ཨ་ནི་སྦེ་དྲང་སྲོང་གིས་བདེན་ཚིག་ཨ་ནི་སྦེ་བརྗོདཔ་ད་ལུ་ཏེ་དྲང་སྲོང་གི་ཐུགས་ལུ་ཙིགཔ་ཟ་བའི་སེམས་ཟེར་མི་འདི་རྩ་ལས་མེད་པར་ཏེ་བཟོད་པ་སྒོམ་སྟེ་སྦེ་བཟོད་པའི་གི་ཉམས་ལེན་གྱི་ཐོག་ཏུ་གནས་པའི་གི་བདེན་པ་འདི་ལུ་བརྟེན་ཏེ་སྦེ་ཏེ་ཁྲག་འདི་ཚུ་རྒྱལ་པོ་གིས་གཟིགས་ས་དང་མཐོང་ས་ར་ཨོམ་སྦེ་འགྱོ། དེ་ལས་ཏེ་དྲང་སྲོང་གི་ཕྱག་དང་ཞབས་ཀྱི་ཏོག་བཏང་བཏུབ་པའི་རྨ་འདི་ཚུ་ཡང་རང་བཞིན་གྱིས་དྲག་ཆུ་གུ་སྦྱར་ཏེ་སྦེ་དེ་ནང་ཏེ་དྲང་སྲོང་ཨ་རྟག་ཁ་ལུ་ག་ཨིནམ་སྦེ་ཕྱག་དང་ཞབས་འདི་ཚུ་ཨ་རྟག་ཁ་ལུ་ག་ཨིནམ་སྦེ་སྐྱེས་ཐོན་ཨིན་པས་ཟེར་མས། དེ་ལས་རྒྱལ་པོ་གནམ་མེད་ས་མེད་ཧ་ལས་ཡིད་ཆེས་ཏེ་སྦེ་ད་དྲང་སྲོང་གིས་ཁོ་བཟོད་པར་སྒོམ་པ་ཨིན། ཁོ་གིས་ཨ་ནི་ཚུན་ཚོད་རྐངམ་དང་ལགཔ་ཏོག་བཏང་སྟེ་འབད་ས་ཅིག་རུང་ཐུགས་ལུ་སྒོམ་ཟེར་མི་འདི་ཆུང་ཀུ་ཅིག་ཡང་མ་ཁྲེལ། ཙིགཔ་ཟ་བའི་སེམས་ཟེར་མི་འདི་ཆུང་ཀུ་ཅིག་ཡང་མ་བྱུང་། བཟོད་པ་སྒོམ་ད་ར་ཨིན་ཟེར་སླབ་མི་འདི་ཏེ་བདེན་པས་མནོ་སྟེ་སྦེ་ཏེ་དེ་ལས་ཧེང་སྐལ་ར་ཏེ་དེ་ལས་ཏེ་རྒྱལཔོ་འདྲོག་སྟེ་སྦེ་ང་གིས་དེ་བཟུམ་སྦེ་གི་སྐྱེས་བུ་དམ་པ་ཏེ་བཟོད་པ་སྒོམ་བཞུགས་མི་འདི་བཟུམ་ལུ་ང་ག་ཅི་སྦེ་གནོད་པ་དེ་ཚུ་བཀལ་ད་པས་ན་མནོ་སྟེ་སྦེ་ཏེ་གནམ་མེད་ས་མེད་ཐུགས་ལུ་ཚ་གྱང་ལངས་ཏེ་སྦེ་ཏེ་རྒྱལ་པོ་གིས་དྲང་སྲོང་བཟོད་པར་སྨྲ་བ་ལུ་དེ་སྦེ་ཞུ་ནུག། ད་དྲང་སྲོང་གིས་རྒྱལཔོ་ང་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ཏེ་ང་གིས་མ་ཤེས་མ་མཐོང་པར་ཏེ་ནཱ་གི་ཕྱག་ཏོག་བཏང་ཞབས་ཏོག་བཏང་སྦེ་ཨ་ནི་བཟུམ་སྦེ་ནཱ་ལུ་གནོད་པ་བཀལ་མི་འདི་ཏེ་ད་བཟོད་པ་བཞེས་གནངམ་ཅིག་འབད་དགོ། དེ་བཟུམ་མའི་གི་ཉེས་པ་རྣམ་སྨིན་སྡུག་བསྔལ་འདི་ང་ལུ་མ་བྱུངམ་ཅིག་འབད་དགོ་ཟེར་ཏེ་རྒྱལ་པོ་གིས་དྲང་སྲོང་ལུ་ཨ་ནི་སྦེ་གསོལཝ་བཏབ་ཅི་ཟེར་མས། ད་ཨ་ནི་སྦེ་གསོལཝ་བཏབ་ད་ལུ་ཏེ་དྲང་སྲོང་གིས་རྒྱལ་པོ་ལུ་དེ་སྦེ་གསུངས་གནང་ནུག། རྒྱལཔོ་ཁྱོད་ཨམ་སྲུ་གི་དོན་དག་ལུ་ད་རྒྱལ་པོ་གིས་དྲང་སྲོང་ལུ་ཉེས་པ་མེད་དེ་འབད་ས་ཅིག་རུང་ཕྱག་ཏོག་བཏང་ཞབས་ཏོག་བཏང་འབད་མི་འདི་ཁོ་གི་བཙུནམོ་འདི་ཚུ་དང་ཏེ་དྲང་སྲོང་བཀྲ་མ་ཤིསཔ་འབདཝ་འོང་པས་ཟེར་ཨ་ནི་གི་དོགས་པ་ཟ་སྟེ་སྦེ་རྒྱལ་པོ་སྒོམ་ཁྲི་ཏོག་བཏང་བཏངམ་མས་པ་སྨོ། ཨ་ནི་འབད་ནི་འདི་གིས་ཏེ་དྲང་སྲོང་གིས་རྒྱལ་པོ་ལུ་ཁྱོད་ཨམ་སྲུ་གི་དོན་དག་ལུ་ཏེ་གོས་ཆུང་ཤུབས་ནང་ལས་བཏོན་ཏེ་སྦེ་གོས་ཆུང་འབག་འོང་སྟེ་སྦེ་ཏེ་ངེ་གི་རྐངམ་དང་ལགཔ་འདི་ཚུ་ག་ར་བཅད་བཏང་ད་ཡི་ཟེར། ད་ཨ་ནི་ཚུན་ཚོད་ཀྱི་ཁྱོད་ཀྱིས་ང་ལུ་མ་བཏུབ་དང་གནོད་པ་བཀལ་ཏེ་འབད་ས་ཅིག་རུང་ངེ་གི་བཟོད་པ་འདི་ཏེ་ས་དང་འདྲ་བ་ཨིན། ང་གིས་ཁྱོད་ལུ་ཙིགཔ་ཟེར་མི་འདི་ཆུང་ཀུ་ཅིག་ར་མ་ཟ་བར་ཏེ་ང་གིས་ཁྱོད་ལུ་བཟོད་པ་སྒོམ་སྟེ་སྦེ་འབད་བ་གིས་མ་ཚད་ང་གིས་ཁྱོད་ལུ་སྨོན་ལམ་འདི་ཚུ་ལེགས་ཤོམ་སྦེ་བཏབ་སྟེ་ཡོད། ག་དེ་སྦེ་སྨོན་ལམ་བཏབ་ཅི་གོ་ཟེར་བ་ཅིན་ཁྱོད་ཀྱིས་ངེ་གི་ཨ་ནི་རྐངམ་དང་ལགཔ་འདི་ཚུ་རེ་རེ་བཞིན་དུ་ཏོག་བཏངམ་ད་ལུ་ཏེ་ཨ་ནི་ད་ལྟོ་ཁྱོད་ཀྱིས་ངེ་གི་རྐངམ་དང་ལགཔ་འདི་ཚུ་རེ་རེ་བཞིན་དུ་ཏོག་བཏང་དོ་བཟུམ་སྦེ་ནམ་ཅིག་ཚེ་ཏེ་དྲང་སྲོང་བཟོད་པར་སྨྲ་བ་ང་སངས་རྒྱས་ཏེ་སྦེ་འབད་བའི་སྐབས་ལུ་ཏེ་ཨ་ནི་རྒྱལཔོ་དང་བློན་པོ་ཁྱེད་ཆ་ཁྱབ་ཀྱི་སེམས་ལུ་ཡོད་པའི་གི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ཟེར་མི་གི་ཉོན་མོངས་དུག་གསུམ་འདི་རེ་རེ་བཞིན་དུ་ང་གིས་ཕར་བཅད་བཏང་སྟེ་སྦེ་མེདཔ་སྦེ་ཏེ་ང་གིས་ཆོས་སྟོན་ཏེ་སྦེ་ཁྱེད་ཀྱི་ཉོན་མོངས་འདི་ཚུ་མེདཔ་སྦེ་བཟོ་ཚུགསཔ་ཅིག་སྦེ་འགྱོ་བཅུག་ཟེར་ང་གིས་སྨོན་ལམ་ཨ་ནེམ་བཏབ་ཅི་ཟེར། ད་དེའི་སྐབས་དེ་ནང་ལུ་ད་ས་གོ་དེ་ནང་ལུ་སྡོད་པའི་གི་ད་ལྷ་ཀླུ་འདི་ཚུ་ག་ར་ཏེ་དེ་ལས་རྒྱལ་པོ་གིས་དྲང་སྲོང་ལུ་ཨ་ནི་བཟུམ་སྦེ་གནོད་པ་བཀལ་ས་མཐོང་སྟེ་སྦེ་ཏེ་རྒྱལ་པོ་ལུ་ལྷ་དང་ཀླུ་ད་དཀར་ཕྱོགས་ལུ་དགའ་མི་དྲང་སྲོང་ལུ་དད་པ་ཡོད་མི་གི་ལྷ་དང་ཀླུ་འདི་ཚུ་གིས་ཏེ་རྒྱལ་པོ་ལུ་ཏེ་གནོད་པ་བཀལ་ནི་སྦེ་ད་ལྷ་དང་ཀླུ་འདི་ཚུ་ག་ར་གནམ་མེད་ས་མེད་དགོངསམ་ཁྲེལ་ཁྲེལཝ་མས། རོགས་ཚལ་མ་ནང་ལུ་སྒོམ་ཉམས་ལེན་གནང་བཅུག་མི་གི་ཉེས་པ་མེད་པའི་གི་དྲང་སྲོང་ལུ་རྒྱལཔོ་འདི་གིས་ཨ་ནི་སྦེ་ཏེ་ཕྱག་དང་ཞབས་ཏོག་དང་ཡང་ཚུ་མ་བཏུབ་པའི་འོང་མནོ་སྟེ་སྦེ་ཏེ་ལྷ་དང་ཀླུ་འདི་ཚུ་དགོངསམ་ཁྲེལ་ཏེ་སྦེ་ད་ཨ་ནི་རྒྱལཔོ་ བཀྲོངས་ནི་སྦེ་ཏེ་ཡུདཔ་ཐེངས་ཅིག་གུ་དེ་ནང་ལས་ཕར་ཏེ་དེ་ལས་ས་སྨུག་སྤུབས་གནམ་མེད་ས་མེད་འབྲུག་སྐད་རྐྱབ། ཏེ་དེ་ལས་ནམ་མཁའ་ལས་གནམ་ལྕགས་ཕབ་སྦེ་རྒྱལཔོ་འཁོར་དང་བཅས་པ་བསད་ནི་འབདཝ་ད་ལུ་ཏེ་དྲང་སྲོང་གིས་དེ་ནང་ཡོད་མི་གི་ལྷ་དང་ཀླུ་དང་འདི་ཚུ་ལུ་གསུངས་གནང་ནུག། ཏེ་ཁྱོད་ཆ་ཁྱབ་ཀྱིས་ངེ་གི་དོན་དག་ལུ་སེམས་ཅན་ལུ་གནོད་པ་བཀལ་མ་ད་ཟེར། ངེ་གི་དོན་དག་ལུ་ཁྱེད་ཀྱིས་སེམས་ཅན་ལུ་གནོད་པ་བཀལ་ཏེ་སྦེ་འབད་བ་ཅིན་མི་བཏུབ་ཟེར། ཏེ་ཁྱེད་ཀྱིས་རྒྱལ་པོ་གིས་ང་ལུ་མ་བཏུབ་ཨ་ནི་སྦེ་འབད་ཡི་ཟེར། འདི་གིས་ཁྱེད་ཀྱིས་ཙིགཔ་ཟ་སྟེ་སྦེ་རྒྱལ་པོ་ལུ་གནོད་པ་མ་བཀལ་ཟེར། ད་ཨ་ནི་སྦེ་གསུངས་གནང་ཡི་ཟེར་མས། ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ལུ་གནོད་པ་ཨ་ནི་བཀལ་མི་ཅིག་ཐོནམ་ད་ལུ་དེ་ཁ་ལས་རྒྱབ་འབད་དེ་སྦེ་ཏེ་ཕར་ལོགམ་འདི་ལུ་མ་བཏུབ་འབད་མི་བསད་ནི་འབད་མི་ཅིག་ཐོནམ་འདྲ་བ་ཅིན་ང་བཅས་ར་ནད་རང་དེ་སྦེ་ཀྲིག་ཀྲ་བཏང་ནུག་མནོ་སྡོད་སྨོ། དྲང་སྲོང་གི་ཐུགས་ལུ་ཏེ་བཟོད་པ་སྒོམ་སྟེ་སྦེ་སྒོམ་ཟེར་མི་འདི་རྩ་ལས་མ་ཁྲེལ་ཁར་ལུ་ལྷ་དང་ཀླུ་འདི་ཚུ་གིས་རྒྱལ་པོ་ལུ་ཨ་ནི་སྦེ་གནོད་པ་བཀལ་ནི་སྦེ་འདི་སྦེ་ས་ཅིག་རེ་བཀལ་མ་སྟེར། ལྷག་པར་དུ་རྒྱལ་པོ་གིས་དྲང་སྲོང་གི་ཕྱག་རེག་བཞིན་དུ་སྦེ་ཏེ་ཁྱོད་ག་སྨོ་ཟེརཝ་ད་ང་བཟོད་པར་སྨྲ་བ་ཨིན། ཁྱོད་བཟོད་པར་སྨྲ་བ་ཨིན་ན་མེན་ན་བལྟ་གེ་ཟེར་དྲི་བ་དྲིས་ར་ཕྱག་གཡསཔ་བཏོག་བཏང་། དོ་རུང་ཁྱོད་ག་སྨོ་ཟེརཝ་ད་ང་བཟོད་པར་སྨྲ་བ་ཨིན་ཟེར། ཁྱོད་བཟོད་པར་སྨྲ་བ་ཨིན་ན་མེན་ན་བལྟ་གེ་ཟེར་ཕྱག་གཡོནམ་བཏོག་བཏང་། དེ་བཟུམ་སྦེ་ཞབས་གཡསཔ་གཡོནམ་རིམ་པ་བཞིན་དུ་ཏེ་དྲང་སྲོང་གི་ཏེ་ཕྱག་དང་ཞབས་འདི་ཚུ་ཨ་ནི་སྦེ་བཏོག་བཏང་ནུག། བཏོག་བཏང་སྟེ་སྦེ་ས་ཅིག་རེ་ཏེ་དྲང་སྲོང་ལུ་སྒོམ་མ་ཁྲེལ་ཁར་ལུ་ཏེ་དོ་རུང་དྲང་སྲོང་གིས་རྒྱལ་པོ་ལུ་ཐུགས་སྨོན་གནང་སྟེ་སྦེ་རྒྱལ་པོ་དང་བློན་པོ་ཅིག་ལུ་ད་ལྟོ་ཁོང་གིས་དྲི་བ་དྲིས་དྲིས་ངེ་གི་ལགཔ་དང་རྐངམ་འདི་ཚུ་བཏོག་བཏང་སྟེ་འདི་བཟུམ་སྦེ་ནམ་ཅིག་ཚེ་ང་སངས་རྒྱས་ཏེ་སྦེ་འབདཝ་ད་ལུ་ང་གིས་ཁོང་གི་སེམས་ལུ་ཡོད་པའི་གི་ཉོན་མོངས་པ་འདི་ཚུ་དྲིས་དྲིས་དྲིས་སྦེ་འདི་ཚུ་ག་ར་ཕར་ཏེ་བཅད་བཏང་ཚུགསཔ་ཅིག་མེདཔ་བཟོ་ཚུགསཔ་ཅིག་སྦེ་འབད་བཅུག་ཟེར་ད་ཨ་ནི་སྦེ་ཐུགས་སྨོན་གནང་སྟེ་སྦེ་ཨ་ནི་སྦེ་མཛད་ནུག། དེ་ལས་རྒྱལཔོ་དེ་དྲང་སྲོང་ལུ་བཤགས་པ་ཕུལ་སྦེ་འབད་ཚར་ཞིནམ་ལས་ད་ཨ་ནི་རྒྱལཔོ་དེ་དྲང་སྲོང་གི་སྦྱིན་བདག་སྦེ་འབད་དེ་སྦེ་ཏེ་རྒྱལཔོ་གིས་ཨ་ནི་དྲང་སྲོང་བཟོད་པར་སྨྲ་བ་དེ་དུས་ཨ་རྟག་ར་ཏེ་ཁོ་ར་གི་ཕོ་བྲང་ནང་ལུ་སྤྱན་འདྲེན་ཏེ་སྦེ་གདན་འདྲེན་ཞུ་སྟེ་སྦེ་ཏེ་ཉིན་མ་གི་གསོལཝ་དང་གསོལ་ཇ་དང་འདི་ཚུ་གི་མཆོད་པ་ཕུལ་ཏེ་སྦེ་ཞབས་ཏོག་བསྙེན་བཀུར་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ཞུ་སྟེ་སྦེ་མཛད་ཅི་ཟེར་མས། ད་ཨ་ནི་གི་སྐབས་ལུ་ཧེ་མ་རྒྱལཔོ་དྲང་སྲོང་ལུ་དད་པ་མིན་འདུག། ཤུལ་ལས་ཏེ་དེ་ལས་རྒྱལཔོ་དེ་དྲང་སྲོང་གི་སྦྱིན་བདག་སྦེ་སྦེ་ཏེ་དྲང་སྲོང་དེ་དུས་རྒྱུན་དུ་རྒྱལ་པོ་གི་ཕོ་བྲང་ནང་བཞུགས་ཏེ་སྦེ་ཏེ་ཞབས་ཏོག་བསྙེན་བཀུར་ཞུ་སྦེ་འབདཝ་ད་ལུ་ཧེ་མ་རྒྱལ་པོ་གིས་ཏེ་ད་ཕར་ཕུ་ས་ལྕགས་ས་གི་ཞིང་ཏེ་ཕྱི་རོལ་མུ་སྟེགས་ཀུན་ཏུ་རྒྱུ་སྟོང་ཕྲག་གཅིག་ཡོད་ཟེར་མས། ཨ་ནི་ཕྱི་རོལ་མུ་སྟེགས་ཀུན་ཏུ་རྒྱུ་སྟོང་ཕྲག་གཅིག་འདི་ཏེ་ཁོང་གི་སྦྱིན་བདག་ཨིན་པས་རྒྱལཔོ་སྨོ་ཤེས་མས། ཨ་ནི་ཁོང་གི་སྦྱིན་བདག་རྒྱལཔོ་གིས་དྲང་སྲོང་བཟོད་པར་སྨྲ་བ་མར་ཕོ་བྲང་ནང་ལུ་གདན་འདྲེན་ཞུ་སྟེ་སྦེ་དྲང་སྲོང་བཟོད་པར་སྨྲ་བ་དང་འཁོར་500་འདི་ལུ་ཏེ་དད་པ་དང་མོས་གུས་ཀྱིས་དེ་ཚུ་ལུ་ཏེ་ཕྱག་དང་ཞབས་ཏོག་ཞུ་མཆོད་པ་འདི་ཚུ་མ་བཏུབ་བཏུབ་ཕུལ་སྦེ་འབདཝ་ད་ལུ་དེ་ལས་ད་ཨ་ནི་ཕྱི་རོལ་མུ་སྟེགས་པའི་གི་དགེ་སློང་སྟོང་ཕྲག་གཅིག་འདི་ཕྲག་དོག་སྟེ་སྦེ་དེ་ལས་ཨ་ནི་དྲང་སྲོང་ལུ་ས་ཡི་ས་འོག་ཏུ་དེ་ལས་ས་བཙོག་པ་འདི་ཚུ་འོག་སྟེ་སྦེ་ཏེ་དྲང་སྲོང་ལུ་གཏོར་སྦེ་ཨ་ནི་སྦེ་ཀུན་ཏུ་རྒྱུ་སྟོང་ཕྲག་གཅིག་འདི་གིས་ཏེ་དྲང་སྲོང་ལུ་ཨ་ནི་སྦེ་དོ་རུང་མ་བཏུབ་འབད་ནུག། ཏེ་ཨ་ནི་མ་བཏུབ་འབདཝ་ད་ལུ་ཏེ་དྲང་སྲོང་གིས་ད་ཁོང་གིས་ད་ལྟོ་ང་ལུ་ས་འོག་གཏོར་དང་ཨ་ནི་སྦེ་མ་བཏུབ་འབད་དེ་འབད་ས་ཅིག་རུང་ང་སངས་རྒྱསཔ་ད་ལུ་ང་གིས་ཁོང་ལུ་དམ་པའི་ཆོས་བསྟན་ཏེ་སྦེ་ཁོང་གི་རྒྱུད་འདི་ཏེ་ཉོན་མོངས་པ་ལས་གྲོལ་ཏེ་སྦེ་ཉོན་མོངས་པ་མེདཔ་བཟོ་སྟེ་སྦེ་ཏེ་ཁོང་ལུ་ཕན་བཏགས་བཅུག་ཟེར་ད་ཨ་ནི་སྦེ་ཐུགས་སྨོན་མཛད་དེ་སྦེ་གནང་ནུག། ཏེ་ཧེ་མ་ཨ་ནི་ཕྱི་རོལ་མུ་སྟེགས་སྟོང་ཕྲག་གཅིག་འདི་གིས་དྲང་སྲོང་ལུ་ས་འོག་གཏོར་ནུག་སྨོ་ཤིག། ཨ་ནི་འདི་ད་སངས་རྒྱས་སངས་རྒྱས་ཚརཝ་ད་ལུ་འོད་སྲུང་སྤུན་གཉིས་ཟེར་མི་གི་དགེ་སློང་སྟོང་ཕྲག་གཅིག་འཛུལ་ནུག་པ། ཨ་ནི་འདི་ཨིན་པས། ད་ཨ་ནི་ཁོང་ཀུན་ཏུ་རྒྱུ་འདི་ཚུ་གིས་དྲང་སྲོང་ལུ་ས་འོག་གཏོར་ཨ་ནི་འབདཝ་ད་ལུ་ཏེ་དྲང་སྲོང་གིས་ཐུགས་ཀྱི་དམ་བཅའ་ག་དེ་སྦེ་མཛད་ཅི་ཟེར་བ་ཅིན་ཏེ་ང་གིས་བཟོད་པ་རྒྱུན་མ་ཆད་པར་སྒོམ་ལས་བརྟེན་ཏེ་སྦེ་ནམ་ཅིག་ཚེ་ང་མངོན་པར་རྫོགས་ཏེ་སྦེ་སངས་རྒྱས་ཏེ་སྦེ་འབདཝ་ད་ལུ་ཏེ་ང་གིས་དམ་པའི་ཆོས་ཀྱི་བདུད་རྩི་གི་ཆུ་འདི་གིས་ཏེ་ཁོང་ཆ་ཁྱབ་ཀྱི་སེམས་ཀྱི་ཐལཝ་དང་དྲེགས་པ་འདི་ཚུ་ག་ག་ར་ཕར་འཁྱུ་འཁྱུ་སྟེ་སྦེ་ཏེ་ཁོང་གི་འདོད་པའི་གི་བཙོག་པ་འདི་ག་ར་ཕར་མེདཔ་ཅིག་དག་ཚུགསཔ་ཅིག་ཏེ་འགྱོ་བཅུག་ཟེར་ཨ་ནི་སྦེ་ཐུགས་སྨོན་གནང་ནི་སྦེ་དམ་བཅའ་མཛད་ཅི་ཟེར་མས། ད་ཨ་ནི་གི་ལོ་རྒྱུས་འདི་ཚུ་ག་ར་རྒྱས་ཤིང་རྒྱསཔ་སྦེ་གསུངས་སྦེ་འབད་ཚརཝ་ད་ལུ་ཏེ་སངས་རྒྱས་ཀྱིས་ཏེ་ཁོང་དགེ་སློང་འདི་ཚུ་ལུ་དེ་སྦེ་གསུངས་ནུག། ད་ཁྱེད་ཆ་ཁྱབ་ཀྱིས་ད་ཨ་ནི་རྒྱལ་པོ་གི་ཕྱག་དང་ཞབས་ག་ར་བཏོག་བཏང་སྟེ་འབད་ས་ཅིག་རུང་སྒོམ་མ་ཁྲེལ་བར་ལོག་སྟེ་ཁོང་ལུ་དམ་པའི་ཆོས་བསྟན་ཏེ་སྦེ་ཁོང་གི་ཉོན་མོངས་པ་འདི་ཚུ་མེདཔ་སྦེ་འགྱོ་བཅུག་ཟེར་ཨ་ནི་སྦེ་ཐུགས་སྨོན་དང་དམ་བཅའ་མཛད་འབད་མི་གི་དྲང་སྲོང་བཟོད་པར་སྨྲ་བ་ཟེར་མི་འདི་ཏེ་ཁྱེད་ཀྱིས་ག་ཨིན་ན་མ་ཤེས་པ་ཅིན་སངས་རྒྱས་བཅོམ་ལྡན་འདས་ང་ཨིན་ཟེར། ཏེ་ཨ་ནི་དྲང་སྲོང་ལུ་གནོད་པ་བཀལ་མི་རྒྱལ་པོ་རྩོད་འཇོམས་དང་བློན་པོ་བཞི་འདི་ག་ཨིན་ན་མ་ཤེས་པ་ཅིན་ཨ་ནི་སངས་རྒྱས་ཀྱི་འཁོར་སློབ་མ་སངས་རྒྱས་ལས་འགོ་དང་དང་པ་དམ་པའི་ཆོས་ཉན་མི་ཀུན་ཤེས་ཀཽ་ཎྜི་ནྱ་རྟ་ཐུལ་རླངས་པ་མིང་ཆེན་བཟང་ལྡན་ཟེར་མི་གི་ཏེ་དགེ་སློང་འཁོར་ལྔ་སྡེ་བཟང་པོ་འདི་ཨིན་ཟེར། ཏེ་ཧེ་མ་ཁོང་གིས་ང་ལུ་ཨ་ནི་སྦེ་ངེ་གི་ལགཔ་དང་རྐངམ་བཅད་དེ་སྦེ་གནོད་པ་བཀལ་འབདཝ་ད་ལུ་ཏེ་ང་གིས་ཁོང་ལུ་ད་ནམ་ཅིག་ཚེ་ང་སངས་རྒྱས་ཏེ་སྦེ་ཁོང་ལུ་ཏེ་ཁོང་གི་ཉོན་མོངས་པ་འདི་ཚུ་དམ་པའི་ཆོས་བསྟན་ཏེ་སྦེ་དྲིས་དྲིས་དྲིས། ཁོང་གི་ཉོན་མོངས་པ་འདི་ཚུ་ཏེ་དྲི་བ་དྲིས་དྲིས་ཏེ་སྦེ་ཏེ་དེ་ལས་དམ་པའི་ཆོས་བསྟན་ཏེ་སྦེ་ཉོན་མོངས་པ་འདི་ཚུ་ཕར་ཏེ་ བཅད་བཏང་སྟེ་སྦེ་མེདཔ་ཅིག་བཟོ་ཚུགསཔ་ཅིག་འགྱོ་བཅུག་ཟེར་ཨ་ནི་སྦེ་ཐུགས་སྨོན་གནངམ་ལས་བརྟེན་ཏེ་སྦེ་ཏེ་ད་ལྟོ་སངས་རྒྱས་སངས་རྒྱས་ཚརཝ་ཅིག་དང་དང་པ་ར་ཏེ་སངས་རྒྱས་ཀྱི་སློབ་མ་འཁོར་500་བཟང་པོ་འདི་ཏེ་སངས་རྒྱས་ཀྱི་སློབ་མ་སྦེ་བྱོན་ཏེ་སྦེ་ཏེ་སངས་རྒྱས་ཀྱིས་ཆོས་གསུངས་ཏེ་སྦེ་ཁོང་གི་རྒྱུད་ཀྱི་ཉོན་མོངས་པ་འདི་སྤང་ཚུགས་མི་འདི་ཨ་ནི་ཚེ་རབས་སྔོན་མ་ཏེ་དེ་ལས་སངས་རྒྱས་དྲང་སྲོང་བཟོད་པ་སྨྲ་བ་སྦེ་སྐྱེ་བ་བཞེས། ད་འཁོར་500་བཟང་པོ་རྒྱལ་པོ་རྩོད་འཇོམས་དང་བློན་པོ་བཞི་སྦེ་སྐྱེ་བ་བཞེས་པའི་སྐབས་ཀྱི་ཏེ་ལས་ཀྱི་འབྲེལ་བ་ཨིན་ཟེར། ཧེ་མ་ཡང་ཏེ་དྲང་སྲོང་བཟོད་པ་སྨྲ་བ་སྦེ་སྐྱེ་བ་བཞེས་པའི་སྐབས་ལུ་ཏེ་ཁོང་གི་དོན་དག་ཨ་ནི་སྦེ་མཛད་ཅི། ད་རེས་སངས་རྒྱསཔ་ད་ལུ་ཏེ་ཆོས་བསྟན་ཏེ་སྦེ་ཁོང་སྲིད་པ་ཁམས་གསུམ་འཁོར་བ་ནང་ལས་བཏོན་ཏེ་སྦེ་ཡར་ཐར་པའི་གོ་འཕང་ལུ་བཀོད་དེ་སྦེ་ད་ཨ་ནི་སྦེ་དོན་མཛད་ཅི་ཟེར། ད་ཨ་ནི་དེའི་རྟིང་མ་གི་འོད་སྲུང་སྤུན་ལ་སོགས་པའི་གི་དགེ་སློང་1000་འདི་ཨ་ནི་ད་རྒྱལཔོ་རྩོད་འཇོམས་དྲང་སྲོང་བཟོད་པ་སྨྲ་བ་ལུ་དད་པ་སྐྱེས་ཚརཝ་ད་ལུ་ཏེ་མར་ཕོ་བྲང་ནང་ཨ་རྟག་ར་གདན་འདྲེན་ཞུ་སྟེ་སྦེ་ཏེ་ཞབས་ཏོག་བསྙེན་བཀུར་ཞུཝ་ད་ལུ་ཏེ་ཕྲག་དོག་འབད་མི་གི་དགེ་སློང་མུ་སྟེགས་པའི་དགེ་སློང་1000་འདུག་པ། ད་ཨ་ནི་གིས་ཏེ་རྒྱལ་པོ་གིས་དྲང་སྲོང་མར་ཞུ་མཆོད་པ་ཕུལཝ་ད་ཕྲག་དོག་སྟེ་སྦེ་དྲང་སྲོང་ལུ་ས་འོག་གཏོར་ས་ཁམས་ལོག་ཟེར་བཙོག་པ་ཚུ་གཏོར་སྦེ་འབད་འདུག་པ། ད་ཨ་ནི་འབད་བའི་སྐབས་ལུ་དྲང་སྲོང་གིས་ཏེ་བཟོད་པ་སྒོམ་སྟེ་སྦེ་དོ་རུང་ཐུགས་ཀྱི་དམ་བཅའ་ཁོང་གི་དོན་དག་ལུ་ཏེ་ནམ་ཅིག་ཚེ་སངས་རྒྱསཔ་ད་ལུ་བདུད་རྩི་གི་ཆུ་འདི་གིས་ཁོང་གི་སེམས་ཀྱི་ཉོན་མོངས་པའི་གི་རྡུལ་སྒྲིབ་པ་བཙོག་པ་འདི་ཚུ་ག་ར་ཕར་མེདཔ་ཅིག་སྦེ་མེདཔ་བཟོ་མི་ཅིག་སྦེ་འགྱོ་ཚུགས་བཅུག་ཅིག་ཟེར་ད་ཨ་ནི་ཐུགས་སྨོན་མཛད་དེ་སྦེ་དམ་བཅའ་མཛདཔ་ལས་བརྟེན་ཏེ་སྦེ་ད་སངས་རྒྱས་སངས་རྒྱས་ཚར་བའི་དེའི་རྟིང་མ་གི་འཁོར་སློབ་མ་འདི་ཨ་ནི་བྲམ་ཟེ་སྤུན་ལ་སོགས་པའི་གི་དགེ་སློང་1000་བྱུང་མི་འདི་དེ་ཨིན་ཟེར་མས། ཏེ་ཧེ་མ་དྲང་སྲོང་བཟོད་པར་སྨྲ་བ་གི་སྐྱེ་བ་བཞེསཔ་ད་ལུ་ཁོང་གི་དོན་དག་ཨ་ནི་སྦེ་མཛད་གནང་ནུག། རྟིང་མ་སངས་རྒྱསཔ་ད་ལུ་ཡང་ཏེ་ཧེ་མ་གི་ལས་ཀྱི་འབྲེལ་བ་འདི་ལུ་བརྟེན་ཏེ་སྦེ་འཁོར་500་བཟང་པོ་དང་ད་ཨ་ནི་བྲམ་ཟེ་སྤུན་ལ་སོགས་པའི་གི་དགེ་སློང་1000་གི་དོན་ད་ཨ་ནི་སྦེ་མཛད་གནང་ནུག་ཨིན་པས། ད་ཨ་ཚུ་གི་སྐོར་ལས་སངས་རྒྱས་ཀྱིས་རྒྱས་ཤིང་རྒྱས་པ་སྦེ་དགེ་སློང་འདི་ཚུ་ལུ་ལས་རྒྱུ་འབྲས་ཀྱི་སྐོར་ལས་ཨ་ནི་སྦེ་གསུངས་གནངམ་ད་ལུ་དེ་ནང་ཡོད་མི་གི་སངས་རྒྱས་ལས་ཏེ་ཆོས་ཞུ་སྟེ་ཡོད་མི་ག་ར་ཏེ་རྗེས་སུ་ཡི་རང་སྟེ་སྦེ་ཏེ་སེམས་ལུ་གནམ་མེད་ས་མེད་ཏེ་དགའ་བ་དང་དད་པ་འདི་ཚུ་སྐྱེས་ཡི་ཟེར་ཨིན་པས། ད་ཨ་ནི་གི་ཏེ་དྲང་སྲོང་བཟོད་པར་སྨྲ་བའི་གི་ལོ་རྒྱུས་རྣམ་ཐར་ཏེ་ཞུ་ཚརཝ་ཨིན་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཆ་ཁྱབ་སྦེ་ད་བཟོད་པ་སྒོམ་ནི་འདི་ཏེ་གནམ་མེད་ས་མེད་ཏེ་ད་རེས་ནངས་པ་གི་དུས་ཚོད་ལྷག་པར་དུ་ད་ང་བཅས་ར་མི་འབུ་སྦེ་ག་ལས་རང་ལུ་ཁ་གི་སྒོ་ལས་སྦེ་རང་ལུ་སྐྱོན་བརྗོད་སྦེ་མ་བཏུབ་སླབ་མི་ལེ་ཤ་ཅིག་ཐོན། དེ་བཟུམ་སྦེ་ཏེ་རང་ལུ་ལུས་ཀྱི་སྒོ་ལས་སྦེ་གནོད་པ་བཀལ་ཏེ་སྦེ་འབད་མི་ལེ་ཤ་ཅིག་ཐོན་ནི་ཨིན་པས། ད་ཨ་ནི་འབདཝ་ད་ལུ་ད་དྲང་སྲོང་བཟོད་པར་སྨྲ་བ་ཚུན་ཚོད་ཀྱི་བཟོད་པ་དེ་ང་བཅས་ཀྱིས་སྒོམ་མི་ཚུགས་མ་ཚུགས་ཏེ་འབད་ས་ཅིག་རུང་ད་ང་བཅས་ཨ་ནི་ལོ་རྒྱུས་འདི་ཚུ་ཉན་རྣམ་ཐར་འདི་ཚུ་ཉན་ཏེ་སྦེ་འབདཝ་ད་ང་བཅས་ད་ཨ་ནི་དྲང་སྲོང་བཟོད་པར་སྨྲ་བ་བཟུམ་སྦེ་ཨ་ནི་བཟུམ་ཅིག་གི་བཟོད་པ་སྒོམ་ཚུགས་མི་ཅིག་སྦེ་འགྱུར་བཅུག་ཟེར་ཏེ་ཐུགས་སྨོན་གནང་། དེ་ལས་རུང་དྲང་སྲོང་བཟོད་པར་སྨྲ་བ་གིས་ཨ་ནི་ཚུ་བཟོད་པ་སྒོམ་ནུག། ད་ང་བཅས་བཟོད་པ་སྒོམ་ཚུགས་པ་ཅིན་ཨ་ནི་ཆོས་ཀྱི་ཉམས་ལེན་གཙོ་བོ་ཅིག་ཨིན་པས་མནོ་སྟེ་སྦེ་ཏེ་ད་ག་དེ་དྲག་དྲག་ཅིག་ང་བཅས་ར་གིས་དྲན་པ་བསྟེན་ཏེ་སྦེ་ཏེ་བཟོད་པ་སྒོམ་ནི་འདི་གནམ་མེད་ས་མེད་ཁག་ཆེ། ཞེ་སྡང་དག་པའི་སྡིག་པ་མེད་ཟེར་ང་བཅས་ཙིགཔ་ཟ་ནི་འདི་འོ། ཁྱེད་ཀྱི་སྡིག་པ་ག་ཡང་མིན་འདུག། བཟོད་པ་དཀའ་བའི་དཀའ་ཐུབ་མེད་ཟེར་ཆོས་ཀྱི་ནང་ལས་ཏེ་ཉམས་ལེན་གཙོ་ཆེ་ཤོས་ཅིག་ཨ་ནི་བཟོད་པ་སྒོམ་ནི་འདི་ཨིན་པས། ད་ཨ་ནི་འབདཝ་ད་ལུ་ག་ར་གིས་ཏེ་བཟོད་པ་སྒོམ་ནི་ལུ་ཏེ་གོམས་འདྲིས་བཟོ་སྟེ་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལེའུ་12པ་ཏེ་རྒྱལ་པོ་བྱམས་པའི་སྟོབས་ཟེར་མི་འདི་གིས་སྦྱིན་པ་ག་དེ་སྦེ་བཏང་གནང་ཡི་ག། ད་ཨ་ནི་གི་སྐོར་ལས་ཞུ་ནི་ཨིན། ཏེ་རྒྱལ་པོ་བྱམས་པའི་སྟོབས་ཟེར་མི་འདི་ཧེ་མ་ཧེ་མ་ད་ང་བཅས་ར་གི་སྟོན་པ་སངས་རྒྱས་བཅོམ་ལྡན་འདས་སངས་མ་རྒྱས་པར་བྱང་ཆུབ་སེམས་དཔའ་སྦེ་བཞུགས་པའི་སྐབས་ཀྱི་ཏེ་རྒྱལ་པོ་གི་སྐྱེ་བ་བཞེས་པའི་གི་མཚན་ལུ་ད་ཨ་ནི་རྒྱལ་པོ་བྱམས་པའི་སྟོབས་ཟེར་ཞུཝ་ཨིན། ད་ཨ་ནི་གིས་སྦྱིན་པ་ག་དེ་སྦེ་མཛད་ཅི་ག་དེའི་སྐོར་ལས་ཐོན་ནི་ཨིན་པས། ད་སངས་རྒྱས་བཅོམ་ལྡན་འདས་རྒྱ་གར་མཉན་ཡོད་ནང་ལུ་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་ད་ཨ་ནི་གི་སངས་རྒྱས་ཀྱི་སྦྱིན་བདག་ཡོད་ན་མེན་ན། ཁྱིམ་བདག་མགོན་མེད་ཟས་སྦྱིན་ཟེར་མི་འདི་གིས་སྐྱབས་ཕུལ་མི་གི་གཙུག་ལག་ཁང་ལྷ་ཁང་ནང་བཞུགས་ཅི་ཟེར་མས། དེའི་སྐབས་ལུ་ཏེ་འཕགས་པ་ཀུན་དགའ་བོ་ད་བསོད་སྙོམས་ཉིན་མ་གི་བསོད་སྙོམས་བཞེས་ཚར་བཞེས་སྒོ་བཞེས་ཚར་སྦེ་འབད་ཞིནམ་ལས་ཏེ་ད་ནགས་ཚལ་ཅིག་ནང་ལུ་ཏེ་བསམ་གཏན་སྒོམ་སྟེ་སྦེ་ཐུན་སྒོམ་བཞུགས་བཞུགསཔ་མས། ཏེ་ཐུན་སྒོམ་བཞུགསཔ་ད་ལུ་ཏེ་ཀུན་དགའ་བོ་གི་སེམས་ཁ་ལུ་མནོ་བསམ་དེ་སྦེ་བཏང་ཡི་ཟེར་མས། ད་ཀུན་དགའ་བོ་གིས་མནོ་བསམ་ག་དེ་སྦེ་བཏང་ནུག་གོ་ཟེར་བ་ཅིན་ཀུན་དགའ་བོ་གིས་མནོ་བསམ་དེ་སྦེ་བཏང་ནུག། ད་སངས་རྒྱས་འཇིག་རྟེན་ནང་ལུ་བྱོན་མི་འདི་གནམ་མེད་ས་མེད་ངོ་མཚར་ཆེ་ཟེར། ད་དེ་ངོ་མཚར་ཆེ་བ་མ་ཚད་སངས་རྒྱས་ཀྱིས་ཆོས་གསུངས་ཏེ་སྦེ་སེམས་ཅན་ལེ་ཤ་ཅིག་ཐར་པའི་གོ་འཕང་ཐོབ་སྟེ་སྦེ་འཁོར་བའི་སྡུག་བསྔལ་ལས་ཐར་ཏེ་སྦེ་ཏེ་བདེ་བ་ལུ་བཀོད་མི་འདི་གནམ་མེད་ས་མེད་ངོ་མཚར་ཆེ་ཟེར། ད་ཨ་ནི་འབདཝ་ད་སངས་རྒྱས་ཀྱིས་དང་དང་པ་ཆོས་གསུང་ས་གི་སློབ་མ་འདི་འཁོར་500་བཟང་པོ་ཟེར། ཀུན་ཤེས་ཀཽ་ཌི་ནྱ་ཟེར་མི་འདི་གིས་གཅིག། རྟ་ཐུལ་ཟེར་མི་འདི་གིས་གཉིས། རླངས་པ་ཟེར་མི་འདི་གིས་གསུམ། མིང་ཆེན་ཟེར་མི་འདི་གིས་བཞི། བཟང་ལྡན་ཟེར་མི་འདི་གིས་ལྔ་ཨིན། ཨ་ནི་ཁོང་ལྔ་འདི་སངས་རྒྱས་སངས་རྒྱས་ཅིག་ར་འགོ་དང་པ་ཆོས་ཁོང་ལྔ་ལུ་གསུངས་ཏེ་སྦེ་ཁོང་ལྔ་ཏེ་འཁོར་བའི་སྡུག་བསྔལ་ལས་ཐར་ཏེ་སྦེ་ཏེ་ཐར་པའི་གོ་འཕང་ཐོབ་མི་འདི་ཏེ་ཚེ་རབས་སྔོན་མ་རྒྱུ་དགེ་བ་ག་བཟུམ་ཅིག་བསགས་བསགསཔ་ཨིན་ན་ཟེར། ཚེ་སྔོན་མ་རྒྱུ་དགེ་བ་ག་བཟུམ་བསགས་ལས་བརྟེན་ཏེ་སྦེ་ད་རེས་སངས་རྒྱས་སངས་རྒྱས་ཅིག་ཏེ་ཁོང་ཆ་ཁྱབ་སངས་རྒྱས་ལུ་ཆོས་ཞུ། སངས་རྒྱས་ཀྱི་ཆོས་ཀྱི་རྔ་འདི་དུམ་ཅིག་ཁོང་ཆ་ཁྱབ་ཀྱི་རྣམ་ཅོ་ཁ་ལུ་གོ། སངས་རྒྱས་ཀྱི་དམ་པའི་ཆོས་ཀྱི་བདུད་རྩི་འདི་ཏེ་སེམས་ཅན་འདི་ཚུ་ལུ་བྱིན་ནི་འགོ་བཙུགསཔ་ཅིག་ཏེ་ཁོང་ལྔ་གིས་ཐོབ་སྟེ་སྦེ་འགོ་དང་དང་པ་ག་གིས་མ་ཐོབ་ལས་ཁོང་གིས་ཐོབ་སྟེ་སྦེ་ཏེ་འབད་མི་འདི་ཏེ་རྒྱུ་དང་རྐྱེན་ག་ཅི་ཨིན་ན་མནོ་སྟེ་སྦེ་ཏེ་ཁོ་མནོ་བསམ་ཨ་ནི་སྦེ་བཏང་བཏངམ་མས། ད་དོན་དག་ལུ་སངས་རྒྱས་སངས་རྒྱས་ཏེ་སྦེ་ཆོས་འགོ་དང་པ་གསུངམ་ཅིག་ད་ཅི་གོང་ལུ་ཞུ་མི་གི་འཁོར་ལྔ་སྡེ་བཟང་པོ་ཟེར་མི་འདི་ཨིན་པས་པ་ལོ། ད་ཨ་ནི་ཁོང་ལྔ་ལུ་ཆོས་གསུངས་ཏེ་སྦེ་འགོ་དང་དང་པ་ར་ཏེ་དེ་ལས་ཁོང་ལྔ་ཉོན་མོངས་པ་ཕར་མེདཔ་བཟོ་སྟེ་སྦེ་ཏེ་ཐར་པའི་གོ་འཕང་ཐོབ། དགྲ་བཅོམ་པའི་གོ་འཕང་ཐོབ་ནུག་པ། ད་ཨ་ནི་འཕགས་པ་ཀུན་དགའ་བོ་གིས་ཏེ་ཨ་ནི་གི་སྐོར་ལས་ཐུགས་བཞེད་གནང་ནུག་མས། ད་ཁོང་འགོ་དང་པ་སངས་རྒྱས་སངས་རྒྱས་ཅིག་ར་སངས་རྒྱས་ལས་ཆོས་ཐོབ། དེ་ལས་ཁོང་འཁོར་བའི་གི་སྡུག་བསྔལ་ལས་གྲོལ་ཏེ་སྦེ་ཐར་པའི་བདེ་བ་ཐོབ་སྦེ་འབད་མི་འདི་རྒྱུ་དང་རྐྱེན་ཏེ་ག་ཅི་བཟུམ་ཅིག་འབདཝ་ཨིན་ན་བསགས་བསགསཔ་ཨིན་ན་ཟེར་ད་ཨ་ནི་སྦེ་མནོ་བསམ་དང་རྣམ་རྟོག་ཅིག་ཨ་ནི་སྦེ་བྱུང་སྦེ་འབད་ཞིན་ན། དེ་ལས་ཀུན་དགའ་བོ་ད་ནགས་ཚལ་ནང་ལུ་ཐུན་སྒོམ་སྟེ་སྦེ་བཞུགསཔ་ད་ལུ་རྣམ་རྟོག་ཨ་ནི་སྦེ་མནོ་བསམ་ཨ་ནི་སྦེ་བཏང་ནི་འདི་གིས་ཏེ་ཀུན་དགའ་བོ་ཁོ་རའི་གི་གདན་འདི་ལས་བཞེངས་སྦེ་ལོང་སྦེ་འབད་ཞིན་ན་ཏེ་སངས་རྒྱས་ཀྱི་སྐུ་མདུན་ལུ་འགྱོ་སྟེ་སྦེ་ཏེ་སངས་རྒྱས་བཅོམ་ལྡན་འདས་ལུ་ཁོ་ར་གིས་ག་མནོ་བསམ་བཏང་དོ་བཟུམ་སྦེ་ད་སངས་རྒྱས་ལུ་ཞུ་ནུག། ཏེ་སངས་རྒྱས་སངས་རྒྱསཔ་ཅིག་འགོ་དང་དང་པ་ར་ཆོས་འདི་ཨ་ནི་འཁོར་ལྔ་སྡེ་བཟང་པོ་གིས་གོ་སྟེ་སྦེ་ཏེ་ཁོང་སྡུག་བསྔལ་ལས་གྲོལ་ཏེ་སྦེ་ཨ་ནི་སྦེ་ཡར་སོང་འདུག། ཨ་ནི་འདི་ཏེ་ཚེ་རབས་སྔོན་མ་ལུ་རྒྱུ་དང་རྐྱེན་ག་བཟུམ་ཅིག་བསགས་བསགསཔ་ཨིན་ན་ལས་ག་བཟུམ་ཅིག་བསགས་བསགསཔ་ཨིན་ན་ཟེར་ད་ཨ་ནི་སྦེ་སངས་རྒྱས་ལུ་ཞུཝ་ད་ལུ་སངས་རྒྱས་ཀྱིས་ཏེ་ཀུན་དགའ་བོ་ལུ་དེ་སྦེ་གསུངས་ཡི་ཟེར་མས། ཨ་ནི་དགེ་སློང་ཀུན་ཤེས་ཀཽ་ཎྜི་ནྱ་ལ་སོགས་པའི་གི་ཨ་ནི་འཁོར་ལྔ་སྡེ་བཟང་པོ་འདི་ཧེ་མ་ཧེ་མ་ལོ་ལེ་ཤ་གི་ཧེ་མ་ལུ་ཏེ་སངས་རྒྱས་ད་བྱང་ཆུབ་སེམས་དཔའ་སྦེ་བཞུགས་པའི་སྐབས་འདི་ནང་ལུ་ཨ་ནི་ཁོང་ཆ་ཁྱབ་ལུ་སངས་རྒྱས་ཀྱིས་ཤ་དང་ཁྲག་བྱིན་ཏེ་སྦེ་ཁོང་ཆ་ཁྱབ་ལྟོཝ་བཀྱེས་ཁ་སྐོམ་སྟེ་སྦེ་ཤི་ཚར་ཚར་སྦེ་སྡོད་མི་འདི་ལས་ཏེ་དེའི་སྡུག་བསྔལ་ལས་ཡང་སློང་སྟེ་སྦེ་དེའི་སྡུག་བསྔལ་འདི་མེདཔ་བཟོ་སྟེ་སྦེ་དེ་སྦེ་མཛད་ཅི་ཟེར། ཁོང་ལྟོཝ་བཀྱེས་ཁ་སྐོམ་ཨ་ནི་སྦེ་སྡོདཔ་ད་ལུ་ཏེ་སངས་རྒྱས་དེ་ཁར་བྱང་ཆུབ་སེམས་དཔའ་ཨིན་པས། སངས་རྒྱས་ཀྱིས་ཤ་དང་ཁྲག་བྱིན་ཏེ་སྦེ་ཁོང་བཀྲེས་སྐོམ་གྱི་སྡུག་བསྔལ་ལས་ཏེ་བསལ་ཏེ་སྦེ་བདེ་བ་ལུ་བཀོད་གནང་ཡི་ཟེར། ཏེ་ཨ་ནི་ཧེ་མ་བྱང་ཆུབ་སེམས་དཔའ་སྦེ་བཞུགས་པའི་སྐབས་ལུ་ཁོང་བཀྲེས་སྐོམ་གྱི་སྡུག་བསྔལ་མྱོང་སྟེ་སྦེ་སྐབས་ལུ་ཤ་དང་ཁྲག་གི་སྦྱིན་པ་བྱིན་ཏེ་སྦེ་ཏེ་ཡར་བདེ་བ་ལུ་བཀོད་གནང་བའི་གི་ཏེ་ལས་ཀྱི་འབྲེལ་བ་རྒྱུ་དང་རྐྱེན་དེ་ལས་བརྟེན་ཏེ་སྦེ་ད་རེས་ང་སངས་རྒྱས་ཏེ་སྦེ་འབད་ཚརཝ་ད་ལུ་ཁོང་ལྔ་ལུ་འགོ་དང་པ་ཆོས་གསུངས་ཏེ་སྦེ་ཁོང་འཁོར་བའི་སྡུག་བསྔལ་ལས་ཏེ་ཡང་རྣམ་པར་གྲོལ་ཏེ་སྦེ་འབད་མི་འདི་འཁོར་བའི་སྡུག་བསྔལ་ལས་ཡང་ཐར་པའི་གི་བདེ་བ་ལུ་བཀོད་གནང་མི་འདི་རྒྱུ་རྐྱེན་དེ་ལས་བརྟེན་ཏེ་ཨིན། རྒྱུ་རྐྱེན་མེདཔ་མེན་ཟེར། ད་ཨ་ནི་སྦེ་སངས་རྒྱས་ཀྱིས་ཀུན་དགའ་བོ་ལུ་ཨ་ནི་སྦེ་གསུངས་ཡི་ཟེར་མས། ཨ་ནི་སྦེ་གསུངམ་ད་ལུ་དོ་རུང་ཀུན་དགའ་བོ་གིས་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ནུག། ད་ཀུན་དགའ་བོ་གིས་སངས་རྒྱས་ལུ་དེ་སྦེ་ཞུ་ནུག། ད་ལོ་ལེ་ཤ་གི་ཧེ་མ་ལུ་ཏེ་ད་སངས་རྒྱས་ཀྱིས་ད་ཨ་ནི་འཁོར་ལྔ་སྡེ་བཟང་པོ་ལུ་ཤ་དང་ཁྲག་གི་སྦྱིན་པ་གནང་སྟེ་སྦེ་ཨ་ནི་འཁོར་ཁོང་ལྔ་སྡེ་བཟང་པོ་འདི་ཏེ་ལྟོཝ་བཀྱེས་ཁ་སྐོམ་པའི་གི་བཀྲེས་སྐོམ་གྱི་སྡུག་བསྔལ་ལས་བཏོན་ཏེ་སྦེ་ཏེ་འདི་གི་གོ་འཕང་ལུ་ཏེ་བཀོད་དེ་སྦེ་དེ་སྦེ་མཛད་གནང་ཡི་ཟེར་ཨིན་པས། ད་ཨ་ནི་གི་སྐོར་ལས་གསལ་ཏོག་ཏོ་སྦེ་གསུང་བཀའ་དྲིན་བསྐྱང་གནང་ཟེར། ཏེ་ཀུན་དགའ་བོ་གིས་སངས་རྒྱས་ལུ་དེ་སྦེ་ཞུ་ནུག། ད་ཨ་ནི་ཀུན་དགའ་བོ་གིས་སངས་རྒྱས་ལུ་ད་ཧེ་མ་སངས་རྒྱས་ཀྱིས་ཁོང་འཁོར་ལྔ་སྡེ་བཟང་པོ་ལུ་ཤ་དང་ཁྲག་གི་ཏེ་སྦྱིན་པ་ག་དེ་སྦེ་བཏང་གནང་ཡི་ག་ཨ་ནི་སྐོར་ལས་གསུང་གནང་དགོ་པས་ཟེར་གསོལཝ་བཏབ་ལས་བརྟེན་ཏེ་སྦེ་ཏེ་སངས་རྒྱས་ཀྱིས་ཀུན་དགའ་བོ་ལུ་དེ་སྦེ་བཀའ་གནང་ནུག། ད་ལོ་ལེ་ཤ་གི་ཧེ་མ་ཧེ་མ་ད་སྔོན་འདས་པའི་གི་དུས་ནང་ལུ་ཏེ་བསྐལ་པ་གྲངས་མེད་པའི་གི་ཧེ་མ་ཨིན་པས། ཨ་ནཱ་ལུ་ཏེ་འཛམ་བུ་གླིང་ནང་ལུ་ཏེ་རྒྱལ་པོ་བྱམས་པའི་སྟོབས་ཟེར་མི་ཅིག་བྱོན་ཡི་ཟེར། ཨ་ནི་རྒྱལ་པོ་བྱམས་པའི་སྟོབས་འདི་གི་མངའ་འོག་ལུ་ཏེ་ད་ང་བཅས་ར་རྒྱལ་འོག་བཟུམ་རྫོང་ཁག་བཟུམ་ཨ་ནི་རྒྱལ་ཕྲན་ཏེ་ཁྲི་བརྒྱད་དང་སྟོང་ཕྲག་བཞི་དེ་ཅིག་ཨ་ནི་རྒྱལ་པོ་བྱམས་པའི་སྟོབས་འདི་ཏེ་རྒྱལ་ཕྲན་མངའ་སྡེ་འདྲཝ་རྒྱལ་འོག་འདྲཝ་ཨ་ནི་ཁྲི་བརྒྱད་དང་བཞི་སྟོང་དེ་ཅིག་ལུ་དབང་བྱེད་མི་ཨིན་ཟེར། ད་ཨ་ནི་རྒྱལཔོ་འདི་ལུ་བཙུན་མོ་ཡང་བཙུནམོ་སྟོང་ཕྲག་20་དེ་ཅིག་བློན་པོ་སྟོང་ཕྲག་10་དེ་ཅིག་ཡོདཔ་ཨིན་ཟེར། ད་ཨ་ནི་རྒྱལ་པོ་བྱམས་པའི་སྟོབས་འདི་ཏེ་ཐུགས་ལུ་གནམ་མེད་ས་མེད་བྱམས་པ་དང་སྙིང་རྗེ་དང་ལྡན་པ་ཨིན་ཟེར། དེ་འབད་ནི་འདི་གིས་ཏེ་བྱམས་པ་སྙིང་རྗེ་དགའ་བ་བཏང་སྙོམས་ཟེར་ཨ་ནི་ཚད་མེད་བཞིའི་སྒོ་ལས་སྦེ་ཏེ་སེམས་ཅན་གྱི་དོན་མཛད། སེམས་ཅན་ལུ་ཕན་བཏགས། ཏེ་སེམས་ཅན་ལུ་གནམ་མེད་ས་མེད་སྙིང་རྗེ་སྐྱེས་ཏེ་སྦེ་ད་ཨ་ནི་སྦེ་བཞུགས། ཏེ་ད་ཨ་ནི་ཁོ་གི་རྒྱལ་ཁབ་འདི་ནང་ལུ་ཨ་ནི་རྒྱལཔོ་འདི་གིས་ཁོ་གི་རྒྱལ་ཁབ་འདི་ག་དེ་སྦེ་སྐྱོང་ནི་ཨིན་གོ་ཟེར་བ་ཅིན་དགེ་བ་བཅུ་ཡི་གི་སྲོལ་བཙུགས། དགེ་བ་བཅུ་ཡི་གི་ཁྲིམས་བཙུགས། ཁོ་གི་རྒྱལ་ཁབ་ནང་གི་མི་ག་ར་སྡིག་པ་ཟེར་མི་རྩ་ལས་འབད་མ་ཆོག་པས། མི་ག་ར་གིས་ཏེ་དགེ་བ་བཅུ་འབད་དགོ་པས། ད་ཨ་ནི་བཟུམ་མའི་གི་ཁྲིམས་བཙུགས་ཏེ་སྦེ་ཏེ་ཁོ་གི་རྒྱལ་ཁབ་ད་ཨ་ནི་སྦེ་སྐྱོང་ནི་ཨིན་ཟེར། ཏེ་ཁོ་གི་འབངས་མི་སེར་ག་ར་ལུ་གནམ་མེད་ས་མེད་སྙིང་རྗེ་ཆེ་དྲགས། དེ་ལས་སྡིག་པ་རྩ་ལས་འབད་མི་ཆོག་པར་ཏེ་དེ་ལས་དགེ་བ་བཅུ་ཡི་གི་ཁྲིམས་བཙུགས་ཏེ་སྦེ་ཨ་ནི་སྦེ་མཛད་ནི་འདི་གིས་ཏེ་ཁོ་རྒྱལ་ཁབ་ནང་གི་མི་ག་ར་གིས་ཁོ་ལུ་གནམ་མེད་ས་མེད་གུས་བཀུར་ཆེ་དྲགས། ཁོ་གི་རྒྱལ་ཁབ་འདི་ནང་ལུ་དགྲ་བྱང་ཆ་ཟེར་མི་འདི་རྩ་དང་པོ་ལས་མེད་ཟེར་ཨིན་མས། ལོ་ཐོག་འབད་རུང་གནམ་མེད་ས་མེད་ལེགས་ཤོམ། དེ་ལས་ཁོ་གི་རྒྱལ་ཁབ་འདི་ནང་ལུ་འབྱོར་པ་བདེ་སྐྱིད་ག་ཅི་འབད་རུང་ཏེ་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ་སྡོད་ཅི་ཟེར་མས། ད་ཨ་ནི་ཁོ་གི་རྒྱལ་ཁབ་ནང་གི་མི་ག་ར་གིས་སྡིག་པ་མི་དགེ་བ་ཟེར་མི་འདི་ཏེ་ཆུང་ཀུ་ཅིག་ར་མ་འབད་བར་ཏེ་ག་ར་གིས་དགེ་བ་ཙང་ཙ་ལུ་སྒྲུབ་པ་ཨ་ནི་སྦེ་སྡོད་ནི་འདི་གིས་ཏེ་དེ་ལས་ང་བཅས་མི་འདི་ཚུ་ལུ་ན་ཚ་གཏོང་མི་གི་ཡི་དྭགས་འདྲེ་མ་མོ་ཟེར། ད་ང་བཅས་ཀྱི་མི་ལུ་ན་ཚ་བཀལཝ་མས་པ། ཨ་ནི་མི་ལུ་ན་ཚ་བཀལ་མི་གི་ཡི་དྭགས་འདི་ཚུ་གིས་ཏེ་དེ་ལས་མི་གི་ཁྲག་དང་མདངས་དང་སྲོག་འདི་ཚུ་འཕྲོག་སྟེ་སྦེ་ཟ་ནི་སྦེ་འབད་དེ་འབད་ས་ཅིག་རུང་ཨ་ནཱ་རྒྱལ་ཁབ་ནང་གི་མི་པོ་ར་དགེ་བ་སྒྲུབ་ཙང་དགེ་བ་སྒྲུབ་སྟེ་སྦེ་སྡོད་མི་ཙང་ཙ། ལུས་ཀྱིས་མི་དགེ་བ་མི་འབད། ལུས་ཀྱིས་དགེ་བ་འབད། ངག་གིས་ཏེ་དེ་ལས་རྫུན་དང་འདི་ཚུ་མ་སླབ་པར་དགེ་བ་སྒྲུབ། ཡིད་ཀྱིས་ཏེ་དེ་ལས་རོགས་ལུ་གནོད་ནི་གི་མནོ་བསམ་དང་ཚུ་མ་བཏང་པར་དགེ་བའི་ཐོག་ལུ་ར་སྡོད་འབད་ནི་འདི་གིས་ཏེ་དགེ་བ་བཅུ་ལུ་གནས་ཏེ་སྦེ་དགེ་བ་བཅུ་འབད་དེ་སྦེ་སྡོད་ནི་འདི་གིས་ཡི་དྭགས་འདི་ཚུ་གིས་ད་ཨ་ནི་རྒྱལ་པོ་བྱམས་པའི་སྟོབས་ཀྱི་རྒྱལ་ཁབ་ནང་གི་མི་འདི་ཚུ་ལུ་ཏེ་གནོད་པ་རྩ་ལས་བཀལ་མ་ཚུགས་ཟེར་མས། ཡི་དྭགས་འདི་ཚུ་ཏེ་དེ་ལས་མི་གི་ཁྲག་དང་སྲོག་དང་བླ་དང་འདི་ཚུ་ཏེ་འཕྲོག་སྟེ་སྦེ་ཟ་འོང་མས། ཏེ་ཁོང་གིས་མི་ལུ་གནོད་པ་རྩ་ལས་བཀལ་མ་ཚུགས་འདི་གིས་ཏེ་ཁོང་ཟ་ནི་མ་ཐོབ་པར་ད་ཨ་ནི་ཡི་དྭགས་འདི་ཚུ་ག་ར་ཏེ་ད་ལྟོཝ་བཀྱེས་ཏེ་སྦེ་ཤི་ནི་གི་གདོང་ཁ་ལུ་ཐུག་སྟེ་སྦེ་ལུས་སོ་ཡི་ཟེར་མས། ཨ་ནི་ཡི་དྭགས་འདི་ཚུ་ལྟོཝ་བཀྱེས་ཤི་ནི་གི་གདོང་ཁ་ལུ་ཐུག་སྟེ་འབད་ས་ཅིག་རུང་ཏེ་ཁོང་གིས་མི་ལུ་གནོད་པ་རྩ་དང་པོ་ལས་བཀལ་མ་ཚུགས་པས། ཏེ་ཁོང་འབད་ཐབས་ག་ནི་མེད་པར་ད་ཨ་ནི་སྦེ་སྡོད་ཅི་ཟེར་མས། ད་ཨ་ནི་སྐབས་ལུ་ད་ཡི་དྭགས་གནོད་སྦྱིན་ཁོང་སྤུན་ཆ་ལྔ་འབད་མི་ཅིག་ཏེ་རྒྱལ་པོ་བྱམས་པའི་སྟོབས་ཀྱི་སྐུ་མདུན་ལུ་འོང་སྟེ་སྦེ་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། ད་ཨ་ནི་གནོད་སྦྱིན་ཡི་དྭགས་སྤུན་ལྔ་འདི་གིས་རྒྱལ་པོ་ལུ་ག་དེ་སྦེ་ཞུ་ཡི་ག་ཟེར་བ་ཅིན་ཏེ་དེ་སྦེ་ཞུ་ནུག། ད་ང་བཅས་ཀྱི་བཞེས་སྒོ་འདི་ང་བཅས་གནོད་སྦྱིན་ཡི་དྭགས་ཆ་ཁྱབ་ཀྱི་བཞེས་སྒོ་འདི་མི་གི་ཁྲག་མི་གི་མདངས་མི་གི་བླ་ཨ་ནི་ཚུ་ཟ་སྟེ་སྦེ་ཏེ་སྡོདཔ་ཨིན་ཟེར། ང་བཅས་ཀྱི་ལུས་དང་སྲོག་འདི་ཨ་ནི་ལུ་བརྟེན་ཏེ་སྦེ་ཏེ་འཚོ་སྟེ་སྦེ་མ་ཤི་བར་སྡོདཔ་ཨིན་ཟེར། ཏེ་ད་རྒྱལཔོ་བྱམས་པའི་སྟོབས་ཁྱོད་ཀྱི་རྒྱལ་ཁམས་ནང་ལུ་རྒྱལཔོ་ཁྱོད་ཀྱིས་མི་ག་ར་ཏེ་དགེ་བ་བཅུ་འབད་དགོ་པས། སྡིག་པ་རྩ་ལས་འབད་མ་ཆོག་པས། ཏེ་བཟོ་བཞག་ནི་འདི་གིས་ཏེ་མི་འདི་ཚུ་ག་ར་གིས་ཏེ་དགེ་བ་སྒྲུབ་སྦེ་དེ་སྦེ་སྡོད་ནི་འདི་གིས་ཏེ་ང་བཅས་ཀྱི་མི་འདི་ཚུ་ལུ་ཏེ་གནོད་པ་བཀལ་ཏེ་སྦེ་ཁོང་གིས་ཏེ་ཚེ་དང་སྲོག་འདི་ཚུ་ང་བཅས་འཕྲོག་ཟ་ནི་འབདཝ་ད་ལུ་ཏེ་ང་བཅས་ཀྱིས་འདི་ཚུ་རྩ་ལས་འཕྲོག་སྟེ་སྦེ་ཟ་མ་ཚུགས་པར་ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་བཞེས་སྒོ་མ་ཐོབ། ལྟོ་མ་ཐོབ། ཆུ་མ་ཐོབ། ཏེ་ཨ་ནི་སྦེ་འབད་དེ་སྦེ་ཏེ་ལྟོཝ་བཀྱེས་ཁ་སྐོམ་སྦེ་ཏེ་ལྟོ་དང་ཏེ་ཆུ་དང་འདི་ཚུ་རྩ་ལས་མ་ཐོབ་པར་ལྟོཝ་བཀྱེས་ཁ་སྐོམ་སྟེ་སྦེ་ཏེ་འབད་མ་ཚུགས་ཟེར། ཏེ་ད་ང་བཅས་ཨ་ནི་ལྟོཝ་བཀྱེས་ཁ་སྐོམ་སྟེ་སྦེ་དེའི་སྡུག་བསྔལ་གྱིས་ཏེ་ང་བཅས་ད་ཤི་ཚར་ཚར་སྦེ་ད་ཨ་ནི་སྦེ་ཡར་སོ་ཡི་ཟེར། ད་རྒྱལཔོ་ཁྱོད་ཏེ་སེམས་ཅན་ག་ར་ལུ་གནམ་མེད་ས་མེད་སྙིང་རྗེ་ཆེ་དྲགས་ཨིན་པས། སྙིང་རྗེ་གི་བརྩེ་བ་མཛད་དེ་སྦེ་བཞུགས་མི་ཅིག་ཨིན་པས། དེ་འབད་ནི་འདི་གིས་ཏེ་རྒྱལཔོ་ཁྱོད་ཀྱིས་ང་བཅས་ཡི་དྭགས་འདྲེ་འདི་ཚུ་ལུ་ཐུགས་ཀྱི་བརྩེ་བ་མི་གཟིགས་ག་ཟེར། ཐུགས་ཀྱི་བརྩེ་བ་གཟིགས་ཏེ་སྦེ་བཀའ་དྲིན་བསྐྱང་དགོ་པས་ཟེར་ཨ་ནི་སྦེ་འདྲེ་འདི་ཚུ་གིས་ཏེ་རྒྱལ་པོ་བྱམས་པའི་སྟོབས་ལུ་ད་ཨ་ནི་སྦེ་ཞུ་ཡི་ཟེར་མས། རྒྱལ་པོ་ལུ་ཨ་ནི་སྦེ་ཞུཝ་ད་ལུ་ཏེ་རྒྱལ་པོ་གིས་ཨ་ནི་ཁོང་ཡི་དྭགས་གནོད་སྦྱིན་སྤུན་ལྔ་ལ་སོགས་པ་འདི་ཚུ་ལུ་ཏེ་ཐུགས་སྙིང་རྗེའི་སྒོ་ལས་སྦེ་ཏེ་རྒྱལ་པོ་གིས་ག་ཅི་གཟིགས་གནང་ཡི་ག་ཟེར་བ་ཅིན་ཏེ་རྒྱལཔོ་ཁོ་རའི་གི་སྐུ་གཟུགས་ཁ་ལས་ཨ་ནི་ཁྲག་གི་རྩ་ལྔ་ཡོད་དོ་མས། ང་བཅས་ཀྱི་ཞབས་རྐངམ་དང་ལགཔ་དང་འདི་ཚུ་ཁ་ལས་ཕར་ཨ་ནི་ཁྲག་གི་རྩ་ལྔ་ཕར་གཏོར་བཅུག་སྟེ་སྦེ་ཏེ་ཨ་ནི་ཁྲག་གི་རྩ་ལྔ་རེ་རེ་ལུ་ཡི་དྭགས་རེ་རེ་ཏེ་ལྷོད་ཟེར་བཅུག་སྟེ་སྦེ་ཨ་ནི་ཁྲག་གི་རྩ་ལྔ་གཏོར་སྒོ་ལས་ཏེ་སྐུ་གཟུགས་ཁ་གི་ཁྲག་གི་རྩ་འདི་ཚུ་ལས་ཏེ་གནམ་མེད་ས་མེད་ཁྲག་འཛགཔ་ད་ལུ་ཏེ་ཡི་དྭགས་འདི་ཚུ་ཨ་ནི་ཧོད་ནང་ལུ་ཁྲག་འདི་བསྲེས་སྦེ་ཏེ་དེ་ལས་ཡི་དྭགས་འདི་ཚུ་ད་ཕོཝ་འགྲངས་འགྲངས་ཡིད་ཚིམ་ཚིམ་ར་ཏེ་དེ་ལས་ཁྲག་འཐུང་བཅུག་ཅི་ཟེར་མས། རྒྱལ་པོ་བྱམས་པའི་སྟོབས་ཀྱིས་ཁོ་རའི་སྐུ་གཟུགས་ཁ་ལས་ཏེ་དེ་ལས་ཁྲག་བཏོན་ཏེ་སྦེ་ཁོང་ལུ་བྱིན་ཏེ་སྦེ་ཁྲག་འཐུང་བཅུག་ཅི་ཟེར་མས། ཏེ་ཨ་ནི་ཁོང་ཡི་དྭགས་འདི་ཚུ་རྒྱལ་པོའི་སྐུ་གཟུགས་ཁ་གི་ཁྲག་ཁོང་འགྲངས་འགྲངས་ཡིད་ཚིམ་ཚིམ་འཐུང་སྦེ་སྦེ་སྦེ་ཏེ་ཁོང་ཡང་གནམ་མེད་ས་མེད་སེམས་དགའ་རེ་ཟེར་མས་ཡི་དྭགས་འདི་ཚུ། དེ་ལས་ཡི་དྭགས་འདི་ཚུ་ཁྲག་གིས་འགྲངས་ཚར་ངོམས་ཚརཝ་ད་ལུ་ཏེ་རྒྱལ་པོ་གིས་ད་ནཱ་ལས་ཕར་ཐོབ་ཁྱེད་ཆ་ཁྱབ་སྡིག་པའི་གི་ལཱ་སེམས་ཅན་ལུ་གནོད་པ་བཀལ་ནི་འདི་ཚུ་སྤང་སྟེ་སྦེ་ ཏེ་ག་དེ་དྲག་དྲག་དགེ་བ་ཅིག་སྒྲུབ་དགོ་ཟེར་ཏེ་རྒྱལ་པོ་གིས་ཨ་ནི་ཁོང་དགེ་བ་ཅིག་སྒྲུབ་དགོ་པའི་བསྐུལ་མ་མཛད་གནང་ཡི་ཟེར་མས། དེ་ལས་རྒྱལ་པོ་གིས་ཨ་ནི་སྐུ་གཟུགས་ཁ་ལས་ཁྲག་གི་རྩ་བཅད་དེ་སྦེ་ཏེ་ཁྲག་གིས་ཁོང་ཡིད་དང་འདྲེས་ཏེ་ཚུ་ཡིད་ཚིམ་ཚིམ་ར་ཏེ་དེ་ལས་ཨ་ནི་ཁྲག་བྱིན་སྦེ་འབད་ཚརཝ་ད་ལུ་ཏེ་དེ་ལས་རྒྱལ་པོ་གིས་ད་སྨོན་ལམ་དེ་སྦེ་བཏབ་གནང་ནུག། ད་ལྟོ་ངེ་གི་གཟུགས་ཁ་ལས་ཁྲག་བཏོན་ཏེ་སྦེ་ཁྱོད་འདྲེ་ལྔ་ཡི་དྭགས་ལྔ་འདི་ཏེ་ཕོཝ་འགྲངས་འགྲངས་ཡིད་ཚིམ་ཚིམ་ཏེ་ཁྲག་བྱིན་ཏེ་སྦེ་ཁྱོད་ཏེ་སྡུག་བསྔལ་ལས་ཐར་ཏེ་སྦེ་ཏེ་བདེ་བ་ལུ་བཀོད་ཅི་ཨིན་ཟེར། ཨ་ནི་བདེ་བ་ལུ་བཀོད་དོ་བཟུམ་སྦེ་མ་འོངས་པ་ན་ནམ་ཅིག་ཚེ་ང་མངོན་པར་རྫོགས་པར་སངས་རྒྱས་ཏེ་སྦེ་འབད་བའི་སྐབས་ལུ་ད་ཚུལ་ཁྲིམས་ཏིང་ངེ་འཛིན་ཤེས་རབ་ཨ་ནི་གསུམ་གྱིས་འབད་ཞིན་ན་ཁྱོད་ཀྱི་སེམས་ཁ་ལུ་ཡོད་པའི་གི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ཟེར་མི་འདི་ཚུ་ཕར་མེདཔ་བཟོ་སྟེ་སྦེ་ཏེ་ང་གིས་ཁྱོད་སངས་རྒྱས་ཀྱི་གོ་འཕང་བདེ་བ་མྱ་ངན་ལས་འདས་པའི་གི་གོ་འཕང་ལུ་བཀོད་ཚུགསཔ་ཅིག་འགྱོ་བཅུག་ཅིག་ཟེར། ད་ཨ་ནི་རྒྱལ་པོ་བྱམས་པའི་སྟོབས་ཀྱིས་ཐུགས་སྨོན་ཨ་ནི་སྦེ་གནང་ཡི་ཟེར་ཨིན་པས། ད་རྒྱལ་པོ་བྱམས་པའི་སྟོབས་ཀྱིས་ཨ་ནི་འདྲེ་ལྔ་པོ་འདི་ལུ་དང་པོ་ཁོ་རའི་གི་སྐུ་གཟུགས་ཁ་ལས་ཁྲག་བཏོན་ཏེ་སྦེ་བྱིན། གཉིས་པ་ལུ་ཏེ་ད་ལྟོ་ཁྲག་བཏོན་བྱིན་པའི་དགེ་བ་འདི་ལས་བརྟེན་ཏེ་སྦེ་ནམ་ཅིག་ཚེ་ཏེ་རྒྱལ་པོ་བྱམས་པའི་སྟོབས་ཁོ་སངས་རྒྱས་ཏེ་སྦེ་འབད་བའི་སྐབས་ལུ་ད་ཨ་ནི་འགོ་དང་པ་ར་ཨ་ནི་ཁོང་ཆ་ཁྱབ་ལུ་ཏེ་དེ་ལས་སངས་རྒྱས་ཁོ་རའི་གི་ཐུགས་ཀྱི་ཡོན་ཏན་ཚུལ་ཁྲིམས་ཏིང་ངེ་འཛིན་ཤེས་རབ་དེའི་སྒོ་ལས་སྦེ་ཆོས་བསྟན་ཏེ་སྦེ་ཏེ་ཁོང་གི་རྒྱུད་ལུ་ཡོད་པའི་གི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ཟེར་མི་འདི་ཚུ་ཏེ་ཕར་མེདཔ་བཟོ་སྟེ་སྦེ་ཏེ་ཁོང་ཡང་སངས་རྒྱས་གོ་འཕང་ལུ་བཀོད་ཚུགསཔ་ཅིག་ཁོང་འཁོར་བའི་སྡུག་བསྔལ་ལས་བཏོན་ཏེ་སྦེ་ཐར་པའི་གི་བདེ་བ་ལུ་བཀོད་ཚུགསཔ་ཅིག་སྦེ་འགྱོ་བཅུག་ཅིག་ཟེར་ཏེ་རྒྱལ་པོ་བྱམས་པའི་སྟོབས་ཀྱིས་ཐུགས་སྨོན་ཨ་ནི་སྦེ་མཛད་ཟེར་མས། ཏེ་ཨ་ནི་རྒྱལ་པོ་བྱམས་པའི་སྟོབས་ཀྱི་ལོ་རྒྱུས་ད་སྔོན་མ་སངས་རྒྱས་ཀྱིས་ཁོང་ཨ་ནི་འཁོར་ལྔ་སྡེ་བཟང་པོ་ལུ་ཧེ་མ་ཁོང་ལུ་ག་དེ་སྦེ་ཕན་བཏགས་ཅི་ག་ཁོང་གི་དོན་ག་དེ་སྦེ་མཛད་ཅི་ག་ཨ་ནི་སྐོར་ལས་གསུངས་གནང་ནུག་མས། ཨ་ནི་སྐོར་ལས་གསུངས་གནང་སྦེ་འབད་ཚརཝ་ད་ལུ་ཏེ་དེ་ལས་ཀུན་དགའ་བོ་ལུ་སངས་རྒྱས་ཀྱིས་དེ་སྦེ་གསུངས་ནུག། ད་ཧེ་མ་ཧེ་མ་གི་ཨ་ནི་འདྲེ་ལུ་སྐུ་གཟུགས་ཁ་ལས་ཁྲག་བཏོན་ཏེ་སྦེ་སྦྱིན་པ་བཏང་མི་གི་རྒྱལ་པོ་བྱམས་པའི་སྟོབས་ཟེར་མི་འདི་ང་ཨིན་ཟེར། ང་སྔོན་མ་བྱང་ཆུབ་སེམས་དཔའ་སྦེ་ལམ་སྒྲུབ་སྟེ་སྦེ་བཞུགས་པའི་སྐབས་ལུ་ང་གིས་སྦྱིན་པ་ཨ་ནི་སྦེ་བཏང་ནུག་པ་ཨིན་ཟེར། ད་ལྟོ་ཨ་ནི་འཁོར་ལྔ་སྡེ་བཟང་པོ་སྦེ་ཡོད་མི་འདི་ཧེ་མ་ང་རྒྱལ་པོ་བྱམས་པའི་སྟོབས་སྦེ་སྐྱེས་ཏེ་སྦེ་ང་གི་ལུས་ཀྱི་ཁྲག་བཏོན་ཏེ་སྦེ་སྦྱིན་པ་བཏང་མི་ད་ཨ་ནི་འདྲེ་ཡི་དྭགས་ཏེ་སྤུན་ལྔ་པོ་འདི་ད་ལྟོ་ཨ་ནི་འཁོར་ལྔ་སྡེ་བཟང་པོ་འདི་ཨིན་ཟེར། ཏེ་ཧེ་མ་ང་གིས་ཁོང་ལུ་གཟུགས་ཁར་གྱི་ཁྲག་བཏོན་ཏེ་སྦེ་སྦྱིན་པ་བཏང་། དེ་ལས་དེའི་སྐབས་ལུ་ཏེ་ང་སངས་རྒྱས་པའི་སྐབས་ལུ་ང་གིས་ཏེ་ཚུལ་ཁྲིམས་ཏིང་ངེ་འཛིན་ཤེས་རབ་གསུམ་གྱི་སྒོ་ལས་སྦེ་ཁོང་གི་རྒྱུད་ཀྱི་ཉོན་མོངས་པ་འདི་ཕར་སེལ་ཏེ་སྦེ་ཁོང་སྡུག་བསྔལ་ལས་བཏོན་ཏེ་སྦེ་ཐར་པའི་གི་བདེ་བ་ལུ་ཏེ་བཀོད་ཚུགསཔ་ཅིག་འགྱོ་བཅུག་ཟེར་སྨོན་ལམ་ཨ་ནི་སྦེ་བཏབ་ནི་འདི་གིས་ཏེ་རྒྱུ་དང་རྐྱེན་ཨ་ནི་ལས་བརྟེན་ཏེ་སྦེ་ཏེ་ད་ལྟོ་ང་སངས་རྒྱས་ཚརཝ་ཅིག་ཁོང་འཁོར་ལྔ་སྡེ་བཟང་པོ་འདི་འགོ་དང་པ་ངེ་གི་འཁོར་སློབ་མ་སྦེ་སྐྱེས། དེ་ལས་སངས་རྒྱས་ཀྱིས་འགོ་དང་པ་ཆོས་གསུངས་ཅིག་ཁོང་ལུ་ཆོས་གསུངས་ཏེ་སྦེ་ཏེ་ཁོང་གི་སེམས་ཀྱི་ཉོན་མོངས་པ་ཕར་སྤངས་ཏེ་སྦེ་ཏེ་ཐར་པའི་གི་བདེ་བ་དགྲ་བཅོམ་པའི་གོ་འཕང་ཐོབ་སྦེ་འབད་མི་འདི་རྒྱུ་དང་རྐྱེན་དེ་ལས་བརྟེན་ཏེ་སྦེ་ཨིན་ཟེར། ཧེ་མ་སངས་རྒྱས་ཀྱིས་སྐུ་གཟུགས་ཁ་ལས་ཁྲག་བཏོན་སྦྱིན་པ་བཏང་དེ་ལས་ཐུགས་སྨོན་མཛད་པའི་ཨ་ནི་སྦེ་གི་རྒྱུ་རྐྱེན་ལས་བརྟེན་ཏེ་སྦེ་ཨིན་ཟེར། ཏེ་ཨ་ནི་ཚུ་གི་སྐོར་ལས་ལོ་རྒྱུས་ཨ་ནི་སྦེ་ཏེ་སངས་རྒྱས་ཀྱིས་ཏེ་ཀུན་དགའ་བོ་གིས་གཙོས་པའི་གི་དེ་ནང་ཆོས་ཞུ་ཡོད་མི་འདི་ཚུ་ལུ་ཁ་གསལ་ཏོག་ཏོ་སྦེ་ཏེ་ཨ་ནི་སྦེ་གསུངས་གནང་ཡི་ཟེར་མས། ད་ཨ་ནི་སྦེ་སངས་རྒྱས་ཀྱིས་ཀུན་དགའ་བོ་ལུ་ད་འདི་ཚུ་གི་རྒྱུ་རྐྱེན་ཏེ་ད་ལྟོ་ཁོང་འཁོར་ལྔ་སྡེ་བཟང་པོ་སྦེ་སྐྱེས་སངས་རྒྱས་ཏེ་སྦེ་ཁོང་ལུ་འགོ་དང་པ་ཆོས་གསུངས་ཏེ་སྦེ་ཏེ་མཛད་མི་གི་རྒྱུ་རྐྱེན་སྔོན་མ་རྒྱལ་པོ་བྱམས་པའི་སྟོབས་སྦེ་སྐྱེ་བ་བཞེས་པའི་སྐབས་ལུ་ཏེ་འཁོར་ལྔ་སྡེ་བཟང་པོ་འདི་འདྲེ་སྤུན་ལྔ་སྦེ་སྐྱེས་སྐབས་ཏེ་ཁྲག་གི་སྦྱིན་པ་གནང་། དེ་ལས་དེའི་སྐབས་ལུ་ཏེ་ག་ཏེ་སྐྱེས་ཏེ་འབད་ས་ཅིག་རུང་འགོ་དང་པ་ར་ཁོང་ལུ་ཆོས་བསྟན་ཏེ་སྦེ་ཁོང་ཏེ་ཁོ་གི་འཁོར་བ་ལས་སྒྲོལ་བཅུག་ཅིག་ཟེར་སྨོན་ལམ་བཏབ་པའི་གི་རྒྱུ་དང་རྐྱེན་དེ་ལས་བརྟེན་ཏེ་སྦེ་ཏེ་ང་སངས་རྒྱས་ཚརཝ་ཅིག་ང་གིས་འགོ་དང་པ་ར་ཁོང་འཁོར་ལྔ་སྡེ་བཟང་པོ་ལུ་ཆོས་བསྟན་ཏེ་སྦེ་ཁོང་སེམས་ཉོན་མོངས་པ་ལས་གྲོལ་ཏེ་སྦེ་འཁོར་བ་ལས་རྣམ་པར་གྲོལ་འགྱོ་མི་འདི་རྒྱུ་དང་རྐྱེན་དེ་ལས་བརྟེན་ཏེ་སྦེ་ཨིན་ཟེར། ཨ་ནི་སྦེ་ཨ་ནི་ཚུ་གི་སྐོར་ལས་ཚེ་རབས་སྔོན་མ་གི་ལས་རྒྱུ་འབྲས་ཀྱི་སྐོར་ལས་ཏེ་སངས་རྒྱས་ཀྱིས་ཀུན་དགའ་བོ་གིས་གཙོས་པའི་གི་དེ་ནང་འཛོམས་མི་འདི་ཚུ་ལུ་ཆོས་ཨ་ནི་སྦེ་གསུངམ་ད་ལུ་ཏེ་ཀུན་དགའ་བོ་དང་དེ་ནང་སངས་རྒྱས་ལས་ཆོས་ཞུ་སྡོད་མི་གི་དགེ་སློང་ཏེ་ང་བཅས་ར་ཁྱིམ་པ་ཨ་ནི་ཚུ་ག་ར་སེམས་ལུ་ཡི་རངས་ཏེ་སྦེ་ཏེ་སངས་རྒྱས་ལུ་ཏེ་གནམ་མེད་ས་མེད་དད་པ་དང་མོས་གུས་དང་དགའ་བ་སྐྱེས་ཅི་ཟེར་ཨིན་པས། ཏེ་ཨ་ནི་གིས་ད་སངས་རྒྱས་སྔོན་མ་བྱང་ཆུབ་སེམས་དཔའ་སྦེ་བཞུགས་པའི་སྐབས་ལུ་རྒྱལ་པོ་བྱམས་པའི་སྟོབས་སྦེ་སྐྱེ་བ་ག་དེ་སྦེ་བཞེས་ཅི་ག། རྒྱལ་པོ་བྱམས་པའི་སྟོབས་སྦེ་སྐྱེ་བ་བཞེས་པའི་སྐབས་ལུ་ཏེ་དེ་ལས་སྦྱིན་པ་ག་དེ་སྦེ་བཏང་གནང་ཡི་ག་སྨོ། ཁོ་རའི་གི་སྐུ་གཟུགས་ཁ་གི་ཤ་དང་ཁྲག་བཏོག་སྟེ་སྦེ་ཏེ་དེ་ལས་དེ་ནང་ལས་ཁྲག་འཛག་བཅུག་སྟེ་སྦེ་འདྲེ་འདི་ཚུ་ལུ་ཨ་ནི་སྦེ་སྐུ་གཟུགས་ཁ་གི་ཁྲག་བྱིན་ཏེ་སྦེ་ཏེ་འདྲེ་ཤི་ཚར་ས་འདི་ཚུ་ག་ར་ཏེ་ཨ་ནི་སྦེ་ཏེ་སྲོག་སྐྱོབ་མཛད་དེ་སྦེ་ཏེ་སྦྱིན་པ་བཏང་གནང་ནུག། ཏེ་ང་བཅས་ར་མི་ག་ར་ད་སྡིག་པ་འབད་ནི་སྤང་། གཅིག་གིས་གཅིག་ལུ་བྱམས་པ་དང་སྙིང་རྗེ་བསྐྱེད། ཏེ་སྡིག་པ་མ་འབད་འབད་བ་ཅིན་འདྲེ་འདི་ཚུ་གིས་ང་བཅས་ལུ་གནོད་པ་བཀལ་ནི་ཟེར་མནོ་སྟེ་འབད་ས་ཅིག་རུང་ ཏེ་ང་བཅས་ལུ་གནོད་པ་བཀལ་མི་ཚུགས། ད་ཨ་ནི་རྒྱལ་པོ་བྱམས་པའི་སྟོབས་ཀྱི་རྒྱལ་ཁམས་ནང་ལུ་རྒྱལ་པོ་བྱམས་པའི་སྟོབས་ཀྱིས་མི་ག་ར་དགེ་བ་བཅུ་སྒྲུབ་དགོ་པས། སྡིག་པ་རྩ་ལས་འབད་མ་ཆོག་པས། ད་ཨ་ནི་སྦེ་བཀའ་གནང་། དེ་ལས་རྒྱལ་པོ་གིས་མི་སེར་ག་ར་ལུ་བྱམས་པ་དང་སྙིང་རྗེ་འདི་ཚུ་བསྐྱེད། བྱམས་པ་དང་སྙིང་རྗེ་སྒོམ་སྦེ་ཏེ་བཞུགས་ནི་འདི་གིས་ཏེ་དེའི་མཐུ་དང་ནུས་པ་ཕན་ཡོན་ལུ་བརྟེན་ཏེ་སྦེ་ད་འདྲེ་འདི་ཚུ་གིས་རྒྱལ་པོ་བྱམས་པའི་སྟོབས་ཀྱི་རྒྱལ་ཁམས་ནང་གི་མི་འདི་ཚུ་གི་སྲོག་དང་ཁྲག་འདི་ཚུ་ཏེ་ཟ་ནི་འབདཝ་ད་ལུ་རྩ་ལས་ཟ་མ་ཚུགས། གནོད་པ་རྩ་ལས་བཀལ་མ་ཚུགས་འོང་། ད་ཨ་ནི་བཟུམ་སྦེ་ང་བཅས་ར་ཡང་ཏེ་དགེ་བ་སྒྲུབ་སྡིག་པ་སྤང་། ལྷག་པར་དུ་བྱམས་པ་དང་སྙིང་རྗེ་འདི་སེམས་ལུ་སྒོམ་འབད་བ་ཅིན་ཏེ་འདྲེ་དང་འདི་ཚུ་གིས་ང་བཅས་ལུ་གནོད་བཀལ་མི་ཚུགས་མས། ཏེ་ང་བཅས་ར་བཀའ་བསྒོ་ཞུ་བའི་གོ་ཡང་ཆོད་ནི་ཨིན་པས། དེ་ལས་རིམ་གྲོ་གཞན་འབད་ཡི་གི་ཏེ་གོ་ཡང་ཆོད་ནི་ཨིན་པས། རིམ་གྲོ་གཞན་འབད་བཀའ་བསྒོ་ཞུ་འབདཝ་ད་ཨ་ནི་ང་བཅས་སྡིག་པ་སྤང་དགེ་བ་སྒྲུབ་ལྷག་པར་དུ་བྱམས་པ་དང་སྙིང་རྗེ་འདི་ཚུ་སྒོམ་འབདཝ་ད་འབད་བ་ཅིན་ཏེ་ད་ང་བཅས་ར་གསུམ་དྲག་ཤོས་བཀའ་བསྒོ་དྲག་ཤོས་འདི་ཨ་ནི་ཨིན་པས། ཏེ་ད་ལྟོ་ནཱ་རྒྱལ་པོ་བྱམས་པའི་སྟོབས་ཀྱི་ལོ་རྒྱུས་ནང་ལུ་རྒྱལ་པོ་བྱམས་པའི་སྟོབས་ཀྱིས་ཏེ་འབངས་མི་སེར་ག་ར་དགེ་བ་སྒྲུབ་བཅུག། འབངས་མི་སེར་ག་ར་ལུ་བྱམས་པ་དང་སྙིང་རྗེ་སྒོམ་སྟེ་སྦེ་བཞུགས་པའི་ནི་འདི་གིས་ཏེ་འདྲེ་འདི་ཚུ་གིས་ལཱ་ཁག་མ་ཚུགས་པར་སྦེ་ལུས་སོ་ནུག་སྨོ། ད་ཨ་ནི་གིས་ཏེ་ང་བཅས་ཀྱི་སྟོན་པ་སངས་རྒྱས་བཅོམ་ལྡན་འདས་སྔོན་མ་རྒྱལ་པོ་བྱམས་པའི་སྟོབས་ཀྱི་སྐྱེ་བ་བཞེས་པའི་སྐབས་ལུ་ཏེ་ག་དེ་སྦེ་སྦྱིན་པ་ཁོ་རའི་སྐུ་གཟུགས་ཁ་ལས་ཁྲག་འདི་ཚུ་ག་དེ་སྦེ་སྦྱིན་པ་བཏང་གནང་ཡི་ག། ཏེ་ཨ་ནི་གི་སྐོར་ལས་ཏེ་ཞུ་ཚརཝ་ཨིན། སོ་ད་ནཱ་ལས་མར་གཅན་གཟན་ཀུན་ཏེ་ཟེར་མི་འདི་གིས་ཁོ་ར་གི་ལུས་སྦྱིན་པ་བཏང་མི་གི་ལེའུ་འདི་ཏེ་ཞུ་ནི་ཨིན། ད་དེ་ཏེ་སངས་རྒྱས་བཅོམ་ལྡན་འདས་རྒྱལ་པོའི་གི་ཁབ་བྱ་རྒོད་ཕུང་པོའི་གི་རི་ཟེར་མི་འདི་ནང་ལུ་བཞུགས་པའི་སྐབས་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་གཟུགས་ཁ་ལུ་གསེར་མ་གི་སྙུང་གཞི་ཅིག་ད་ན་ཚ་གི་མིང་ཨིན་པས། སངས་རྒྱས་ཀྱི་སྐུ་གཟུགས་ལུ་ན་ཚ་ཅིག་ཏེ་བཞེས་བཞེསཔ་ཨིན་ཟེར་ཨིན་པས། ཏེ་སངས་རྒྱས་སྙུང་གཞི་ཞིག་ལས་ད་སྨན་པ་འཚོ་བྱེད་ཟླ་བའི་གཞོན་ནུ་ཟེར་མི་འདི་གིས་སྨན་མ་འདྲཝ་32་ཏེ་མར་དང་གླ་རྩི་རྐྱབ་སྟེ་སྦེ་དྲངས་ཞིནམ་ལས་ཏེ་ཉིན་ལྟར་བཞིན་དུ་ཨ་ནི་སྨན་སྲང་32་32་རེ་བཞེས་ཅི་ཟེར་ཨིན་པས། ཏེ་དེ་ལས་བརྟེན་ཏེ་སྦེ་སངས་རྒྱས་ཏེ་སྙུང་གཞི་དེ་ལས་དྲག་སོ་ཡི་ཟེར་ཨིན་པས། ཧིང་སངས་ས་སྦེ། ད་ཨ་ནི་སྐབས་ལུ་ད་སངས་རྒྱས་ཁོ་རའི་གི་སྤུན་ཆ་ཨིན་ལྷས་སྦྱིན་སངས་རྒྱས་ལུ་དུས་རྒྱུན་དུ་མ་རངས་པ་ཕྲག་དོག་སྡོད་ནི་འདི་གིས་ཏེ་སངས་རྒྱས་ལུ་མ་རངས་པ་ཕྲག་དོག་གི་སེམས་ཀྱི་སྒོ་ལས་སྦེ་ང་དང་སངས་རྒྱས་ཏེ་ཅོག་ར་འཐད་ཨིན་ཟེར་ཁྱད་པར་མེད་ཟེར་ཁོ་ཨ་ནི་སྦེ་སླབ་སླབ་ཨིན་ཟེར་མས། དེ་ལས་ལྷས་སྦྱིན་གྱིས་སངས་རྒྱས་བཅོམ་ལྡན་འདས་ཀྱི་སྨན་བཞེས་དེས་ཟེར་གོ་ཞིནམ་ལས་ཏེ་ལྷས་སྦྱིན་ནི་ཏེ་ད་སངས་རྒྱས་ཅོག་ར་འཐདཔ་སྦེ་ཏེ་འབད་ནི་གི་དོན་དག་ལུ་ཏེ་སྨན་པ་འཚོ་བྱེད་ཟླ་བའི་གཞོན་ནུ་ལུ་སངས་རྒྱས་ལུ་ཕུལ་མི་གི་སྨན་འདི་ང་ལུ་ཡང་གནང་ཟེར་ཁོ་གིས་དེ་སྦེ་སླབ་ཅི་ཟེར་མས། ཏེ་ཨ་ནི་སྦེ་སླབ་ད་ལུ་སྨན་པ་འཚོ་བྱེད་ཟླ་བའི་གཞོན་ནུ་གིས་ཏེ་ལྷས་སྦྱིན་ལུ་ཉིན་ལྟར་བཞིན་དུ་སྨན་སྲང་བཞི་བཞི་ཏེ་ཟ་ཟེར་ཨ་ནི་སྲང་བཞི་བཞི་སྦེ་ཟ་ཟེར་ཨ་ནི་སྦེ་སླབ་སྟེ་སྦེ་བྱིན་ཅི། ཏེ་ལྷས་སྦྱིན་གྱིས་སྨན་པ་འཚོ་བྱེད་ཟླ་བའི་གཞོན་ནུ་ལུ་སངས་རྒྱས་བཅོམ་ལྡན་འདས་ཀྱིས་སྨན་སྲང་ག་དེ་རེ་བཞེསཔ་སྨོ་ཟེར་དྲིཝ་ད་ལུ་འཚོ་བྱེད་ཟླ་བའི་གཞོན་ནུ་གིས་ཏེ་སངས་རྒྱས་བཅོམ་ལྡན་འདས་ཨིན་པ་ཅིན་ཉིན་ལྟར་བཞིན་དུ་སྨན་སྲང་32་རེ་32་རེ་ཨ་ནི་རེ་བཞེསཔ་ཨིན་ཟེར་སླབ་ད་ལུ་ཏེ་ལྷས་སྦྱིན་གྱིས་ང་ལུ་ཡང་ཏེ་སྨན་སྲང་32་གནང་། ང་ཡང་སངས་རྒྱས་དང་འདྲ་འདྲ་ཟ་ནི་ཨིན་ཟེར། ཏེ་ཨ་ནི་སྦེ་སླབ་ད་ཏེ་འཚོ་བྱེད་ཟླ་བའི་གཞོན་ནུ་ཟེར་མི་འདི་དྲུང་འཚོ་ཨིན། ད་ཁོ་གིས་ཏེ་ལྷས་སྦྱིན་ལུ་ཁྱོད་དང་སངས་རྒྱས་མི་འདྲ་ཟེར། ཁྱོད་ཀྱིས་སྨན་སྲང་བཞི་གིས་མ་དོ་བར་དེ་ལས་ལྷག་གི་སྦེ་ཟཝ་འདྲ་བ་ཅིན་དེ་གིས་སྨན་འདི་ཁྱོད་ཀྱིས་ཞུ་མི་ཚུགས། སྨན་ཞུ་མ་ཚུགས་པར་སྨན་འདི་ལུ་བརྟེན་ཏེ་སྦེ་ནད་སྦེ་ན་ཚ་སྦེ་འབྱུང་ཟེར་ཨ་ནི་སྦེ་སླབ་ཅི་ཟེར་མས། ཏེ་ཨ་ནི་སྦེ་སླབ་ད་ལུ་ལྷས་སྦྱིན་གྱིས་དེ་སྦེ་མནོ་བསམ་བཏང་ནུག། སངས་རྒྱས་ཀྱིས་སྨན་སྲང་32་མར་དང་གླ་རྩི་རྐྱབ་བཞེས་ཏེ་སྦེ་ཞུ་ཚུགས་པ་ཅིན་སངས་རྒྱས་ཀྱིས་ཞུ་ཚུགས་པའི་གི་ཕོ་ཡི་གི་དྲོད་འདི་ང་ལུ་ཡོད། ང་དང་སངས་རྒྱས་ལུ་ཁྱད་པར་རྩ་དང་པོ་ལས་མེད། ང་དང་སངས་རྒྱས་ཅོག་ར་འཐད་ཟེར། ཏེ་ཨ་ནི་སྦེ་འཚོ་བྱེད་ཟླ་བའི་གཞོན་ནུ་ལུ་ཨ་ནི་སྦེ་སླབ་སྟེ་སྦེ་ཏེ་ཉན་ར་མ་བཏུབ་པར་ལྷས་སྦྱིན་གྱིས་ཏེ་སངས་རྒྱས་ཅོག་ར་འཐདཔ་སྦེ་ཉིནམ་གཅིག་ལུ་སྨན་སྲང་32་ད་ཨ་ནི་ཟཝ་ད་ལུ་དེ་གི་སྨན་འདི་ལྷས་སྦྱིན་གྱི་གཟུགས་ཀྱི་སྟོབས་ཁེ་ཀོ་གིས་ཞུ་མ་ཚུགས་པར་ཨ་ནི་སྨན་འདི་གིས་སྦེ་ཏེ་རྩ་ལུ་གནོད་དེ་སྦེ་ཏེ་ལྷས་སྦྱིན་ཨ་ནི་སྨན་འདི་ཞུ་མ་ཚུགས་ལུ་བརྟེན་ཏེ་སྦེ་སྨན་འདི་གིས་སྦེ་ན་ཚ་སྐྱེས་ཞིནམ་ལས་དེ་གིས་སྦེ་ལྷས་སྦྱིན་ཏེ་འུ་སྡུག་ཐང་ཆད་སྦེ་ཏེ་སྐད་ཤོར་ཏེ་སྦེ་ཨ་ལ་ཨ་ཙ་ཙ་སྦེ་སྐད་ཤོར་ཏེ་སྦེ་ཏེ་འབདཝ་ཨིན་ཟེར་མས། ད་ཨ་ནི་འབདཝ་ད་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཕར་ཐག་རིང་ས་ལས་འོང་སྟེ་སྦེ་ཐག་རིང་ས་ལས་བྱོན་པའི་སྐབས་ལུ་ཏེ་ལྷས་སྦྱིན་ཨ་ནི་སྦེ་ཉམ་ཐག་སྡུག་བསྔལ་གྱིས་གདུངས་སྡོད་ས་ལུ་སངས་རྒྱས་ཀྱིས་གཟིགས་ཏེ་སྦེ་ཏེ་སངས་རྒྱས་ཀྱིས་ཕྱག་གཡསཔ་འདི་བརྐྱངས་ཞིནམ་ལས་ལྷས་སྦྱིན་གྱི་མགུ་ཏོ་ཁ་ལུ་ཕར་ཏེ་སྦེ་ཏེ་དབུ་སྦེ་ལོག་ཅི་ལོག་ཅི་ར་ལྷས་སྦྱིན་གྱི་མགུ་ལས་ཕར་ཨ་ནི་སངས་རྒྱས་ཀྱི་ཕྱག་གིས་དབུ་འབདཝ་ད་ལུ་ཏེ་ལྷས་སྦྱིན་ཨ་ནི་སྨན་ཞུ་མ་ཚུགས་པར་ཡོད་མི་འདི་སངས་རྒྱས་ཀྱི་ཐུགས་རྗེ་བྱིན་རླབས་ལུ་བརྟེན་ཏེ་སྦེ་སྨན་འདི་ཞུ་སྟེ་སྦེ་ཏེ་ཨ་ནི་ན་ཚ་འདི་དང་བྲལ་ཏེ་སྦེ་ན་ཚ་འདི་ལས་དྲག་སོཔ་ཨིན་ཟེར་མས། ཨ་ནི་སངས་རྒྱས་ཀྱི་ཕྱག་གིས་ལྷས་སྦྱིན་གྱི་མགུ་ལས་མར་ལུ་ཨ་ནི་སྦེ་དབུ་ད་ལུ་ཏེ་ལྷས་སྦྱིན་གྱིས་ཏེ་སངས་རྒྱས་བཅོམ་ལྡན་འདས་ཀྱི་ཕྱག་ཨིནམ་ཤེས་ཏེ་སྦེ་ལྷས་སྦྱིན་གྱིས་དེ་སྦེ་སླབ་ཅི་ཟེར་མས། རྒྱལ་པོ་དོན་གྲུབ་ཀྱིས་ ཤེས་པའི་གི་ད་ཨ་ནི་རིག་པ་རྣམ་དཔྱོད་འདི་གིས་ཏེ་སྨན་དང་འདི་ཚུ་ཡང་ལྷབ་སྟེ་སྦེ་ཏེ་སྨན་ལུ་ཡང་ཏེ་མཁས་པ་ཨིན་པས། ཏེ་ཨིན་རུང་ང་ཁོ་གི་སྨན་དང་འདི་ཚུ་འདི་ང་མི་དགོ་ཟེར་ལྷས་སྦྱིན་གྱིས་དོ་རུང་སངས་རྒྱས་ཀྱི་ཕར་ཐུགས་ཀྱི་བྱམས་སྐྱོང་སྒོ་ལས་ལྷས་སྦྱིན་ལུ་ཨ་ནི་སྦེ་ཕན་བཏགས་རུང་དོ་རུང་ལྷས་སྦྱིན་གྱིས་སངས་རྒྱས་ལུ་ཕྲག་དོག་སྟེ་སྦེ་སངས་རྒྱས་ཀྱིས་ཁོ་ལུ་ཨ་ནི་སྦེ་མགུ་ཏོ་ཁ་ལས་ཕར་ཕྱག་གིས་བྱུག་ཨ་ནི་སྦེ་འབད་མི་འདི་ཁོ་མི་དགོ་ཟེར་ཏེ་དོ་རུང་དེ་ལུ་མ་རངས་པའི་ཚིག་ཨ་ནི་སྦེ་མ་བཏུབ་པའི་ཚིག་ཨ་ནི་སྦེ་ཞུ་ཞུཝ་ཨིན་ཟེར་མས་སངས་རྒྱས་ལུ། ཨ་ནི་ཞུཝ་ད་ལུ་ཏེ་ཀུན་དགའ་བོ་གིས་གོ་སྟེ་སྦེ་ད་སངས་རྒྱས་ཀྱི་ཉེ་གནས་ཕྱག་ཞུ་མི་ཏེ་ཀུན་དགའ་བོ་འདི་གི་སེམས་ཕམ་སྟེ་སྦེ་ད་སངས་རྒྱས་ཀྱིས་ཨ་ནི་ཚུན་ཚོད་ཕར་ལྷས་སྦྱིན་ལུ་ཐུགས་ཀྱི་བྱམས་སྐྱོང་མཛད་རུང་དོ་རུང་ལྷས་སྦྱིན་གྱིས་ཨ་ནི་སྦེ་སངས་རྒྱས་ལུ་ཁ་གདངས་མི་གཏོང་སྟེ་སྦེ་ཏེ་སེམས་མ་དགའ་བར་ཏེ་པུས་མོ་ས་ལ་བཙུགས་སྦེ་སངས་རྒྱས་བཅོམ་ལྡན་འདས་ལུ་ལྷས་སྦྱིན་འདི་མི་ངོ་ཚ་དང་ཁྲེལ་མེདཔ་ཅིག་ཨིན་པས་ཟེར། སངས་རྒྱས་ཀྱིས་ཨ་ནི་ཚུན་ཚོད་ཐུགས་ཀྱི་བརྩེ་བ་མཛད་ཆ་རོགས་མཛད་རུང་དོ་རུང་བཀའ་དྲིན་དགའ་ཚོར་མི་བསམ་པས་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་ཁོ་སྨན་ཞུ་མ་ཚུགས་པར་ན་སྡོདཔ་ད་ལུ་ཏེ་མགུ་ཏོ་ཁ་ལས་ཕར་ཕྱག་གིས་དབུར་ཏེ་སྦེ་ནད་འདི་མེདཔ་བཟོ་སྟེ་འབད་ས་ཅིག་རུང་དོ་རུང་ལོག་སངས་རྒྱས་ལུ་ཕྲག་དོག་སྟེ་སྦེ་ཚིག་མ་བཏུབ། ཏེ་ཨ་ནི་བཟུམ་ཏེ་སླབ་ཨིན་མས། སངས་རྒྱས་ལུ་དུས་དང་རྣམ་པ་ཀུན་ཏུ་ཁོ་གིས་གནོད་པ་བཀལ་མ་ཚུགས་པ་ཨིན་པས། གནོད་པ་བཀལ་ཚུགས་པ་ཅིན་གནོད་པ་བཀལ་ནི་གི་རྩིས་འདི་ར་རྐྱབ་སྡོདཔ་ཨིན་པས་ཟེར། ད་ཨ་ནི་སྦེ་ཀུན་དགའ་བོ་གིས་སངས་རྒྱས་བཅོམ་ལྡན་འདས་ལུ་ཨ་ནི་སྦེ་ཞུ་ཡི་ཟེར་ཨིན་མས། ད་ཨ་ནི་སྦེ་ཞུཝ་ད་སངས་རྒྱས་ཀྱིས་གསུངས་དོ། ལྷས་སྦྱིན་གྱིས་གནོད་པ་བཀལ་མི་འདི་ཚེ་ད་རུང་ར་རྐྱབ་ཅི་མས་ཟེར། ཚེ་ཧེ་མ་ཧེ་མ་ལས་ཁོ་གིས་ང་ལུ་གནོད་པའི་གི་མནོ་བསམ་བཏང་སྟེ་སྦེ་ཏེ་ང་ལུ་གནོད་པ་བཀལཝ་བཀལ་ས་ར་ཨིན་ཟེར། ཧེ་མ་ལས་ཁོ་གིས་ང་ལུ་ཏེ་དེ་ལུ་གནོད་པའི་གི་མནོ་བསམ་བཏང་མ་བཏུབ་པའི་མནོ་བསམ་བཏང་ནི་དེ་སྦེ་ང་བསད་ཅི་ཨིན་ཟེར། ད་ཨ་ནི་སྦེ་ཀུན་དགའ་བོ་ལུ་སངས་རྒྱས་ཀྱིས་ཚེ་ཧེ་མ་གི་སྐོར་ལས་ཨ་ནི་སྦེ་གསུངམ་ད་ལུ་ཏེ་ཀུན་དགའ་བོ་གིས་སངས་རྒྱས་བཅོམ་ལྡན་འདས་ལུ་ཚེ་ཧེ་མ་ལུ་ལྷས་སྦྱིན་གྱིས་སངས་རྒྱས་ལུ་ག་དེ་སྦེ་འབད་ཡི་ག་སངས་རྒྱས་ག་དེ་སྦེ་བསད་ཅི་ག་ད་ཨ་ནི་གི་སྐོར་ལས་ང་བཅས་སློབ་མ་འདི་ཚུ་ལུ་གསུང་གནང་ཟེར་ཏེ་གསོལཝ་བཏབ་ལས་བརྟེན་ཏེ་སྦེ་སངས་རྒྱས་ཀྱིས་ཏེ་དེ་ལས་ཀུན་དགའ་བོ་གིས་གཙོས་པའི་གི་ཏེ་སློབ་མ་འདི་ཚུ་ལུ་དེ་སྦེ་གསུངས་ནུག། ཧེ་མ་ཧེ་མ་ལུ་ཏེ་དེ་ལས་གྱངས་ཁ་གིས་མ་ཆོད་པའི་གི་ཧེ་མ་ལུ་འཛམ་བུ་གླིང་འདི་ནང་ལུ་ཡུལ་ཝཱ་ར་ཎཱ་སི་ཟེར་མི་ཅིག་ཡོད་ཟེར། དེ་ནང་ལུ་རྒྱལ་པོ་ཚངས་སྦྱིན་ཟེར་མི་རྒྱལ་པོ་གནམ་མེད་ས་མེད་དབུགས་ཐུང་དྲགས་སྙིང་རྗེ་མེདཔ་འདོད་ཆགས་ཆེ་དྲགས་ཞེ་སྡང་ཆེ་དྲགས་སྡིག་པའི་ལཱ་ར་འབད་དེ་སྡོད་པའི་མི་བསད་ནི་ལུ་དགའ་དྲགས་ཅིག་ཡོད་ཟེར། ད་ཨ་ནི་རྒྱལཔོ་སྡིག་ཅན་དབུགས་གཏུམ་དྲགས་དེའི་གཉིད་ལམ་ནང་ལུ་ཏེ་གཅན་གཟན་ལུས་གཟུགས་གསེར་གྱི་མདོག་འབད་མི་ཏེ་དེ་ལས་སྤུ་ལུ་ཡང་ཏེ་གསེར་གྱི་འོད་ཡོད་མི་ཏེ་དེ་ལས་ཨ་ནི་གཅན་གཟན་དེ་གི་གཡས་དང་གཡོན་ལུ་གསེར་གྱི་མདོག་བཟུམ་སྦེ་ཏེ་འོད་བྱུང་མི་ཨ་ནི་སྦེ་གཅན་གཟན་ཅིག་གི་གཉིད་ལམ་མཐོང་སྟེ་སྦེ་ཨ་ནི་གཉིད་སདཔ་ཅིག་ཏེ་རྒྱལ་པོ་གིས་ཐུགས་བཞེད་དེ་སྦེ་གནང་ཡི་ཟེར་མས། ངེ་གི་རྨི་ལམ་ནང་ལུ་ཏེ་མཐོང་མི་གི་གཅན་གཟན་སྤུ་འདི་ཚུ་གསེར་གྱི་སྤུ་སྦེ་འོད་འདི་ཚུ་གསེར་གྱི་འོད་སྦེ་བྱུང་མི་འདི་གཅན་གཟན་ངེའི་གཉིད་ལམ་མཐོང་མི་འདི་ཡོད་ར་ཡོད། ད་རྔོན་པ་འདི་ཚུ་ག་ར་བཀུག་སྟེ་སྦེ་ཏེ་ཁོང་ལུ་ཨ་ནི་གཅན་གཟན་འདི་གི་ཏེ་པགས་ཀོ་བཤུ་སྟེ་སྦེ་ཏེ་འབག་ཤོག་ཟེར་བཀའ་གནང་དགོ་པས་ཟེར་མནོ་སྟེ་སྦེ་རྔོན་པ་འདི་ཚུ་ག་ར་རྔོན་པ་ཟེར་བ་ཅིན་ཤ་རོགསཔ་འདི་ཚུ་ག་ར་འབོ་སྦེ་རྒྱལ་པོ་གིས་དེ་སྦེ་གསུངས་ཡི་ཟེར་མས། ངེ་གི་གཉིད་ལམ་ནང་ལུ་གཅན་གཟན་ཏེ་ཁ་དོག་གསེར་འབད་མི་སྤུ་ལུ་གསེར་གྱི་འོད་ཡོད་མི་ཅིག་མཐོང་ཅི་ཟེར། ཨ་ནི་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་གཅན་གཟན་འདི་ཐེབས་པར་ཡོད་ར་ཡོད་ཟེར། ཁྱེད་ཆ་ཁྱབ་ཀྱིས་ཨ་ནི་གཅན་གཟན་འདི་འཚོལ་ཏེ་སྦེ་པགས་ཀོ་བཤུ་སྟེ་སྦེ་ང་ལུ་འབག་ཤོག་སྨ་རེ་ཟེར། ཨ་ནི་གཅན་གཟན་འདི་གི་པགས་ཀོ་བཤུ་ང་མེད་ས་འབག་དགོ་པ་ཅིན་ང་གིས་ཁྱེད་ཀྱི་ནང་ལས་མར་ཏེ་དེ་ལས་མི་རྒྱུད་བདུན་ཚུན་ཚོད་ལང་པའི་གི་རྒྱུ་ནོར་ལོངས་སྤྱོད་ང་གིས་བྱིན་ནི་ཨིན་ཟེར། ཏེ་ཁྱེད་ཀྱིས་ག་དེམ་ཅིག་སྦེ་ཏེ་མ་འཚོལ་འདྲཝ་མ་ཐོབ་འདྲཝ་འབད་བ་ཅིན་ཏེ་ཁྱེད་ཀྱི་མི་རྒྱུད་འདི་ར་ང་ལྷག་རྒྱུ་མེད་པར་ག་ར་བསད་དེ་སྦེ་བཏང་ནི་ཨིན་ཟེར། ཏེ་རྒྱལ་པོ་གིས་ཤ་རོགསཔ་འདི་ཚུ་ལུ་ད་ཨ་ནི་སྦེ་བཀའ་གནངམ་ད་ལུ་ཤ་རོགསཔ་ག་ར་སེམས་ཁ་ལུ་ཚ་གྱང་སྡུག་བསྔལ་ཕོག་སྟེ་སྦེ་ཏེ་སེམས་མ་དགའ་བར་ཏེ་ཁོང་ར་ག་ར་རྩྭ་ས་གི་ས་གོ་དབེན་པའི་ཕྱོགས་ཅིག་ནང་ལུ་གཅིག་ཁར་འཛོམས་སྦེ་ཁོང་ར་ཆ་ཁྱབ་དེ་སྦེ་གྲོས་བསྡུར་འབད་ཡི་ཟེར་མས། ཏེ་རྒྱལ་པོ་གིས་གཟིགས་པའི་གི་གཅན་གཟན་འདི་ཏེ་ང་བཅས་ཀྱིས་མ་མཐོང་། ད་འདི་ང་བཅས་ཀྱིས་མཐོང་མ་ཚུགས་པ་ཅིན་ཏེ་རྒྱལ་པོ་གིས་ཁྲིམས་བཀལ་ཏེ་སྦེ་ང་བཅས་ག་ར་བསད་ནི་ཨིན་པས་ཟེར། ཏེ་ད་ཚར་གཅིག་འཚོལ་ར་འཚོལ་དགོ་པས། ཏེ་འཚོལ་ཐོབ་ཐོབ་འདྲཝ་མིན་འདུག། ཏེ་འདི་མ་ཐོབ་པ་ཅིན་ང་བཅས་བསད་ནི་ཨིན་པས་ཟེར་ཁོང་ག་ཅི་འབདཝ་དྲག་ག་མ་ཤེས་པར་ཏེ་གནམ་མེད་ས་མེད་སེམས་ལུ་སྡུག་བསྔལ་ཕོག་སྟེ་སྦེ་སྡོད་ཅི་ཟེར་མས། ཨ་ནི་སེམས་ལུ་སྡུག་བསྔལ་ཕོག་སྟེ་སྦེ་སྡོད་པའི་སྐབས་འདི་ནང་ལུ་ཏེ་དེ་ལས་ད་ཨ་ནི་ཤ་རོགསཔ་གི་གྲས་ལས་གཅིག་གིས་དེ་སྦེ་སླབ་ཅི་ཟེར་མས། ཨ་ནི་སྦེ་གཅན་གཟན་ལེ་ཤ་ཡོད་ས་གི་ས་གོ་འདི་ནང་ལུ་སྦུལ་གདུག་དྲགས་ཏེ་དེ་ལས་གཅན་གཟན་མ་རུངས་པ་ལེ་ཤ་ཡོད་དོ་མས། དེ་མ་ཚད་ལམ་ཡང་ཐག་རིང་ས་ཨིན་དོ་མས། དེ་འབད་ནི་འདི་གིས་ཏེ་ཁོང་ར་ཨ་ནི་ཤ་རོགསཔ་འདི་ཚུ་དེ་སྦེ་ལོ་རྒྱུས་སླབ་ནུག། ད་ང་ཆ་ཁྱབ་ཀྱི་སྲོག་ལུ་མ་ཕམ་པར་ཏེ་གཅན་གཟན་ཨ་ནི་གསེར་གྱི་མདོག་འབད་མི་འདི་འཚོལ་ཏེ་སྦེ་ཏེ་འགྱོ་ཚུགས་པར་ཡང་ལཱ་ཁག་འོང་ཟེར། ཏེ་དེ་འབད་ནི་འདི་གིས་ང་བཅས་ཆ་ཁྱབ་ཀྱི་གྲས་ལས་ཏེ་གཅིག་གིས་ད་ཨ་ནི་ད་ ད་ནགས་ཁྲོད་འདི་ནང་ལུ་གཅན་གཟན་འཚོལ་ཏེ་སྦེ་ཨ་ནི་སྦེ་འགྱོ་སྟེ་ཚུགས་མི་ཅིག་ཐོན་པ་ཅིན་ཨ་ནི་བཏང་གེ་ཟེར། ད་ཨ་ནི་སྦེ་སླབ་ད་ལུ་དེ་ནང་ལུ་མི་ཅིག་གིས་ཁོ་གིས་འབད་ཚུགས་ཟེར་ཁ་བཟེད་སོ་ཨིན་པས། ཏེ་དེ་ལས་ཨ་ནི་ཁོ་གིས་ཁ་བཟེད་ཞིནམ་ལས་ཏེ་ཨ་ནི་ཁོ་ལུ་ད་ཁྱོད་ཀྱིས་ཨ་ནི་བཟུམ་མའི་གི་གཅན་གཟན་གསེར་གྱི་མདོག་འབད་མི་ད་ཨ་ནི་བཟུམ་ཅིག་མཐོངམ་འདྲཝ་འབད་བ་ཅིན་ཏེ་ང་བཅས་ལུ་སླབ་སྨ་རེ་ཟེར། ཏེ་ཁྱོད་ཀྱིས་ཁྱོད་རའི་གི་སྲོག་དང་བརྗེ་སྟེ་སྦེ་ཏེ་སོང་ཟེར། ཏེ་ག་དེམ་ཅིག་སྦེ་ཁྱོད་ཀྱིས་དེ་བཟུམ་མའི་གི་གཅན་གཟན་འདི་ཐོབ་ཆི་བ་ཅིན་ཏེ་ང་བཅས་ག་ར་ལས་ཏེ་རྒྱུ་ནོར་ལོངས་སྤྱོད་བསྡུ་སྟེ་སྦེ་ཁྱོད་ལུ་ཏེ་རྒྱུ་ནོར་ལོངས་སྤྱོད་མ་ཐོབ་ཐོབ་སྦེ་ར་བྱིན་འོང་ཟེར། ཏེ་ག་དེམ་ཅིག་སྦེ་ཁྱོད་ནཱ་ལོག་སྟེ་སྦེ་འོང་མ་ཚུགས་ཏེ་འབད་ས་ཅིག་སྦེ་ང་བཅས་ཀྱིས་ཁྱོད་ཀྱི་ཨམ་སྲུ་དང་ཨ་ལུ་འདི་ཚུ་ལུ་ཨ་ནི་རྒྱུ་ནོར་ལོངས་སྤྱོད་འདི་ཚུ་མ་ཐོབ་ཐོབ་སྦེ་བྱིན་གེ་ཟེར། ཏེ་ཨ་ནི་སྦེ་སླབ་ད་ལུ་མི་འདི་གིས་ད་བཏུབ། ཏེ་ཁོ་གིས་འགྱོ་གེ་ཟེར་ཏེ་ཁ་བཟེད་སྦེ་ཏེ་ཁོ་མི་འདི་གིས་དེ་སྦེ་མནོ་བསམ་བཏང་ནུག། ད་མི་ལེ་ཤ་གི་དོན་དག་ལུ་ཏེ་ངེ་གི་ལུས་དང་སྲོག་འདི་ཏེ་བློས་བཏང་ད་རུང་ཁྱད་མིན་འདུག་མནོ་སྟེ་སྦེ་ཨ་ནི་མི་འདི་གིས་ཏེ་ཡར་ནགས་ཚལ་འདི་ནང་འགྱོ་ནི་གི་ཅ་ལ་འདི་ཚུ་བསྒྲིགས་སྦེ་ཏེ་རི་དང་ནགས་ཚལ་འདི་ཚུ་ནང་ཕར་འཚོལ་ཏེ་སྦེ་སོང་ཡི་ཟེར་མས། ཏེ་རི་དང་ནགས་ཚལ་ནང་ཕར་འཚོལ་ཏེ་སྦེ་འགྱོཝ་ད་ལུ་ཡུན་རིངམོ་ལེནམ་ད་ལུ་ཏེ་གནམ་མེད་ས་མེད་འུ་སྡུག་ཐང་ཆད་ཏེ་གནམ་བྱཱར་གནམ་མེད་ས་མེད་ཚེབ་ཚ་བའི་གི་ནམ་དུས་ལུ་ཨིན་དོ་མས། དེ་འབད་ནི་འདི་གིས་བྱེམ་གནམ་མེད་ས་མེད་ཚ་དྲགས་སྦེ་ཡོད་མི་རྐང་པའི་གི་པུས་མོ་ཏེ་ནུབ་མི་མར་འཛུལ་མི་ཏེ་ཨ་ནི་བཟུམ་གྱི་ས་གོ་ནང་ལྷོད་དེ་སྦེ་ཏེ་བྱེམ་གནམ་མེད་ས་མེད་ག་ནི་བ་ཚ་བ་ལུ་ཏེ་ཁོ་འདི་ནང་ལས་མར་འགྱོ་བའི་སྒང་ལས་ཁོ་གི་གཟུགས་འདི་པུས་མོ་ཚུན་ཚོད་མར་ནུབ་སྦེ་ཏེ་ཨ་ནི་སྦེ་འབད་དེ་སྦེ་དེ་ནང་ལུ་གནམ་མེད་ས་མེད་འུ་སྡུག་ཐང་ཆད་ལྟོགས་ཀྱིས་ཁ་སྐོམ་སྦེ་ཤི་ས་ས་འབད་དེ་སྦེ་ད་ཨ་ནཱ་ལུ་ཁོ་གིས་ཨ་ནི་སྦེ་སྐད་ཤོར་ཤོརཝ་ཨིན་ཟེར་མས། ཨ་ནཱ་ལུ་སྙིང་རྗེ་ཡོད་མི་ཏེ་ད་ང་ཤི་ས་ས་ལུ་ཐུག་སྟེ་སྦེ་ཡོདཔ་ད་ལུ་ཨ་ནི་ངེ་གི་ཏེ་དེ་ལས་སྡུག་བསྔལ་གྱི་ལུས་དང་སྲོག་འདི་ཏེ་སྐྱབས་ཚུགས་མི་མེད་ག་སྨོ་ཟེར། ད་ཨ་ནི་སྦེ་སྐད་ཤོར་ཏེ་སྦེ་འབདཝ་ད་ལུ་ཨ་ནཱ་ལུ་ཏེ་རྒྱལ་པོ་གི་གཉིད་ལམ་ནང་ལུ་མཐོང་མི་གི་གཅན་གཟན་ཀུན་ཏ་ཟེར་མ་པ་གཅན་གཟན་ད་ཨ་ནི་སྤུ་དང་འདི་ཚུ་ག་ར་གསེར་གྱི་མདོག་སྦེ་ཡོད་མི་གི་ཏེ་གཅན་གཟན་འདི་ཨ་ནཱ་སྡོད་དོ་མས། ད་ཨ་ནི་གཅན་གཟན་ད་སྤུ་ཁ་ལས་གསེར་གྱི་འོད་བྱུང་མི་འདི་ཨ་ནཱ་ཡོད་དོ་མས། ཨ་ནི་གིས་མཐོང་སྟེ་སྦེ་ཏེ་མི་འདི་གིས་སླབ་མི་གི་ཚིག་འདི་ཏེ་མི་འདི་འུ་སྡུག་ཐང་ཆད་ཤི་ས་ས་འབད་དེ་སྦེ་ང་ལུ་ག་གིས་ཆ་རོགས་འབད་བྱིན་དགོ། ང་ལུ་ཆ་རོགས་འབད་གནང་མགོན་དང་སྐྱབས་འབད་གནང་ཟེར་ཏེ་སླབ་མི་གི་ཚིག་འདི་ཨ་ནི་གཅན་གཟན་འདི་གིས་གོ་སྟེ་སྦེ་ཏེ་གཅན་གཟན་འདི་གིས་གནམ་མེད་ས་མེད་བདེ་ཆེན་སྙིང་རྗེའི་སེམས་བསྐྱེད་དེ་སྦེ་ཏེ་ཆུ་ཁོལ་མ་ཡོད་པའི་གི་ས་གོ་ནང་ལུ་གཅན་གཟན་ཁོ་རའི་གི་ལུས་སྦངས་ཏེ་སྦེ་ཏེ་ཨ་ནི་ཁ་ལས་ཏེ་ཁོ་རའི་གི་གཟུགས་ཁ་ལུ་ཆུ་ཏེ་ཆགས་བཅུག་སྟེ་སྦེ་ཨ་ནི་ཁོ་རའི་སྤུ་ཁ་ལས་ཕར་ཆུ་ཨ་ནི་འབད་ཚརཝ་ད་ཨ་ནི་འདི་ཏེ་གཅན་གཟན་འདི་ཨ་ནི་མི་འདི་གི་སྦོ་ལོགས་ཁར་འོང་སྟེ་སྦེ་ཏེ་མི་འདི་ལུ་ཏེ་འཁྱུད་དེ་སྦེ་ཏེ་འབདཝ་ད་ལུ་ཁོ་ཡང་འདི་ནང་རྩེ་གཅིག་འུ་སྡུག་ཐང་ཆད་སངས་སྦེ་ཏེ་འབདཝ་མས། དེ་ལས་གཅན་གཟན་འདི་གིས་ཨ་ནི་མི་འདི་ཆུ་ཡི་གི་འགྲམ་ནང་འཁྱིད་དེ་སྦེ་ཏེ་ཆུ་ཆུ་ཆུ་དེ་ལས་ཤིང་ཏོག་བཏོག་སྟེ་སྦེ་བྱིན། ཤིང་ཏོག་ཟ་བཅུག་སྦེ་ཤིང་ཏོག་ཟ་བཅུག་ཤིང་འབྲས་ཟ་བཅུག་སྦེ་ཨ་ནི་སྦེ་ཏེ་འབད་ཡི་ཟེར་མས། ཨ་ནི་སྦེ་འབདཝ་ད་ལུ་མི་འདི་འུ་སྡུག་ཐང་ཆད་སྦེ་སངས་སོ་ནུག། ད་ཏེ་ཤིང་འབྲས་ཟ་ཨ་ནི་འབད་ནི་ཕོཝ་ཡང་འགྲངས་སྦེ་ཡར་སོ་ནུག། དེ་ལས་མི་འདི་གིས་དེ་སྦེ་མནོ་བསམ་བཏང་ནུག། ད་རྒྱལཔོ་འདི་གིས་དགོ་མི་གི་གཅན་གཟན་འདི་ཨ་ནི་ཨིན་པས། ང་ལུ་ཕན་བཏགས་མི་འདི་ང་གིས་ཁོ་བསད་ད་པ་ཅིན་ཏེ་ཁོ་གིས་ངེ་གི་སྲོག་སྐྱབས་འབད་བྱིན་ཚརཝ་ད་ལུ་ཏེ་བཀའ་དྲིན་དགའ་ཚོར་ཟེར་མི་འདི་ཆུང་ཀུ་ཅིག་ར་ཏེ་མ་བསམ་པའི་གི་ལཱ་ཨིན་པས། ཏེ་ང་གིས་ཁོ་ལུ་དེ་བཟུམ་མའི་གི་མནོ་བསམ་འདི་ཁོ་བསད་ནི་གི་མནོ་བསམ་འདི་ག་དེ་སྦེ་བཏང་ཚུགས་ནི། ང་གིས་བཏང་མི་ཚུགས། ག་དེམ་ཅིག་སྦེ་དེ་བཟུམ་མའི་གི་གཅན་གཟན་འདི་གི་པགས་ཀོ་འདི་རྒྱལཔོ་ལུ་མ་ཕུལ་བ་ཅིན་ཏེ་ཤ་རོགསཔ་ཏེ་ཕམ་སྤུན་ཆ་ཨམ་སྲུ་ཨ་ལུ་དང་བཅས་པ་ག་ར་ཏེ་ཁྲིམས་བཀལ་ཏེ་སྦེ་ཏེ་བསད་ནི་ཨིན་པས། ག་དེ་འབདཝ་དྲག་ག་མནོ་སྟེ་སྦེ་ཏེ་དེ་ལས་ཨ་ནི་མི་འདི་ག་དེ་འབདཝ་དྲག་ག་མ་ཤེས་པར་ཏེ་དེ་ནང་ལུ་སྡོདཔ་ད་ལུ་ཏེ་གཅན་གཟན་འདི་གིས་ཨ་ནི་མི་འདི་ལུ་དྲི་དྲིཝ་ཨིན་ཟེར་མས། ཁྱོད་ག་ཅི་སྦེ་སེམས་མ་དགའ་བར་སྡོདཔ་སྨོ་ཟེར། ཁྱོད་ག་ཅི་སྦེ་ངུཝ་སྨོ་ཟེར། ཏེ་ཨ་ནི་སྦེ་སླབ་ད་ལུ་ཏེ་ཨ་ནི་ཁོ་གི་མིག་ཏོ་ནང་ལས་རྔུལ་ཆུ་ཐོན་སྦེ་ཨ་ནི་རྒྱལཔོ་འདི་གིས་གཅན་གཟན་སྤུ་གསེར་གྱི་མདོག་འབད་མི་ཨ་ནི་འདི་གི་པགས་ཀོ་བཤུ་འབག་འོང་དགོ་པའི་ཨིན་པས། ཏེ་འབག་མ་འོང་པ་ཅིན་ཏེ་ཤ་རོགསཔ་མ་ཧེ་འདི་ཅིག་ཏེ་ཁོང་ར་མ་ཚད་ཁོང་ར་གི་ཨ་ལུ་དང་ཨམ་སྲུ་དང་བཅས་པ་ཕམ་སྤུན་ཆ་དང་བཅས་པ་ག་ར་བསད་ནི་ཨིན་པས་ཟེར། ཏེ་ཨ་ནི་སྦེ་གཅན་གཟན་འདི་ལུ་སླབ་ད་ལུ་ཏེ་དེ་ལས་གཅན་གཟན་འདི་གིས་དེ་འབད་བ་ཅིན་ཁྱོད་པགས་ཀོ་འདི་ཏེ་ཐོབ་འཇམ་ཏོང་ཏོ་ཨིན། ཏེ་ང་ཚེ་རབས་ཧེ་མ་ལས་ད་ལྟོ་ཚུན་ཚོད་ནང་འཁོད་ནང་ལུ་ཏེ་ལུས་གྱངས་ཁ་གིས་མ་ཆོད་པའི་ལན་ཨིན། ཏེ་ལན་འདི་འབད་ས་ཅིག་རུང་ངེ་གི་ལུས་འདི་གིས་ཏེ་བསོད་ནམས་དགེ་བའི་གི་ལཱ་སྒྲུབ་མ་ཚུགས། སེམས་ཅན་གཞན་ལུ་ཕན་བཏགས་མ་ཚུགས། ད་རེས་འབད་བ་ཅིན་ངེ་གི་ལུས་འདི་གི་པགས་ཀོ་འདི་གིས་ཏེ་སེམས་ཅན་ཤ་རོགསཔ་ལེ་ཤ་ཅིག་གི་ཏེ་སྲོག་སྐྱབས་ཚུགས་ནི་མས་ཟེར། ཏེ་ཨ་ནི་སྦེ་གཅན་གཟན་འདི་གིས་མི་འདི་ལུ་ཨ་ནི་སྦེ་སླབ་སྦེ་ཏེ་གཅན་གཟན་འདི་གནམ་མེད་ས་མེད་དགའ་ར་སྟེ་ད་མི་གཞན་གྱིས་ཕན་བཏགས་ཚུགས་ནི་མས། མི་གཞན་གྱི་སྲོག་སྐྱབས་འབད་ཚུགས་ནི་མས་མནོ་སྟེ་གནམ་མེད་ས་མེད་དགའ་ར་སྟེ། ཏེ་ཁྱོད་ཀྱིས་ང་མ་བསད་པར་ཏེ་ངེ་གི་པགས་ཀོ་བཤུ་སྟེ་སྦེ་ཏེ་རྒྱལཔོ་ལུ་ཕུལ་སྨ་རེ་ཟེར། ད་ཨ་ནི་སྦེ་ངེ་གི་སེམས་ཁ་ལུ་འགྱོད་པ་ཆུང་ཀུ་ཅིག་མེད། འགྱོད་པ་མེད་པར་ཆོས་ལུ་བྱིན་མི་ཨིན་ཟེར་ཨ་ནི་སྦེ་སླབ་ནུག། དེ་ལས་དེའི་སྐབས་ལུ་ཨ་ནི་ཏེ་རྔོན་པ་ཤ་རོགསཔ་འདི་གིས་པགས་ཀོ་འདི་སྦྲུལ་གྱི་ནང་བཤུ་སྟེ་སྦེ་འབད་བའི་སྐབས་ལུ་ད་ཨ་ནི་གཅན་གཟན་ཀུན་ད་ཟེར་མི་འདི་གིས་སྨོན་ལམ་དེ་སྦེ་བཏབ་ཅི་ཟེར་མས། ད་ལྟོ་ངེ་གི་པགས་ཀོ་བཤུ་སྟེ་སྦེ་ཁྱོད་ལུ་བྱིན། དེ་ལས་བརྟེན་ཏེ་སྦེ་ང་གིས་མི་ལེ་ཤ་གི་སྲོག་སྐྱབས་ཏེ་སྦེ་མི་ལེ་ཤ་ཏེ་རྒྱལ་པོ་གིས་བསད་མ་དགོ་པར་རྒྱལ་པོ་གིས་བསད་ནི་གི་ཁྲིམས་ལས་གྲོལ་ཏེ་སྦེ་སྲོག་སྐྱབས་པའི་གི་བསོད་ནམས་དགེ་བ་འདི་ལས་བརྟེན་ཏེ་སྦེ་ཏེ་ང་སེམས་ཅན་གྱི་དོན་དག་ལུ་སངས་རྒྱས་གོ་འཕང་ཐོབ་བཅུག་ཟེར། སེམས་ཅན་ཐམས་ཅད་ང་གིས་འཁོར་བའི་སྡུག་བསྔལ་ལས་གྲོལ་ཏེ་སྦེ་མྱ་ངན་ལས་འདས་པའི་གི་བདེ་བ་ལུ་ཏེ་འགོད་ཚུགསཔ་ཅིག་འགྱོ་བཅུག་ཟེར། ཏེ་ཨ་ནི་སྦེ་དེའི་སྐབས་ལུ་གཅན་གཟན་དེ་གིས་སྨོན་ལམ་ཨ་ནི་སྦེ་བཏབ་གནང་ནུག། ད་གཅན་གཟན་གྱིས་སྨོན་ལམ་ཨ་ནི་སྦེ་བཏབ་པའི་སྐབས་དེ་ནང་ལུ་འཇིག་རྟེན་འདི་ཏེ་དེ་ལས་པ་ང་བཅས་ར་ས་ཡོམ་རྐྱབ། ཏེ་ཨ་ནི་སྦེ་ཏེ་འབདཝ་ད་ལུ་ཏེ་ལྷ་ཡི་ཕོ་བྲང་འདི་ཚུ་སྤར་སྤརཝ་ཨིན་ཟེར་མས། དེ་ལས་ལྷ་འདི་ཚུ་འདྲོགས་ཏེ་སྦེ་བལྟཝ་ད་ལུ་ཨ་ནི་བྱང་ཆུབ་སེམས་དཔའ་ཏེ་གཅན་གཟན་ཀུན་ཏེ་གིས་ཁོ་རའི་གི་གཟུགས་ཀྱི་པགས་ཀོ་ཏེ་སྦྱིན་པ་ཏེ་བཏང་ས་མཐོང་སྟེ་སྦེ་ལྷ་འདི་ཚུ་ཡང་ནམ་མཁའ་ལས་བབས་འོང་སྟེ་སྦེ་ཏེ་ལྷ་ཡི་གི་མེ་ཏོག་གིས་ཏེ་ཨ་ནི་གཅན་གཟན་བྱང་ཆུབ་སེམས་དཔའ་འདི་ལུ་ཏེ་མཆོད་པ་ཕུལ་ཏེ་སྦེ་ལྷ་འདི་ཚུ་ཡང་ག་ར་མིག་ཏོ་ནང་ལས་མིག་ཆུ་ཤོར་སོ་ཡི་ཟེར་མས། དེ་ལས་ཨ་ནི་ཤ་རོགསཔ་འདི་གིས་པགས་ཀོ་བཤུ་སྟེ་སྦེ་ཏེ་འབག་འགྱོ་ཚར་བའི་རྟིང་མ་ལུ་ད་ཨ་ནི་གཅན་གཟན་འདི་ཁ་ལས་ཏེ་ཁྲག་འཛག་པའི་འོག་ལས་སྦྱངམ་གྱོག་མོ་ལ་སོགས་པའི་གི་ཏེ་དེ་ལས་སྲོག་ཆགས་གྱངས་ཁ་གིས་མ་ཆོདཔ་ཅིག་ཨ་ནི་གཅན་གཟན་འདི་གི་ལུས་ལུ་ཏེ་བསྡུས་ཏེ་སྦེ་ཨ་ནི་གཅན་གཟན་འདི་གི་ལུས་ཀྱི་ཏེ་ཤ་དང་ཁྲག་འདི་ཚུ་ད་ཨ་ནི་སྦེ་ཟ་སྟེ་སྦེ་ཏེ་དེ་ནང་ར་ད་ཨ་ནི་གཅན་གཟན་འདི་ཏེ་ཤི་སོ་ཡི་ཟེར་མས། ད་ཨ་ནི་སྦྱངམ་དང་འབུཔ་ཏེ་བྱང་ཆུབ་སེམས་དཔའ་གཅན་གཟན་འདི་གིས་ཤ་ཟ་མི་འདི་ཚུ་ག་ར་ཤི་འགྱོ་བའི་སྐབས་ལུ་ཡར་མཐོ་རིས་ལྷ་ལུ་སྐྱེས་ཅི་ཟེར་མས། དེ་ལས་ཨ་ནི་རྔོན་པ་འདི་གིས་ཤ་རོགསཔ་འདི་གིས་ད་གཅན་གཟན་འདི་གི་པགས་ཀོ་འབག་སྟེ་སྦེ་ཏེ་རྒྱལ་པོ་ལུ་ཕུལཝ་ད་ལུ་རྒྱལ་པོ་ཨིན་ནམ་ཟེར་མི་ཐུགས་མཉེས་ཏེ་སྦེ་ད་དེ་བཟུམ་མའི་གི་གཅན་གཟན་གྱི་པགས་ཀོ་འཇམ་ཅིག་ག་ཡང་མིན་འདུག་ཟེར། ཏེ་རྒྱལཔོ་དུས་རྒྱུན་དུ་ཨ་ནི་གཅན་གཟན་འདི་གི་པགས་ཀོ་འདི་གདན་སྦེ་བཏིང་སྟེ་སྦེ་ཨ་ནི་ཁ་ལུ་ཉལཝ་ཨིན་ཟེར་མས། ཏེ་སངས་རྒྱས་ཀྱིས་ཨ་ནི་སྦེ་སྔོན་གྱི་ལོ་རྒྱུས་ཨ་ནི་སྦེ་གསུངས་གནང་སྦེ་འབད་ཚརཝ་ད་ལུ་ཏེ་སངས་རྒྱས་ཀྱིས་དོ་རུང་ལུ་ཀུན་དགའ་བོ་ལུ་གསུངས་ནུག། ཀུན་དགའ་བོ་ཨ་ནི་གཅན་གཟན་པགས་ཀོ་སྦྱིན་པ་བཏང་མི་གཅན་གཟན་ཀུན་ཏེ་ཟེར་མི་འདི་ག་ཨིན་ན་ཟེར་མནོ་བ་ཅིན་ང་ཨིན་ཟེར། ང་ཧེ་མ་བྱང་ཆུབ་སེམས་དཔའ་སྦེ་སྡོད་པའི་སྐབས་ཨིན་ཟེར། ངེ་གི་པགས་ཀོ་འདི་བཤུ་མི་རྒྱལ་པོ་ཚངས་བྱིན་ཟེར་མི་འདི་ག་ཨིན་ན་ཟེར་མནོ་བ་ཅིན་ད་ལྟོ་གི་ཐེངས་ཅིག་ཨིན་ཟེར། དེ་ལས་ང་གིས་པགས་ཀོ་འདི་སྦྱིན་པ་བཏང་ཚརཝ་ད་ལུ་ངེ་གི་གཟུགས་ཁ་ལུ་འཛོམས་ཏེ་སྦེ་ངེ་གི་གཟུགས་ལས་ཤ་དང་ཁྲག་ཟ་མི་གི་ཏེ་འབུཔ་80་འདི་ཏེ་ག་ཨིན་ན་ཟེར་མནོ་བ་ཅིན་ཧེ་མ་ང་སངས་རྒྱས་ཏེ་སྦེ་ཆོས་ཀྱི་འཁོར་ལོ་འགོ་དང་པ་བསྐོར་བའི་སྐབས་ལུ་ཏེ་འབྲས་བུ་ཐོབ་འགྱོ་མི་ལྷ་ཡི་གི་བུ་ཨ་ནི་བརྒྱད་ཁྲི་འདི་ཨིན་ཟེར། ལྷས་བྱིན་གྱིས་ཧེ་མ་ཨ་ནི་ང་གཅན་གཟན་ཀུན་ཏེ་གི་སྐྱེ་བ་ལེན་པའི་སྐབས་ལུ་ཁོ་རྒྱལ་པོ་ཚངས་བྱིན་གྱི་སྐྱེ་བ་ལེན་ཏེ་སྦེ་ང་བསད་ཅི་ཟེར། དེ་ལས་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་ཡང་ཏེ་ང་ལུ་གནོད་པའི་གི་མནོ་བསམ་བཏང་ང་ལུ་ཕྲག་དོག་སྟེ་སྦེ་ཏེ་ང་བསད་ནི་གི་མནོ་བསམ་ར་བཏང་སྟེ་སྦེ་ཨ་ནི་སྦེ་སྡོདཔ་ཨིན་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་གསུངམ་ད་ལུ་ཏེ་དེ་ནང་སངས་རྒྱས་ལུ་ཆོས་ཞུ་མི་ཀུན་དགའ་བོ་དང་ཏེ་དེ་ལས་འཁོར་འདི་ཚུ་ཏེ་མང་ཆེ་བ་ཏེ་ག་ར་ཡང་ཏེ་འབྲས་བུ་ཐོབ་སྟེ་སྦེ་ཏེ་ཡར་སོ་ཡི་ཟེར་མས། ལ་ལུ་ཅིག་གིས་ཐེག་པ་ཆེན་པོའི་གི་བྱང་ཆུབ་མཆོག་ཏུ་སེམས་བསྐྱེད། ལ་ལུ་གིས་ཉན་ཐོས་ཀྱི་ཐེག་པའི་གོ་འཕང་ལུ་སེམས་བསྐྱེད། ལ་ལུ་གིས་རང་སངས་རྒྱས་ཀྱི་གོ་འཕང་ལུ་ཏེ་སེམས་བསྐྱེད་དེ་སྦེ་འབད་ཡི་ཟེར་མས། ཐེག་པ་ཆེན་པོའི་གི་བྱང་ཆུབ་གོ་འཕང་ཐོབ་པའི་ཆེད་དུ་སེམས་བསྐྱེད་ཟེར་བ་ཅིན་ཏེ་སེམས་ཅན་ག་ར་གི་དོན་དག་ལུ་ཏེ་ང་གིས་སངས་རྒྱས་གོ་འཕང་ཐོབ་ནི་མནོ་སངས་རྒྱས་གོ་འཕང་ཐོབ་བཅུག་ཅིག་མནོ་ཨ་ནི་སྦེ་ཏེ་སྨོན་ལམ་བཏབ་སྦེ་འབདཝ་ཨིན་པས། ད་ཨ་ནི་གིས་ད་ང་བཅས་ཀྱི་སྟོན་པ་སངས་རྒྱས་ཤཱཀྱ་ཐུབ་པ་ཏེ་སྔོན་མ་བྱང་ཆུབ་སེམས་དཔའི་གི་སྤྱོད་པ་མཛད་དེ་སྦེ་བཞུགས་པའི་སྐབས་ལུ་ཏེ་གཅན་གཟན་ཀུན་ཏེ་ཟེར་མི་གི་སྐྱེ་བ་བཞེས་པའི་སྐབས་ཏེ་ཁོ་རའི་གི་པགས་ཀོ་ཏེ་གཞན་ལུ་ད་སྦྱིན་པ་བཏང་མི་གི་སྐོར་ལས་ཨིན་པས་ཟེར་ཞུ་དོ་ལགས། ལགས་སོ། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།